རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་འདི་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལུ་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ལོ་17་དེ་ཅིག་གི་ཧེ་མ་ཐིམ་ཕུག་ནཱ་རོ་རྒེད་འོག་གི་འཁོར་ལམ་བསལ་ནི་འགོ་བཙུགས་པའི་སྐབས་མི་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་26་ཡོད་མི་རྒེད་འོག་གི་ལམ་འདི་རྟ་མགོ་གི་མཇུག་ལས་བསལ་ཏེ་ཡོད་རུང་ད་རེས་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་ཡོད་མི་ལུ་བརྟེན་ཏེ་མི་ཚུ་བུང་སྐམ་སྟེ་སྦེ་འདུག། ཏེ་དེ་ཡང་ལམ་གྱི་ས་གནས་ལ་ལུ་ཅིག་ནང་ལུ་སྣུམ་འཁོར་ཚུ་བྱཱ་ཆགཔ་དང་དགུན་ཁཝ་གིས་སྦེ་མ་ཐལ་བར་ལཱ་ཁག་བཏང་དོ་ཡོདཔ་ལས་ཏེ་ས་གནས་ཀྱི་མི་སེར་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཐབས་ལམ་ཚུ་སྟོན་དགོ་པའི་གི་ཞུ་བ་འབད་ཡོདཔ་ཨིན་མས། ལམ་གྱི་དཀའ་ངལ་ཆེ་ཤོས་ར་རྒེད་འོག་ནང་ལྷོད་རིམ་ཅིག་ཁར་ལམ་ཀི་ལོ་མི་ཊར་11་མ་ལངམ་ཅིག་ཡོདཔ་ད་དེ་ཡང་ལོ་ལྔ་དེ་ཅིག་གི་ཧེ་མ་འཁོར་ལམ་བཏོན་ཏེ་རྒེད་འོག་ནང་ལྷོད་པའི་ཤུལ་ད་ལྟོ་ཚུན་ཚོད་ཉམས་བཅོས་ག་ནི་ཡང་འབད་མ་ཚུགས་པས། དེ་དང་གཅིག་ཁར་ལམ་ལྷག་ལུས་དང་དེ་རྩི་ནག་དང་རྡོ་རུ་ཚུ་བླུགས་ཏེ་ཡོད་རུང་དེ་ཚུ་ཡང་མེདཔ་ཐལ་ཏེ་ཡོདཔ་མ་ཚད་ཆུའི་གཡུར་བ་ཚུ་ཡང་བཏོན་ཏེ་མེདཔ་ཨིན་མས། ཨིན་རུང་ལམ་འདི་ནཱ་རོ་དང་གླིང་བཞི་རྒེད་འོག་གཉིས་ཆ་རའི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་སྦེ་ཤེས་ཅི། གནམ་བྱཱར་ཆརཔ་རྐྱབ་པའི་སྐབས་ལས་ག་ར་རུད་ཐོན་ཏེ་ལགས། ཏེ་ཨ་ནི་སྦེ་ལམ་མང་ཤོས་ར་ཆད་དེ་ཡོད་ལགས། ཏེ་ཨ་ནི་སྦེ་སྐབས་ལས་ག་རི་ལམ་ག་རི་ཆུང་ཀུ་ཅིག་ཏེ་མ་པ་ལས་མི་ཐལ་ལགས། ཏེ་ཨ་ནི་འབད་ནི་ལམ་ཨ་ནི་གི་ལམ་འདི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་དོ་ལགས། མར་འགོ་བཙུགས་ནི་འདི་2008་ས་གནས་ཨ་ནི་དམངས་གཙོ་གཞུང་འགོ་དང་པ་དབུ་བརྙེས་པའི་སྐབས་ལས་ར་འགོ་བཙུགས་ནུག་པ་ལགས། ཏེ་ད་ལྟོ་ཡུདཔ་ཅིག་ནཱ་ལྷོད་དེ་ཡུདཔ་ཅིག་ལོ་ངོ་ད་ཡུདཔ་ཅིག་ལྔ་དེ་ཅིག་ལང་དོ་ལགས། ད་ཨ་ནི་འབདཝ་ད་ལུ་ལོ་ལྔ་ལང་སོང་རུང་ཏེ་ད་ལྟོ་ལམ་འདི་ལེགས་ཤོམ་ཅིག་མེད་ཟེར་ལགས། ཏེ་ད་མེད་མི་འདི་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་ད་ང་བཅས་ནཱ་ལམ་འདི་ཏེ་ཕར་ས་ཁ་ཁྲིམས་སྦེ་ར་སྡོད་ཡི་ལགས། ཏེ་ད་དང་པ་ཅིག་གིས་ད་གནམ་བྱཱར་འབདཝ་ད་གནམ་མེད་ས་མེད་ཆེ་ཏེ་ད་ག་རི་མ་ཐོབ་ཧ་ལམ་ཅིག་ལུས་འོང་མས་ལགས། ཏེ་ད་དགུན་དུས་ཁཝ་གིས་ཏེ་ད་ག་རི་འགྱོ་བཏུབ་ཟེར་རུང་ཏེ་ང་བཅས་ད་འབྲུག་པའི་གི་ཟླཝ་ནང་བཟུམ་ཅིག་འབད་བ་ཅིན་ཟླཝ་བརྒྱད་དང་དགུ་བཅུ་དེ་ཨ་ཙི་དྲག་ལགས། གླིང་བཞི་རྒེད་འོག་གི་ཏེ་མི་སེར་ག་ར་ཏེ་ལྟོ་རྒྱབ་ཀྱི་སྒྲུབ་ས་འདི་ནཱ་ལས་མར་ཐིམ་ཕུག་ལུ་འགྱོཝ་ད་ནཱ་ལས་མར་འགྱོ་དགོ་ནི་འདི་གིས་ཏེ་དེ་ནཱ་ལས་མར་ལུ་ཏེ་ང་བཅས་མི་གླིང་བཞི་རྒེད་འོག་གི་མི་སེར་ཚུ་ལུ་ཡང་གནམ་མེད་ས་མེད་ཏེ་ཕན་ཐོགས་དྲགས་ཡོད་ཟེར་ཞུ་ནི་ལགས། ད་རུང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་གཞུང་གི་འགོ་དཔོན་ཚུ་རྒེད་འོག་ནང་ལྷོད་མ་ཚུགས་པར་མི་མང་གི་ཞབས་ཏོག་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་རྒེད་འོག་གི་ལམ་འདི་ད་རེས་ལོ་ལྔའི་འཆར་གཞི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྫོང་ཁག་བདག་སྐྱོང་ལས་རྩིས་ལེན་ནུག། དེ་གིས་སྦེ་ལས་ཁུངས་ཀྱིས་སླབ་མི་ནང་ལམ་ཛ་དྲག་སྦེ་ཡོད་ས་ལས་ལམ་གསརཔ་བཏོན་ནི་དང་དེ་གི་བཟོ་བཀོད་ཚུ་ད་རེས་ཀྱི་ཟླ་མཇུག་ཁར་གྲ་སྒྲིག་ཚུད་འོང་ཟེར་ཨིན་མས། ད་རུང་ལམ་ཛ་དྲག་འདི་ལོག་གསརཔ་བཏོན་ནི་གི་དོན་ལུ་རྒྱ་གར་གཞུང་ལས་དངུལ་ཀྲམ་ས་ཡ་75་ཐོབ་ཡོདཔ་ད་ལཱ་ཚུ་ཤུལ་མའི་རྩིས་ལོ་ནང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ཐིམ་ཕུག་ལུ་ཁ་ས་གྲྭ་བཅུ་འབྲིང་རིམ་སློབ་གྲྭ་བར་མའི་ནང་ལུ་སློབ་ཕྲུག་འཛུལ་མི་འདི་ཡར་སེང་འགྱོ་དོ་ཡོདཔ་ལས་མི་དབང་རྒཔོ་དང་སློབ་གྲྭའི་དབང་འཛིན་གྱིས་སློབ་གྲྭ་འདི་རྒྱ་སྐྱེད་འབད་ནི་དང་སློབ་ཕྲུག་ཚུ་ལུ་ཉི་མའི་ལྟོ་བྱིན་དགོ་པའི་ཞུ་བ་འབདཝ་ཨིན་མས། ཏེ་དེ་ཡང་ཁོང་ཆ་ཁྱབ་ཀྱིས་སློབ་ཕྲུག་ལེ་ཤ་ཅིག་ར་ས་ཐག་རིང་ས་ལས་འོང་དོ་ཡོདཔ་ལས་འཕྲལ་འཕྲལ་ར་བཞེས་སྒོ་ཚུ་ལེགས་ཤོམ་སྦེ་མ་ཟ་བར་སློབ་ཁང་ནང་འགྱོ་དགོཔ་ཐོནམ་མས་ཟེར་ཨིན་མས། ཏེ་གནད་དོན་དེ་ཡང་འཕྲལ་ཁམས་ཅིག་ཁར་ཚོགས་མི་ཐིམ་ཕུག་གི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། མི་དབང་རྒཔོ་གིས་ཞུ་མི་ནང་སློབ་ཕྲུག་350ལྷགཔ་ཅིག་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ཕྱེད་ལྷགཔ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་ནུག་ཟེར་ཨིན་མས། ཏེ་སློབ་གྲྭའི་དབུ་འཛིན་གྱིས་འབད་བ་ཅིན་ཁོང་སློབ་ཕྲུག་ཚུ་ས་གནས་ཐག་རིང་སར་སྡོད་དོ་ཡོདཔ་ལས་ཉི་མའི་ལྟོ་འདི་གཅིག་འབག་འོང་མི་ཚུགས་དོ་ཡོདཔ་མ་ཚད་ཟས་བཅུད་མི་ཚངམ་སྦེ་ཟེར་ཨིན་མས། ཨ་ལོ་འདི་ཚུ་ག་ར་ཐག་རིང་སར་ཏེ་ཡོདཔ་ཅིག་ཧ་ལམ་ཆུ་ཚོད་གསུམ་གསུམ་བཞི་བཞི་ཨ་ནི་རེ་ཏེ་སློབ་གྲྭ་ནང་ལུ་འོང་དགོ་པའི་གི་ཏེ་ས་གོ་ནང་ཨིནམ་ལས་བརྟེན་ཏེ་དེ་ནང་ལུ་ཉི་མ་གི་ཏེ་ད་ལྟོ་ཅིག་གཞུང་རྒྱབ་ཏུ་ལས་ཏེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་སློབ་ཕྲུག་ཨ་ལོ་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་བའི་གི་ཞུ་བ་འབདཝ་ཨིན། ད་རུང་རྒཔོ་གིས་ཞུ་མི་ནང་སློབ་གྲྭ་འདི་ནང་བྱེ་མི་ནག་དང་སི་སི་ནག་དེ་ལས་ཚ་ལུ་ནག་བཟུམ་གྱི་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་འོང་དོ་ཡོདཔ་ལས་སློབ་གྲྭ་འདི་རྒྱ་སྐྱེད་འབད་དགོཔ་འདུག་ཟེར་ཨིན་མས། ད་རེས་སློབ་གྲྭ་འདི་ནང་སློབ་ཕྲུག་900མ་ལངམ་ཅིག་ཡོདཔ་ཨིན་མས། མ་གཞི་ཤེས་རིག་དང་རིག་རྩལ་ལྷན་ཁག་གིས་སློབ་གྲྭ་རྒྱ་སྐྱེད་འབད་ནི་གི་དོན་ལས་ད་རེས་ཀྱི་ས་གོ་འདི་ཞིབ་དཔྱད་འབད་ཡོད་རུང་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་འདི་ཝང་ཆུ་གི་མཐའ་མར་ཆགས་ཏེ་ཡོདཔ་ལས་སྟབས་མ་བདེཝ་འདུག་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་ཉེ་འདབས་ཀྱི་སློབ་གྲྭ་འདི་རྒྱ་སྐྱེད་འབད་ནི་གི་འཆར་གཞི་འདུག། བྱེ་མི་ནག་གི་སློབ་གྲྭ་ཆུང་བ་འདི་ཏེ་ང་བཅས་ཀྱི་སློབ་གྲྭ་ཆེ་བ་ལུ་ཏེ་འདི་ཡར་སེང་འབད་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཕར་ལས་ཏེ་ཅིག་ཨ་ལུ་179དེ་ཅིག་ཏེ་ང་བཅས་ཕར་ཉིན་ལྟར་བཞིན་དུ་ཏེ་བྱེ་མི་ནག་ལས་ཚུར་དོ་འབྲེལ་འབད་དེ་གིས་ཁ་ས་གྲྭ་བཅུ་ལྟ་སྟེ་གིས་དོ་འབྲེལ་འབད་དེ་ཡོད་མི་འདི་ཏེ་ཨ་ལུ་ཚུ་ལོག་སྟེ་ར་ང་བཅས་ར་ཕར་ལུ་བཞག་སོང་པ་ཅིན་ཏེ་ནཱ་ལུ་ཁ་ས་གྲྭ་བཅུ་ལུ་ཨ་ཙི་ཡང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་འདུ་གིས་སློབ་གྲྭ་རྒྱ་སྐྱེད་འབད་ནི་དང་ཉི་མའི་ལྟོ་བྱིན་ནི་གི་ཐད་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གྲོས་འཆར་ཅིག་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཟ་ཁང་ཚུ་ནང་ལས་ཕར་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་གི་དོན་ལས་ད་རེས་ཐིམ་ཕུག་ལུ་ལྟ་བཤལ་ལས་ཁུངས་དང་འབྲུག་ཟ་ཁང་མཐུན་ཚོགས་ཀྱི་བར་ན་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་དེ་ཡང་ལས་སྡེ་གཉིས་ཀྱིས་ཟ་ཁང་གི་དབྱེ་ཁག་བཟོ་ནི་གི་ལམ་ལུགས་དང་གནས་ཚད་དང་ལྡན་པའི་ལག་ལེན་འཐབ་ནི་ཞིབ་དཔྱད་དང་སྦྱོང་བརྡར་འབད་ནི་ཚུ་མཉམ་འབྲེལ་འབད་དེ་ཞབས་ཏོག་ཡར་དྲག་གཏང་ནི་ལུ་གཙོ་བོ་བཏོན་ནི་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་གཞན་མི་ལས་སྡེ་ཚུ་དང་ཁྲིམས་ལུགས་བསྟར་སྤྱོད་འབད་ནི་དང་དབྱེ་ཞིབ་འབད་ནི་དེ་ལས་མཉམ་འབྲེལ་འབད་ནི་ཚུ་འགོ་ཁྲིད་འབད་ནི་ཨིན་མས། དེ་བཟུམ་སྦེ་འབྲུག་ཟ་ཁང་མཐུན་ཚོགས་ཀྱིས་གནས་ཚད་ཡར་དྲག་གཏང་ནི་དང་ཟ་ཁང་དང་ཁྲིམས་ལུགས་བལྟ་མི་ཚུ་གི་བར་ན་ལཱ་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལྟ་བཤལ་འདི་ཡུན་བརྟན་སྦེ་གཡོག་བཀོལ་ནི་གི་དོན་ལུ་རྒྱབ་སྐྱོར་དང་མཉམ་འབྲེལ་གྱི་ཐོག་ལས་ལཱ་འབད་འོང་ཟེར་བཤད་ཅི། ཏེ་ད་རེས་ང་བཅས་MOU ཟ་ཁང་དང་ཉལ་ཁང་གི་ཚོགས་པ་དང་གཅིག་ཁར་HRAB དང་གཅིག་ཁར་ཏེ་གཞི་བཙུགས་འགོ་བཙུགས་དགོ་མི་འདི་ད་ཁོང་དང་འབྲེལ་བ་ཡོད་མི་གི་ད་ཟ་ཁང་དང་ཉལ་ཁང་ལེ་ཤ་ཡོད་པ་ལགས། དེ་ནང་ལུ་ང་བཅས་ཀྱིས་མི་ལཱ་འབད་མི་འདི་ཚུ་ལུ་རྒྱབ་སྐྱོར་འབད་དགོ་རུང་ར་དེ་ལས་ཁོང་ར་གིས་དེ་ནང་ལུ་ཟ་ཁང་དང་ཉལ་ཁང་འདི་ཚུ་ལུ་ཚོང་ལཱ་གི་ཚོང་འབྲེལ་གྱི་གོ་སྐབས་ལེགས་ཤོམ་བཟོ་དགོ་ནི་འགན་ཁུར་འདི་ཡང་ང་བཅས་རྐྱངམ་ཅིག་མེན་ཁོང་གིས་ཡང་འབད་དགོ་པས། ང་བཅས་གཅིག་ཁར་སྦེ་ཆ་རོགས་འབད་དགོ་པས། ཏེ་དེ་ལུ་གཞི་བཞག་སྟེ་གིས་སྦེ་ང་བཅས་ཏེ་MOU ཏེ་ད་རེས་སའིན་འབད་དགོ་མི་འདི་དེ་ཨིན་ཞུ་ནི། ད་ལྟོ་ཚུན་ཚོད་ཏེ་ང་བཅས་ར་གི་ཟ་ཁང་དང་སྡོད་ཁང་ཏེ་ག་ཏེ་ཡོད་རུང་འབྲུག་རྒྱལ་ཁབ་ནང་རྒྱལ་ཁབ་ང་བཅས་ར་གི་རྫོང་ཁག་20ནང་ཏེ་དེ་ནང་ལུ་མགྱོནམ་འདི་ཚུ་སྡོད་བཏུབ་ག་མི་བཏུབ་ག་ཏེ་ཨ་ནི་ཚུ་ཏེ་ད་ལྟོ་ར་ག་ར་ད་ལྟོ་ཚུན་ཚོད་གཞུང་གིས་ཏེ་དེ་སྦེ་བདག་འཛིན་འཐབ་སྟེ་འདུག་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ཏེ་དེ་ང་བཅས་ཀྱི་HRAB ལུ་སྤྲོད་པ་ལས་བརྟེན་ཏེ་གིས་སྦེ་ད་འགན་ཁུར་སྦོམ་ར་ཕོགཔ་ཅིག་ཨིན་ཟེར་ཞུ་ནི་ཨིན་ལགས། ད་འགན་ཁུར་དང་གཅིག་ཁར་ཏེ་འགན་འཁྲི་དང་གཅིག་ཁར་འགན་ཁུར་ཟེར་ལགས། ཏེ་ད་དེ་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ད་ང་བཅས་ར་གི་ཟ་ཁང་དང་སྡོད་ཁང་གི་སྦྱིན་བདག་འདི་ཚུ་གིས་རང་རང་སོ་གི་འགན་ཁུར་འབག་ཞིནམ་ལས་ཏེ་ད་ང་བཅས་ཀྱི་ཞབས་ཏོག་འདི་ཏེ་རྩ་བ་ལེགས་ཤོམ་སྦེ་སྟོན་ཚུགས་ནི་མས་ཟེར་ཞུ་ནི་ཨིན་ལགས། ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལཝ་ད་རྒྱལ་ཁབ་ནང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འདི་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་སྤྱི་ལོ་2022ལུ་སྙན་ཞུ་ཁག་11ལྷགཔ་ཅིག་འབད་ས་ལས་ན་ཧིང་31ལུ་ཡར་སེང་སོང་ཡོདཔ་ཨིན་མས། དེ་གིས་སྦེ་རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་གི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་ཉིནམ་གསུམ་གྱི་རིང་ཁྱད་རིག་གི་སྦྱོང་བརྡར་ཅིག་བྱིན་པའི་བསྒང་ར་འདུག། ཏེ་སྦྱོང་བརྡར་དེ་ཡང་ཁྲིམས་སྲུང་འགག་སྡེ་གིས་ཨོསི་ཊྲེ་ལི་ཡ་གི་དོན་གཅོད་ཡིག་ཚང་དང་མཉམ་འབྲེལ་འབད་དེ་བྱིན་དོ་ཡོདཔ་ཨིན་མས། སྦྱོང་བརྡར་དེ་ཡང་ཨོསི་ཊྲེ་ལི་ཡ་ལས་ཡིག་ཆ་ཉེན་སྲུང་གི་མཁས་མཆོག་ཅིག་ཨིན་མི་མར་ཀཱས་སན་ཕི་ཏཱ་གིས་བྱིན་དོ་ཡོདཔ་ཨིན་མས། ཏེ་ཁོ་གིས་ཁྲིམས་སྲུང་འགག་པ་ཚུ་ལུ་ཡིག་ཆ་དང་དངུལ་ལོར་རྫུན་མ་ཚུ་བརྟག་དཔྱད་འབད་ནི་དང་ཡིག་ཆ་ཉེན་སྲུང་དེ་ལས་བྱ་ངན་བཀག་ནི་དང་ཞིབ་དཔྱད་ཀྱི་ཐབས་ལམ་ཚུ་བརྩིས་ཏེ་རྒྱལ་སྤྱིའི་ཐབས་ལམ་དྲག་ཤོས་ཚུ་སྟོན་བྱིན་དོ་ཡོདཔ་ཨིན་མས། སྦྱོང་བརྡར་འདི་ལས་བརྟེན་ཁྲིམས་སྲུང་འགག་པ་ཚུ་ལུ་ཡིག་ཆ་དོན་གཅོད་འབད་ནི་དང་ཞིབ་དཔྱད་ཀྱི་བྱ་རིམ་དེ་ལས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་ལྕོགས་གྲུབ་ཡར་དྲག་བཏང་ཚུགས་པའི་རེ་བ་འདུག། To have knowledge about documents is ཁྲིམས་སྲུང་འགོ་དཔོན་ཅིག་འབད་བའི་སྒང་ལས་ཡིག་ཆ་མ་འདྲཝ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ། དེ་གིས་ངོ་རྐྱང་ཚུ་ལེགས་ཤོམ་སྦེ་ངོ་ཤེས་ནི་དང་ཉེན་སྲུང་གི་དོན་གཅོད་ཚུ་ལེགས་ཤོམ་འབད་ཚུགས། ཏེ་ཡིག་ཆ་ཚུ་ལེགས་ཤོམ་སྦེ་བརྟག་དཔྱད་འབད་བ་ཅིན་དུས་ནམ་ར་འབད་རུང་ཉེན་སྲུང་དང་ཁྲིམས་ལུགས་ལུ་བདག་འཛིན་འབད་ཚུགས། Who is a proper person and who is not a proper person this way. ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་དེ་བཟུམ་གྱི་སྦྱོང་བརྡར་འདི་ད་རེས་འགོ་དང་པ་འགོ་འདྲེན་འཐབ་དོ་ཟེར་ཨིནམ་ད་དེའི་ནང་ཁྲིམས་སྲུང་འགོ་དཔོན་15་གྱི་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་ས་ཡི་གཟི་མ་རྐྱབ་མི་དང་དངུལ་ལོར་གཟི་མ་དང་འབྲེལ་བའི་བྱ་ངན་ཚུ་བདག་འཛིན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2022་ལུ་བྱ་ངན་13་ཐོ་བཀོད་འབད་ས་ལས་སྤྱི་ལོ་2023་ལུ་20་ལུ་ཡར་སེང་སོང་ཡོདཔ་མ་ཚད་ན་ཧིང་27་ལུ་ཡར་སེང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་གི་མི་སེར་ཚུ་འཕྲལ་ཁམས་ཅིག་ཁར་ཉེ་འདབས་ཀྱི་ནགས་ཚལ་ཚུ་ནང་ནོར་ལེ་ཤ་ཅིག་ར་བསད་ཡོདཔ་སྦེ་མཐོང་བའི་ཤུལ་ལུ་ཚ་གྱང་ལངས་ཏེ་འདུག། ཏེ་དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་ནོར་ཚུ་གཅན་གཟན་སྟག་ཚུ་གིས་གནོདཔ་བཀལ་བའི་དོགས་པ་ཡོད་ཟེར་ཨིནམ་ད་ཟླཝ་གཅིག་གི་ནང་འཁོད་ར་ནོར་བརྒྱད་དེ་ཅིག་བསད་ཡོདཔ་ཨིན་མས། ཆེ་ན་རི་རི་ཤོར་སྤྱི་འོག་ནང་ཉིནམ་དགུ་གི་ནང་འཁོད་སངས་རྒྱས་དོན་གྲུབ་ཀྱིས་བ་གཉིས་བསད་ནུག། དེ་ཡང་བ་གཅིག་འདི་ནགས་ཚལ་ནང་ར་བསད་ཡོདཔ་ད་གཞན་མི་འདི་རྨ་ལེ་ཤ་བཏོན་ཡོདཔ་སྦེ་ཁྱིམ་ནང་ལྷོད་པའི་ཤུལ་མ་སྨན་བཅོས་འབད་ཡོད་རུང་དྲག་མ་ཚུགས་པར་ཤི་སོཔ་ཨིན་མས། ཏེ་སངས་རྒྱས་ཀྱིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་འདི་ལོ་12་དེ་ཅིག་གི་ཧེ་མ་ཡང་ཐོན་ཡི་ཟེར་བཤད་ཅི། ང་བཅས་ཀྱིས་སྟག་འདི་མ་མཐོང་། དེ་འབདཝ་ད་ནོར་ཚུ་ཨ་རྟག་དང་མ་འདྲ་བའི་སྐད་རྐྱབ་ས་གོ་བའི་ཤུལ་མ་བལྟ་བར་སོང་ཡི། དེ་ཁར་ནོར་གཅིག་བསད་ཚར་ཏེ་ཡོདཔ་མ་ཚད་གཞན་མི་གཅིག་ལུ་རྨ་བཏོན་ཏེ་ཡོདཔ་སྦེ་མཐོང་ཡི། སངས་རྒྱས་ཀྱི་དོན་ལུ་ནོར་ཚུ་འཚོ་བའི་གནས་སྟངས་གཙོ་བོ་ཅིག་ཨིནམ་ད་དེ་ཡང་བ་ཚུ་གིས་ཉིནམ་རེ་ནང་ཨོམ་ལི་ཊར་22་དེ་ཅིག་ཐོན་དོ་ཡོད་མི་དང་བསྟུན་ཟླཝ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་20་ལྷགཔ་ཅིག་ཐོབ་དོ་ཡོདཔ་ཨིན་མས། ངེ་གི་དོན་ལུ་ཨོམ་བཙོང་ནི་འདི་འོང་འབབ་གཙོ་བོ་ཅིག་ཨིན། ཨིན་རུང་ངེའི་ནོར་ཚུ་བསད་ཚར་ཏེ་ཡོདཔ་ལས་ག་ཅི་འབད་ན་ར་མ་ཤེས་པར་ཡོད། དེ་དང་གཅིག་ཁར་རི་ཁའི་སྤྱི་འོག་ནང་ཡང་གླང་ལྔ་བསད་དེ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་གླང་གཉིས་རྩྭ་ཟ་བར་ནགས་ཚལ་ནང་བཏང་བཞག་ཡི། གླང་གཅིག་འདི་རྨ་ཚུ་བཏོན་ཡོདཔ་སྦེ་ཁྱིམ་ནང་ལྷོད་དེ་ཉིནམ་གཉིས་ཀྱི་རྒྱབ་ལས་ཤི་སོ་ཡི། དེ་ལས་གཞན་མི་འདི་ཚལ་མ་ནང་ཤི་ཡོདཔ་སྦེ་མཐོང་ཡོདཔ་ད་དེ་གི་ཉེ་འདབས་ལས་ཕར་སྟག་གི་རྐང་རྗེས་ཚུ་མཐོང་ཅི། ང་གིས་ནོར་གྱི་རྐང་རྗེས་ཚུ་བདའ་སྟེ་ཉིནམ་གསུམ་འཚོལ་བའི་ཤུལ་མ་སྟག་གིས་བསད་ཡོདཔ་སྦེ་མཐོང་ཡི། ནཱ་ལུ་འཕྲུལ་གླང་ཚུ་ལག་ལེན་འཐབ་མི་ཚུགས་དོ་ཡོདཔ་ལས་ཞིང་ཚུ་གླང་གིས་རྨོཝ་ཨིན། ནཱ་ལུ་ཉེན་ཁ་ཡོདཔ་ལས་སྟག་གིས་ང་བཅས་ལུ་ཡང་གནོདཔ་བཀལ་འོང་ཟེར་མནོ་སྟེ་ནགས་ཚལ་ནང་འགྱོ་ནི་ར་མེད། ང་ར་དགེ་བ་དགེ་རྩ་སྒྲུབ་ས་ལུ་འགྱོ་དགོཔ་ཐོན་ཡོདཔ་ལས་ནོར་ཚུ་ནགས་ཚལ་ནང་བཏང་བཞག་ཡི། ཨིན་རུང་ནོར་ཚུ་ལུ་གཅན་གཟན་སྟག་གིས་གནོདཔ་བཀལ་ཡོདཔ་སྦེ་མཐོང་ཅི། ཏེ་སྟག་ཚུ་ལོག་ཅི་ར་འོང་ནི་འདུག། ད་རུང་བང་ཚུ་སྤྱི་འོག་ནང་ཡང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། ཏེ་མི་ཚུ་གིས་དེ་བཟུམ་གྱི་སྟབས་མ་བདེཝ་ཐོན་མི་ལུ་འགན་འཁྲི་ཐོབ་པའི་རེ་བ་བསྐྱེདཔ་ཨིན་མས། དེ་ཡང་ན་ཧིང་གནམ་དགུན་གྱི་ཚོགས་བཞུགས་ནང་སོ་ནམ་དང་སྒོ་ནོར་བློན་པོ་གིས་རང་བཞིན་གྱི་རྐྱེན་ངན་དང་རི་དྭགས་སེམས་ཅན་གྱི་གནོད་སྐྱོན་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལས་རིམ་ཅིག་གྲོས་འདེབས་ཕུལ་ཏེ་ཡོདཔ་ཨིན། ཏེ་ལས་རིམ་འདི་ནང་ཉེན་བཅོལ་གྱི་འཐུས་བརྒྱ་ཆ་50་འདི་གཞུང་གིས་བཀབ་ནི་ཨིན་མས། རྒྱལ་ཡོངས་ཚོགས་འདུ་གིས་གྲོས་འདེབས་འདི་ཆ་འཇོག་གནང་མི་དང་བསྟུན་སོ་ནམ་དང་སྒོ་ནོར་ལྷན་ཁག་ལུ་གནམ་བྱཱར་གྱི་ཚོགས་བཞུགས་ནང་སྙན་ཞུ་ཅིག་ཕུལ་དགོ་པའི་བཀོད་རྒྱ་གནང་ནུག། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གྲོས་འདེབས་འདི་ཐག་བཅད་བཟོ་བའི་བསྒང་ཡོདཔ་མ་ཚད་བསྟར་སྤྱོད་མ་འབད་བའི་ཧེ་མ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་2་པའི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལོགས་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་རིག་གནས་རྩེད་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ་what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁ་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་ལུ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་འབད་བ་ཅིན་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་འབད་བ་ཅིན་ཕེ་མི་ལི་མེམ་བར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དྲགས་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བདའ། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ན་ཟེར་ཡར་རྒྱས་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་གསར་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག་ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ལོ་གཉིས་དང་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCD STC ནང་ལས་ག་ཅི་བདའ་ཚུགསཔ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཡི་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་སུ་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་བདའ་ཚུགས་མས་ཟེར་ཞུ་དོ་ལགས། SCD ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་དང་ལགཔ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་དང་ལགཔ་སྦེ་དོ་སི་དོ་སྐྱེས་སུ་ཅིག་སྦེ་ལགས། अरूको लागि उमेरको अनुसारमा राम्रो जान्दछ, हैन? अब यसै राम्रो जान्दछ भने चाहिँ किनभने तपाईँले खेल्दछ नि घरमा, हैन? अहिले भन्दैछ तपाईँसँग नानीसँग खेलेर बोल्दछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རུབ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རུབ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ད་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོ་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ ད་རུ་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་སྦེ་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ད་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་སྦེ་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ང་བཅས་ར་གིས་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་ལྟོ་རུ་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ནི་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ་ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་སྦེ་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་སྤུ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་སྦེ་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གིས་ཏེ་དྲི་བ་དང་དྲིས་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི། ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀཱལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ཨིང་སྐད་འདི་ཚུ་ཨ་ཙི་རེ་ལགས་ཟེར་ཏེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་འདི་རྐྱངམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ར་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཕྱད་དེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅི་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་པས་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅི་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོ་ཡི་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད་ཡི། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག་ཨ་ནི་གཉིས་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་དེ་མར་འབད་ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རིས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་རྒྱ་མིའི་ཁ་ཐུག་ལས་གནམ་མེད་ས་མེད་དེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་དོ་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅི་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེད་པ་ལགས། ཕི་རི་སྦེ། ལགས། ད་ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་རྒྱ་མི་གིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའེ་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚ་གྱང་ཅིག་ལང་མས་ཟེར་ག་ར་དེ་བཀོདཔ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་བཀོདཔ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ཏེ་བཅོས་མའི་རིག་པ་གི་ཞལ་འཛོམས་ཟེར་རུང་འདྲ་ཏེ་Global Artificial Intelligence Summit ཟེར། ལགས། ཏེ་དང་ཤོས་ཅིག་ཁར་འབད་བ་ཅིན་པེ་རིས་ལུ་ཏེ་དེ་ནང་ཏེ་ཞལ་འཛོམས་འདི་གནང་ཡི་ཟེར་ཞུ་ནི་ཨིན། ཏེ་ཨ་ནཱ་ཕར་ཡང་གསུང་གྲོས་ག་ཅི་ར་བྱུང་ཡི་ཨ་ནི་སྦེ་ཨིན་ཟེར་ཞུ་ནི། ལགས། ཏེ་མཇུག་ར་སོངམ་ད་ཏེ་ཁ་ཙ་ཁ་ཉིནམ་ཏེ་ད་བདུན་ཕྲག་གཅིག་གི་གཉིས་གསུམ་ཅིག་གི་ཧེ་མ་ལུ་འབད་བ་ཅིན་ཏེ་ཐག་རིང་ས་མེན་པར་ཏེ་ཉེ་འདབས་ཀྱི་རྒྱལ་ཁབ་ཏེ་ཐའི་ལེནཌ་ལུ་འགྱོ་ཞིནམ་ད་ཏེ་ཕར་ལུ་ད་དཔེར་ན་འབད་བ་ཅིན་ཁོང་གི་གཙུག་སྡེ་ད་Asian Institute of Technology ཟེར་AIT། ལགས། དེ་ལས་ཕར་ལུ་ད་Thammasat University ཟེར་ཨ་ནཱ་ལུ་ང་བཅས་འབྲུག་གི་ཏེ་ང་བཅས་ར་གི་ཏེ་ནཱ་མི་དབང་མངའ་བདག་རིན་པོ་ཆེ་གི་ཏེ་ཧོངས་ལས་སྦེ་སྐྱིད་སྡུག་གི་ཏེ་ད་ལྟོ་ཟས་བཟུམ་སྦེ་ཕར་དཔེ་ཆ་བལྟ་མི་བཞག་སྟེ་འདུག་ལགས། ད་ལགས། ག་ར་རུང་IT དང་ཨ་ནཱ་ཕར་བལྟ་སྟེ་ AI འདི་གིས་འབད་ཞིན་ན་ང་བཅས་ར་གི་ལོ་ཐོག་འདི་ཚུ་ཞིང་ག་ཡོད་མི་འདི་ཁོང་གིས་ལེགས་ཤོམ་སྦེ་པར་བཏབ་ཞིནམ་ད་ཨ་ནི་AI ནང་བཙུགས་པའི་སྒང་ལས་ཏེ་ལུད་དང་སྨན་འདི་ཚུ་ད་སྤྱིར་བཏང་གི་ད་ཆརཔ་སྦེ་དགོཔ་སྦེ་མིན་འདུག་པ་ཏེ་ལགས། ལགས། ད་ཨ་ནཱ་ལུ་ད་གླུད་ཤིང་འདི་100ཅིག་ཡོདཔ་འདྲཝ་ཅིག་འབད་བ་ཅིན་གླུད་ཤིང་ཡང་ལྔ་དེ་ཅིག་ལས་བརྒལ་ལུད་མི་དགོ་པས། ཡང་གླུད་ཤིང་10དེ་ཅིག་ལུད་དགོ་པས། ཁོ་གིས་རང་བཞིན་གྱིས་སྦེ་ཤེས་ཨ་ནི་རང་བཞིན་གྱིས་སྦེ་ཤེས་པས་ཏེ་ལགས། ཏེ་མར་ས་གི་དབྱིབས་དང་དེ་ཚུ་བལྟ་དེ་ལས་ཁོང་གིས་ཨ་ནི་སྦེ་འབད་ཞིནམ་ཏེ་དེ་ལས་རུང་AIགིས་དེ་ཞིནམ་ཝའི་ཁྱོད་གླུད་ཤིང་100ཅིག་འདུག། དེ་འབདཝ་ད་ཨ་ཡ་གི་ཁུག་ནང་གླུད་ཤིང་ནང་ལུ་ལུད་དོ་ཅིག་བླུག་དགོ་པས། གཞན་མི་ནང་ལུད་མེད་རུང་བཏུབ་པས་ཟེར་ཨ་ནི་སྦེ་སླབ་ང་བཅས་ཀྱིས་འབད་བ་ཅིན་ག་ར་ཏེ་ང་བཅས་འབད་སྒང་ལས་ག་ར་ལུ་ཏེ་ཕན་ཐོགས་ནི་འདི་བྱ་ཅིག་སྦེ་ལ་ལུ་ཅིག་ལུད་ཀྱིས་ཕན་མ་ཐོགས་པར་གནོདཔ་སྦེ་ལུད་དྲགཔ་ད་ཤུལ་མ་པ་ཏེ་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་གཅེས་སྐྱོང་གི་ཅིག་སྦེ་ཞུ་ཡི། ད་ང་བཅས་ར་མང་ཤོས་ར་ཏེ་སོ་ནམ་ཞིང་ནམ་ལས་བརྟེན་ཏེ་གིས་སྦེ་ཏེ་བཟའ་སྡོད་དགོ་པས། ཏེ་ཨ་ནི་AIའདི་ཏེ་གཞན་ཁར་འབད་མ་ཚུགས་རུང་ར་ང་བཅས་ཀྱི་གཡུས་ཁ་ལས་ཕར་ཏེ་ད་AIཟེར་ཞིནམ་ལས་ག་ར་མཁས་ཤོས་ང་བཅས་ར་གི་མི་ནགཔ་རང་ལས་འགོ་བཟུང་སྟེ་AIམཁས་ཤོས་མི་དགོ་པས་ལགས། ད་གཞུང་ལས་རྒྱབ་སྐྱོར་ཅིག་འབད་ཞིནམ་ད་དེ་གི་འཕྲུལ་རིག་འདི་ཞིནམ་ད་ལག་ལེན་འཐབ་འགྱོ་ཅིག་འབད་བ་ཅིན་ངེའི་ཧོངས་ལས་འདི་ད་མ་པ་ད་རེས་ལྕགས་ཀྱི་རོ་འདི་རྐྱབ་དོ་ལགས། ད་ཨ་ནི་ཞུ་དགོ་པས། ཁྱོད་འདི་ད་ནཱ་གིས་གསུང་མི་གུ་ར་ད་ཨ་ནི་བཟུམ་ད་ང་བཅས་ར་གི་འཕྲུལ་རིག་ལས་བརྟེན་ཏེ་གིས་སྦེ་ཏེ་སོ་ནམ་ནང་ལུ་ལཱ་འབད་ནི་གི་གོ་སྐབས་ལེ་ཤ་ཐོབ་མི་མས་ལགས། ད་ཨ་ནི་ད་གཞུང་གི་ཁ་ཐུག་ལས་རྒྱབ་སྐྱོར་ག་ཅི་བཟུམ་གནང་ཚུགས་ག། དེ་ལས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་ཁོང་གིས་ད་བཅོས་མའི་རིག་པ་ཅིག་འབད་བ་ལས་བརྟེན་ཏེ་གིས་སྦེ་ད་ལག་ལེན་འཐབ་ཐངས་འདི་ཚུ་ཡང་ཁོང་གིས་འབད་ཚུགས་ག་ཟེར་མི་ཅིག་འདི་ནང་ལུ་ག་དེ་སྦེ། ད་ད་ལྟོ་ང་ད་ལྟོ་འཕྲོ་མཐུད་དེ་ཞུ་མི་འདི་ཨ་ནི་ལགས། ད་ང་བཅས་ར་གི་གཞུང་ལས་རྒྱབ་སྐྱོར་གྱི་གོ་སྐབས་འདི་མ་པ་ཏེ་གནམ་མེད་ས་མེད་ར་འདུག། ཨིན་རུང་གོ་སྐབས་འདི་ཨ་ནཱ་མཇལཝ་མས། ད་མི་སེར་གྱི་ཧོངས་ལས་འདི་གནམ་མེད་ས་མེད་འདི་ནང་ལུ་ཁྱད་ཤོས་འབད་དགོཔ་རྩ་དང་སྤུ་ལས་མེད་ལགས། ག་ཅི་སྨོ་ཟེར་བ་ཅིན་ད་རུང་སྒྱུ་འཕྲུལ་འདི་ནང་ལུ་ད་རིག་པ་གི་ཏེ་འཕྲུལ་རིག་གི་ཁྱད་ཤོས་རྒྱག་ས་ཡོད། ཨིན་ཏེ་ར་འབད་ས་ཅིག་རུང་ད་སྒྱུ་འཕྲུལ་འདི་ག་གིས་ལག་ལེན་འཐབ་དོ་བ། ད་ཨ་ནི་བཟུམ་སྦེ་ང་བཅས་གཡུས་ཁར་འབད་རུང་ར་ང་བཅས་མི་སེར་ཚུ་གིས་འབད་རུང་ར་རང་སོ་གི་ཐོ་གཞི་འདི་ད་ཏེ་ད་སྒྱུ་འཕྲུལ་ནང་ལུ་པར་བཏབ། དེ་ལས་དེ་བཙུགས་ས་ཅིག་ནང་ལུ་བཙུགས་འབད་བ་ཅིན་ཏེ་གཞུང་གིས་སྦེ་འབད་བ་ཅིན་ཏེ་དེ་ཏེ་ར་གི་པི་ལེཊ་ཕོམ་ཟེར་ད་ང་བཅས་ཀྱིས་ད་ཨིང་སྐད་ནང་ཞུཝ་ཨིན་པས། ད་ཨ་ནི་བཟུམ་ཚུ་འགོ་བཙུགས་ད་པ་ཅིན་ཏེ་དཔེར་ན་ད་རེས་ཨེཔ་ཅིག་མས་པ་ལགས། ཨ་ནི་ཨེཔ་བཟུམ་ཅིག་འབད་རུང་ཏེ་ད་ང་བཅས་ཀྱི་ཀྲོང་གསར་ཨིན་རུང་ཨིན། ཏེ་མར་བསམ་རྩེ་ཨིན་རུང་ཨིན། རྩི་རང་ཨིན་རུང་ཨིན། ཁོང་རའི་གི་ལོ་ཐོག་ག་ཡོད་ས་པར་བཏབ་ཅིག་བཏབ་ཅིག་ཨ་ནཱ་བཙུགས་ད་པ་ཅིན་དེ་ལས་ད་AIགིས་འབད་ཞིནམ་ཨ་ནི་ཏེ་དེ་ལས་ད་ཁོང་གིས་ད་འབྲེལ་བ་འདི་ཨ་ནཱ་འཐབ་སྟེ་མས་པ་ལགས། ད་ཨ་ནི་ཚུ་ང་བཅས་ཀྱིས་པར་འདི་ག་དེམ་ཅིག་ཏེ་ད་རུང་ཕྱི་ཁ་ལས་འབད་བ་ཅིན་འབུམ་འབུམ་སྦེ་བཙུགས་དགོ་པས་ཨ་ནཱ་ལུ། ད་གཅིག་དང་གཉིས་ཀྱིས་འདི་ཁོ་ཧ་མི་གོ་བས་ལགས། ད་ཨ་ནི་འབདཝ་ད་ང་བཅས་ནཱ་ལུ་ད་གཡུས་ཁ་གི་རང་རང་སོའི་སྒྱུ་འཕྲུལ་ལག་ལེན་འཐབ་མི་ཚུ་གིས་ཏེ་དཔེར་ན་ད་རེས་ཝི་ཅེཊ་ཨིན་མས། ཝི་ཅེཊ་ནང་ང་བཅས་ག་དེམ་ཅིག་ནཱ་བློ་སླབ་ག་དེམ་ཅིག་ཤེས་ཐབས་འབད་འོང་། ད་ཨ་ནི་ག་ར་རུང་རྒྱ་མི་གིས་ཝི་ཅེཊ་འདི་རྒྱ་མི་གིས་འབད་དོ་བ། ཁོང་གིས་བཟུང་ཞིནམ་ད་ད་ཁོང་AIནང་བཙུགས་དོ་བ་ད། དེ་ང་བཅས་ཁ་སྐད་འདི་ཚུ་ཧ་གོ་ནི་མེད་སྨོ་ལགས། ད་ང་བཅས་ཀྱི་ད་རྫོང་ཁ་འདི་ང་བཅས་AIནང་ད་རུང་མ་པ་གཞུང་ཁ་ཐུག་ལས་ད་LLMཟེར་ Large Language Model ཟེར་ད་ང་བཅས་ར་གི་སྐད་རིགས་འདི་ཨིང་སྐད་དང་ཚུ་ག་ར་རུང་AIནང་བཙུགས་སྲིད་པ་ལགས། རྫོང་ཁ་འདི་ད་ང་བཅས་ར་ནཱ་བཙུགས་ནི་འགོ་བཙུགས་འདུག་པས་གོ་ཡི་ལགས། གནམ་མེད་ས་མེད་ལེགས་ཤོམ་ཡར་སོ་ནུག། ད་ཨ་ནི་ལཱ་ཁག་ཅིག་ཡོད། ད་ཨ་ནི་འབདཝ་ད་རྫོང་ཁ་འདི་ང་བཅས་ར་ནཱ་བཙུགས་མ་ཚུགས་རུང་རོགས་ཡང་རྒྱ་མི་ནང་བཙུགས་ས་ཡི་ལགས། ང་བལྟ་བ་ཅིན་ག་ཅི་སྨོ་ཟེར་བ་ཅིན་ཝི་ཅེཊ་ནང་ལས་ག་དེམ་ཅིག་ཁོང་གིས་གནས་ཚུལ་དང་ཌེ་ཊ་ཐོབ་སྨོ། འདི་ནང་ལུ་བློ་ག་དེམ་ཅིག་ང་བཅས་ཀྱིས་ད་ང་བཅས་ར་ཁ་སྐད་དང་ཚིག་འདི་ཚུ་ག་དེམ་ཅིག་བཙུགས་ཚུགས་ཚུགས་དེ་ལས་འདི་ནང་ལུ་ཏེ་ཁོང་AIལས་བརྟེན་ཏེ་གིས་སྦེ་འདི་ཚུ་ཧ་གོ་ཚུགས་ནི་མས་སྨོ་ལགས། ཨིན་ལགས། ཏེ་ད་ཝི་ཅེཊ་ནང་ལས་ཁོང་གིས་ག་ར་ཌེ་ཊ་འདི་ཡར་བཙུགས་ཞིནམ་ཁོང་གིས་Large Language Modeling ནང་བཙུགས་དཔ་འདྲཝ་ཅིག་འབད་བ་ཅིན་དཔེར་ན་ད་ལྟོ་ང་བཅས་གཉིས་ཀྱིས་སྐལ་བཟང་གིས་ང་བཅས་ལུ་ང་ལུ་དྲི་བ་ག་ཅི་འབད་ན་རུང་AIགིས་ཀྲིག་ཀྲི་མཁྱེན་ལགས། ལགས། དེ་ལས་ནཱ་གིས་གསུངས་ས་ཅིག་ང་གིས་ལན་ལས་ག་ཅི་རྐྱབ་ན་རུང་AIགིས་ཀྲིག་ཀྲི་མཁྱེན། ལགས། ག་ཅི་སྨོ་ཟེར་བ་ཅིན་ཨ་ནི་རྫོང་ཁ་གི་འདི་ཁོང་ག་ར་ཁོང་ནང་ཡོད་ནི་འདི་གིས་ཏེ་ད་ཨ་ནི་ཚུ་ག་ར་ཁོང་གིས་ཡ་ལགས། ཏེ་ད་འཕྲོ་མཐུད་དེ་ཨ་ནི་ཅིག་ཞུ་དགོ། ད་དུས་ཚོད་ཅིག་མེད་འབདཝ་ད་ལུ་དྲི་བ་ལེ་ཤ་ཞུ་ནི་ཨིན་ལགས། ལགས། ད་ད་ལྟོ་ཨ་ནི་བཟུམ་སྦེ་གི་ང་བཅས་ར་ཁ་སྐད་འདི་ཚུ་ཡང་ང་བཅས་ར་གི་རྫོང་ཁ་འདི་ཚུ་ཡང་ཁོང་གིས་ཏེ་AI ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཧ་གོ་ཚུགསཔ་འབདཝ་ད་ལུ་ང་ར་མནོ་བསམ་ཅིག་ག་ཅི་བཏང་ཡི་ཟེར་བ་ཅིན་ད་ང་བཅས་ར་ཏེ་ནང་པའི་གི་ཆོས་ཀྱི་སྐོར་ལས་ཅིག་ཞུ་དགོ་པས་ལགས། ང་བཅས་ར་ནང་པའི་གི་ཆོས་ནང་ལུ་འབད་བ་ཅིན་ད་ང་བཅས་ར་གི་ད་ཆོས་པོ་ཏི་པོ་ཏི་སྦེ་ལགས། འདི་ནང་ལུ་ད་ང་བཅས་མི་ཚེ་གཅིག་ནང་ཡང་ལྷག་ཚངམ་ས་སྦེ་འདུག་ལགས། ད་ཨ་ནི་འབདཝ་ད་ལུ་ད་རེས་བཅོས་མའི་རིག་པ་ད་Artificial Intelligence ལས་བརྟེན་ཏེ་གིས་སྦེ་འདི་ཚུ་ང་བཅས་ཀྱིས་ད་ཁོང་གིས་ཧ་གོ་ཚུགས་ག་ཟེར་མི་ཅིག་ལགས། ལགས། ད་མ་པ་ཨ་ནི་འདི་གནམ་མེད་ས་མེད་ད་འདི་ནང་ལུ་སྤྲོ་བ་ཆེ་ཏོག་ཏོ་གི་ཏེ་ད་འདི་ནང་འདུག་ཟེར་ཞུ་ནི་ཨིན། ཏེ་དེ་མ་པ་Artificial Intelligence འདི་གིས་ད་ཇ་པཱན་ལས་ཕར་སྦེ་གོ་རྟོགས་འདི་འབད་བ་ཅིན་ཏེ་རོགས་ཆོས་གནང་མི་དང་ཤེས་མི་ཏེ་མ་པ་གཟུགས་གཞི་འདི་སྐུ་སྦེ་འབད། དེ་འབདཝ་ད་ཏེ་ནཱ་ལས་དྲི་བ་དྲིཝ་ཅིག་ཡར་ལས་ཀྱི་རོགས་བཤད་པ་འདི་ཚུ་ག་ར་རོགས་ཡར་ལས་གསུངས་གསུངསམ་སྦེ་བཟོ་ད་ནུག། ལགས། ཏེ་ཁ་ཙ་ཁ་ཉིནམ་གནས་ཚུལ་མཇལཝ་འདྲཝ་ཅིག་འབད་བ་ཅིན་ཨ་ནི་བཟུམ་སྦེ་ཏེ་ཇ་པཱན་དང་ཏེ་ཀིའོ་ཊོ་ཡུ་ནི་ཝར་སི་ཊི་མི་ཚུ་ཅིག་ལགས། གཙུག་ལག་སློབ་སྡེ་དང་ང་བཅས་ར་གཞུང་གྲྭ་ཚང་གིས་གཅིག་ཁར་ཕྱག་ལཱ་མཛད་དེ་གིས་འབད་ཞིནམ་ད་ནང་པའི་ཆོས་ནང་ལས་Artificial Intelligence འགོ་བཙུགས་དོ་ཟེར་ལགས། ཏེ་དེ་མ་ཚད་དེ་གུ་མ་གོ་སྦེ་དཔྱེ་འབད་བ་ཅིན་ང་ཁ་ཙ་ཁ་ཉིནམ་ང་བཅས་ཀྱིས་ཏེ་ད་ནཱ་མཁན་པོ་ཚུ་དང་གཅིག་ཁར་མཇལ། ཏེ་ཁོང་དང་གཅིག་ཁར་ཞལ་འཛོམས་ཅིག་གནང་འབདཝ་ད་ལུ་དཔྱེ་ཅིག་ང་ཁོང་ཕུལ་བཏང་ཡི་ལགས། ལགས། AIགིས་འབད་ཞིནམ་ལས་ང་བཅས་ར་གི་ད་ག་ཅི་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཤེས་སྤྲིང་ཡོད་པ་ལགས། ལགས། བཤེས་སྤྲིང་འདི་ཁོང་མདོར་བསྡུས་སྦེ་འབད་ཞིནམ་ལས་སྐར་མ་5གི་ནང་འཁོད་ལུ་གནམ་མེད་ས་མེད་ཨིང་སྐད་ནང་ལུ་གནམ་མེད་ས་མེད་མ་འདྲཝ་སྦེ་བཙུགས་བཞག་ནུག་ལགས། ལགས། ཏེ་ང་གིས་ཨ་ནི་ཅིག་ད་མཁན་པོ་ཚུ་ལུ་ཕུལ་ཡི། རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌ་རའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་རའི་ཧོངས་ལས་འདི་ཚ་གྱང་བཞེས་མ་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོཔ་སྦེ་ལཱ་དེ་ལུ་ཐོན་སོང་མས། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་བསྐྱེད་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱི་ཁར་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པས་ལགས། ཨ་ནི་བཟུམ་སྦེ་ཨེ་ཨའི་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་ཨེ་ཨའི་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་ཨེ་ཨའི་གི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། རང་ཟླ་2པའི་22 སྤྱི་ཟླ་4པའི་སྤྱི་ཚེས་21ལུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་གིས་དྲོ་པ་ཆུ་ཚོད་10ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17969988དང་7782798ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དམ་དུམ་ལས་སྲིབ་སུ་ཚུན་གྱི་གློག་ཐག་ཀེ་བི་66འབད་མི་དེ་གློག་ཐག་ཀེ་བི་ཞིབ་དཔྱད་འབད་མི་ལས་ACSR གློག་ཐག་འཐེན་ནི་གི་ལཱ་ཚུ་མཇུག་བསྡུ་ནིའི་དོན་ལུ་སྤྱི་ཟླ་4པའི་སྤྱི་ཚེས་12ལས་13གྱི་དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་འོག་གི་རྒེད་འོག་ག་རའི་ནང་དང་གསང་སྔགས་ཆོས་གླིང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་བསམ་རྩེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱི་གཟབ་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་4པའི་སྤྱི་ཚེས་28ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་110,045སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3 སི་ཊར་དང་4 སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེརསི་སྐིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེརསི་སྐིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེརསི་སྐིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེརསི་སྐིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེརསི་སྐིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་ རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་དུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་5པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་འཇམ་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་ཁྱད་རིག་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ནོར་ལེ་ཤ་ཅིག་ར་གསོ་ཡོད་མི་དེ་གཅན་གཟན་སྟག་གིས་གནོདཔ་བཀལ་བའི་དོགས་པ་ཡོད་ཟེར་ཨིན་མས། ད་གནས་ཚུལ་ཁ་གསལ། ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལཝ་ད་རྒྱལ་ཁབ་ནང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་དེ་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་སྤྱི་ལོ་2022ལུ་སྙན་ཞུ་ཁག་11ལྷགཔ་ཅིག་འབད་ས་ལས་ན་ཧིང་30དེ་ཅིག་ལུ་ཡར་སེང་སོང་ནུག། དེ་གིས་སྦེ་རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་ཉིནམ་གསུམ་གྱི་རིང་ཁྱད་རིག་གི་སྦྱོང་བརྡར་ཅིག་བྱིན་པའི་བསྒང་ར་འདུག། ཏེ་སྦྱོང་བརྡར་དེ་ཡང་ཁྲིམས་སྲུང་འགག་སྡེ་གིས་ཨོསི་ཊྲི་ཡ་གི་དོན་གཅོད་ཡིག་ཚང་དང་མཉམ་འབྲེལ་འབད་དེ་བྱིན་དོ་ཡོདཔ་ཨིན་མས། སྦྱོང་བརྡར་དེ་ཡང་ཨོསི་ཊྲི་ཡ་ལས་ཡིག་ཆ་ཉེན་སྲུང་གི་ཁྱད་ཆོས་ཅིག་ཨིན་མི་མར་ཀཱས་སན་ཕི་ཏཱ་གིས་བྱིན་དོ་ཡོདཔ་ཨིན་མས། ཏེ་ཁོ་གིས་ཁྲིམས་སྲུང་འགག་པ་ཚུ་ལུ་ཡིག་ཆ་དང་དངུལ་ལོར་རྫུན་མ་ཚུ་བརྟག་དཔྱད་འབད་ནི་དང་ཡིག་ཆ་ཉེན་སྲུང་དེ་ལས་བྱ་ངན་བཀག་ནི་དང་ཞིབ་དཔྱད་ཀྱི་ཐབས་ལམ་ཚུ་བརྩིས་ཏེ་རྒྱལ་སྤྱིའི་ཐབས་ལམ་དྲག་ཤོས་ཚུ་སྟོན་བྱིན་དོ་ཡོདཔ་ཨིན་མས། སྦྱོང་བརྡར་དེ་ལས་བརྟེན་ཁྲིམས་སྲུང་འགག་པ་ཚུ་ལུ་ཡིག་ཆ་བདེན་དཔྱད་འབད་ནི་དང་ཞིབ་དཔྱད་ཀྱི་བྱ་རིམ་དེ་ལས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་ལྕོགས་གྲུབ་ཡར་དྲག་གཏང་ཚུགས་པའི་རེ་བ་འདུག། To have knowledge about documents is ཁྲིམས་སྲུང་འགོ་དཔོན་ཅིག་འབད་བའི་སྒང་ལས་ཡིག་ཆ་མ་འདྲཝ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ། དེ་གིས་ངོ་རྐྱང་ཚུ་ལེགས་ཤོམ་སྦེ་ངོ་ཤེས་ནི་དང་ཉེན་སྲུང་གི་དོན་གཅོད་ཚུ་ལེགས་ཤོམ་སྦེ་ཚུད། ཏེ་ཡིག་ཆ་ཚུ་ལེགས་ཤོམ་སྦེ་བརྟག་དཔྱད་འབད་བ་ཅིན་དུས་ནམ་ར་འབད་རུང་ཉེན་སྲུང་དང་ཁྲིམས་ལུགས་ལུ་བདག་འཛིན་འབད་ཚུགས། Who is a proper person and who is not a proper person this way. ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་དེ་བཟུམ་གྱི་སྦྱོང་བརྡར་དེ་ད་རེས་འགོ་དང་པ་འགོ་འདྲེན་འཐབ་དོ་ཟེར་ཨིནམ་ད་དེའི་ནང་ཁྲིམས་སྲུང་འགོ་དཔོན་15གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བཀོད་མི་ནང་ད་ལྟོ་ཚུན་ཚོད་ས་ཡིག་རྫུན་མ་རྐྱབ་མི་དང་དངུལ་ལོར་རྫུན་མ་དང་འབྲེལ་བའི་བྱ་ངན་ཚུ་བདག་འཛིན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2022ལུ་བྱ་ངན་13ཐོ་བཀོད་འབད་ས་ལས་སྤྱི་ལོ་2023ལུ་20ལུ་ཡར་སེང་སོང་ཡོདཔ་མ་ཚད་ན་ཧིང་27ལུ་ཡར་སེང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ལོ་17དེ་ཅིག་གི་ཧེ་མ་ཐིམ་ཕུག་ནཱ་རོ་རྒེད་འོག་གི་འཁོར་ལམ་སེལ་ནི་འགོ་བཙུགས་པའི་སྐབས་མི་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་26ཡོད་མི་རྒེད་འོག་གི་ལམ་དེ་རྟ་མགོ་གི་མཇུག་ལས་སེལ་ཡོད་རུང་ད་རེས་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་ཡོད་མི་ལུ་བརྟེན་མི་ཚུ་བུང་སྐམ་སྟེ་འདུག། ཏེ་དེ་ཡང་ལམ་གྱི་གནས་སྟངས་ལམ་གྱི་ས་གནས་ལ་ལུ་ཅིག་ནང་ལུ་སྣུམ་འཁོར་ཚུ་བྱག་ཆགཔ་དང་དགུན་ཁཝ་གིས་མ་ཐལ་བར་ལཱ་ཁག་བཏང་དོ་ཡོདཔ་ལས་ས་གནས་ཀྱི་མི་སེར་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ལམ་གྱི་དཀའ་ངལ་ཆེ་ཤོས་ར་རྒེད་འོག་ནང་ལྷོད་རིམ་ཅིག་ཁར་ལམ་ཀི་ལོ་མི་ཊར་11མ་ལངམ་ཅིག་ཡོདཔ་ད་དེ་ཡང་ལོ་ལྔ་དེ་ཅིག་གི་ཧེ་མ་འཁོར་ལམ་བཏོན་ཏེ་རྒེད་འོག་ནང་ལྷོད་པའི་ཤུལ་ད་ལྟོ་ཚུན་ཚོད་ཉམས་བཅོས་ག་ནི་ཡང་འབད་མ་ཚུགས་པས། དེ་དང་གཅིག་ཁར་ལམ་ལྷག་ལུས་དང་དེ་རྩི་ནག་དང་རྡོ་རུག་ཚུ་བླུགས་ཏེ་ཡོད་རུང་དེ་ཚུ་ཡང་མེདཔ་ཐལ་ཏེ་ཡོདཔ་མ་ཚད་ཆུའི་གཡུར་བ་ཚུ་ཡང་བཏོན་ཏེ་མེདཔ་ཨིན་མས། ཨིན་རུང་ལམ་འདི་ནཱ་རོ་དང་གླིང་བཞི་རྒེད་འོག་གཉིས་ཆ་རའི་མི་སེར་ཚུ་གིས་ལག་ལེན་འཐབ་དོ་ཡོད་པའི་ཤེས་ཅི། གནམ་བྱཱར་ཆརཔ་རྐྱབ་པའི་སྐབས་ལས་ག་ར་རུད་ཐོན་ཏེ་ལགས། ཏེ་ཨ་ནི་སྦེ་ལམ་མང་ཤོས་ར་ཆད་དེ་ཡོད་ལགས། ཏེ་ཨ་ནི་སྦེ་སྐབས་ལས་ག་ལམ་ག་རི་ཆུང་ཀུ་དེ་ཚུ་ཏེ་མ་པ་ལས་མི་ཐལ་ལགས། ཏེ་ཨ་ནི་འབད་ནི་ལམ་ཨ་ནི་གི་ལམ་དེ་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་དོ་ལགས། མ་འགོ་བཙུགས་ནི་དེ་2008ས་གནས་ཨ་ནི་དམངས་གཙོ་གཞུང་འགོ་དང་པ་དབུ་བརྙེས་པའི་སྐབས་ལས་ར་འགོ་བཙུགས་ནུག་པ་ལགས། ཏེ་ད་ལྟོ་ཡུདཔ་ཅིག་ནཱ་ལྷོད་དེ་ཡོད་ཀྱི་ལོ་ངོ་ད་ཡུདཔ་ཅིག་ལྔ་དེ་ཅིག་ལང་དོ་ལགས། ད་ཨ་ནི་འབདཝ་ད་ལུ་ལོ་ལྔ་ལང་སོང་རུང་ཏེ་ད་ལྟོ་ལམ་འདི་ལེགས་ཤོམ་ཅིག་མེད་ཟེར་ལགས། ཏེ་ད་མེད་མི་དེ་ག་ཅི་ལས་བརྟེན་ཏེ་ཨིན་མོ་ཟེར་བ་ཅིན་ཏེ་ང་བཅས་ནཱ་ལམ་འདི་ཏེ་ཕར་ཁ་ཁྲིམས་སྦེ་ར་སྡོད་ཡི་ལགས། ཏེ་ད་དང་པ་ཅིག་གིས་ད་གནམ་བྱཱར་འབདཝ་ད་གནམ་མེད་ས་མེད་ཆེ་ཏེ་ད་ག་རི་མ་ཐོབ་ཧ་ལམ་ཅིག་ལུས་འོང་མས་ལགས། ཏེ་ད་དགུན་དུས་ཁཝ་གིས་ཏེ་ད་ག་རི་འགྱོ་བཏུབ་ཟེར་རུང་ཏེ་ང་བཅས་ད་འབྲུག་པའི་གི་ཟླཝ་ནང་བཟུམ་ཅིག་འབད་བ་ཅིན་ཟླཝ་བརྒྱད་དང་དགུ་10དེ་ཨ་ཙི་དྲག་ལགས། གླིང་བཞི་རྒེད་འོག་གི་ཏེ་མི་སེར་ག་ར་ཏེ་ལྟོ་ཇ་གི་སྒྲུབ་ས་འདི་ནཱ་ལས་མར་ཐིམ་ཕུག་ལུ་འགྱོཝ་ད་ནཱ་ལས་མར་འགྱོ་དགོ་ནི་འདི་གིས་ཏེ་དེ་ནཱ་ལས་མར་ལུ་ཏེ་ང་བཅས་མི་གླིང་བཞི་རྒེད་འོག་གི་མི་སེར་ཚུ་ལུ་ཡང་གནམ་མེད་ས་མེད་ཏེ་ཕན་ཐོགས་དྲགས་ཡོད་ཟེར་ཞུ་ནི་ལགས། ད་རུང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་གཞུང་གི་འགོ་དཔོན་ཚུ་རྒེད་འོག་ནང་ལྷོད་མ་ཚུགས་པར་མི་མང་གི་ཞབས་ཏོག་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་རྒེད་འོག་གི་ལམ་འདི་ད་རེས་ལོ་ལྔའི་འཆར་གཞི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྫོང་ཁག་བདག་སྐྱོང་ལས་རྩིས་ལེན་ནུག། དེ་གིས་སྦེ་ལས་ཁུངས་ཀྱིས་སླབ་མི་ནང་ལམ་ཛ་དྲག་སྦེ་ཡོད་ས་ལས་ལམ་གསརཔ་བཏོན་ནི་དང་དེ་གི་བཟོ་བཀོད་ཚུ་ད་རེས་ཀྱི་ཟླ་མཇུག་ཁར་གྲ་སྒྲིག་ཚུད་འོང་ཟེར་ཨིན་མས། ད་རུང་ལམ་ཀི་ལོ་མི་ཊར་11་དེ་ཅིག་འབད་མི་འདི་བཅོ་ཁ་རྐྱབ་ནི་གི་དོན་ལུ་རྒྱ་གར་གཞུང་ལས་དངུལ་ཀྲམ་ས་ཡ་75ཐོབ་སྟེ་ཡོདཔ་ད་ལཱ་ཚུ་ཤུལ་མའི་རྩིས་ལོ་ནང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ཐིམ་ཕུག་ཁ་ས་དྲག་ཤོས་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་འཛུལ་མི་འདི་ཡར་སེང་འགྱོ་དོ་ཡོདཔ་ལས་མི་དབང་རྒཔོ་དང་སློབ་གྲྭའི་དབང་འཛིན་གྱིས་སློབ་གྲྭ་འདི་རྒྱ་སྐྱེད་འབད་ནི་དང་སློབ་ཕྲུག་ཚུ་ལུ་ཉི་མའི་ལྟོ་བྱིན་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་སློབ་ཕྲུག་ལེ་ཤ་ཅིག་ར་ས་གནས་ཐག་རིང་ས་ལས་འོང་དོ་ཡོདཔ་ལས་འཕྲལ་འཕྲལ་ར་བཞེས་སྒོ་ཚུ་ལེགས་ཤོམ་སྦེ་མ་ཟ་བར་སློབ་ཁང་ནང་འགྱོ་དགོཔ་ཐོནམ་མས་ཟེར་ཨིན་མས། ཏེ་གནད་དོན་འདི་ཡང་འཕྲལ་ཁམས་ཅིག་ཁར་ཚོགས་མི་ཐིམ་ཕུག་གི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། མི་དབང་རྒཔོ་གིས་ཞུ་མི་ནང་སློབ་ཕྲུག་350ལྷགཔ་ཅིག་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ཕྱེད་ལྷགཔ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་ནུག་ཟེར་ཨིན་མས། ཏེ་སློབ་གྲྭའི་དབུ་འཛིན་གྱིས་འབད་བ་ཅིན་ཁོང་སློབ་ཕྲུག་ཚུ་ས་གནས་ཐག་རིང་ས་སྡོད་དོ་ཡོདཔ་ལས་ཉི་མའི་ལྟོ་འདི་གཅིག་འབག་འོང་མི་ཚུགས་དོ་ཡོདཔ་མ་ཚད་ཟས་བཅུད་མི་ཚངམ་སྦེ་ཟེར་ཨིན་མས། ཨ་ལོ་འདི་ཚུ་ག་ར་ཐག་རིང་ས་ཏེ་ཡུདཔ་ཅིག་ཧ་ལམ་ཆུ་ཚོད་གསུམ་གསུམ་བཞི་བཞི་ཨ་ནི་རེ་ཏེ་སློབ་གྲྭ་ནང་ལུ་འོང་དགོ་པའི་གི་ཏེ་ས་གོ་ནང་ཨིནམ་ལས་བརྟེན་ཏེ་དེ་ནང་ལུ་ཉི་མ་གི་ཏེ་ད་ལྟོ་ཅིག་གཞུང་གི་ཁ་ཐུག་ལས་ཏེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་སློབ་ཕྲུག་ཨ་ལོ་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་བའི་གི་ཞུ་བ་འབདཝ་ཨིན། ད་རུང་རྒཔོ་གིས་ཞུ་མི་ནང་སློབ་གྲྭ་འདི་ནང་བྱེ་མི་ནང་དང་སི་སི་ནང་དེ་ལས་ཚ་ལུ་ནང་བཟུམ་གྱི་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་འོང་དོ་ཡོདཔ་ལས་སློབ་གྲྭ་འདི་རྒྱ་སྐྱེད་འབད་དགོཔ་འདུག་ཟེར་ཨིན་མས། ད་རེས་སློབ་གྲྭ་འདི་ནང་སློབ་ཕྲུག་900མ་ལངམ་ཅིག་ཡོདཔ་ཨིན་མས། མ་གཞི་ཤེས་རིག་དང་རིག་རྩལ་ལྷན་ཁག་གིས་སློབ་གྲྭ་རྒྱ་སྐྱེད་འབད་ནི་གི་དོན་ལས་ད་རེས་ཀྱི་ས་གོ་འདི་ཞིབ་དཔྱད་འབད་ཡོད་རུང་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་འདི་ཝང་ཆུ་གི་མཐའ་མར་ཆགས་ཏེ་ཡོདཔ་ལས་སྟབས་མ་བདེཝ་འདུག་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་ཉེ་འདབས་ཀྱི་སློབ་གྲྭ་འདི་རྒྱ་སྐྱེད་འབད་ནི་གི་འཆར་གཞི་འདུག། བྱེ་མི་ནང་གི་སློབ་གྲྭ་ཆུང་བ་འདི་ཏེ་ང་བཅས་ཀྱི་སློབ་གྲྭ་ཆེ་བ་ལུ་ཏེ་འདི་ཡར་སེང་འབད་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཕར་ལས་ཏེ་ཅིག་ཨ་ལུ་179དེ་ཅིག་ཏེ་ང་བཅས་ཕར་ཉིན་ལྟར་བཞིན་དུ་ཏེ་བྱེ་མི་ནང་ལས་ཚུར་དོ་འབྲེལ་འབད་དེ་གིས་ཁ་ས་དྲག་ཤོས་བལྟ་སྟེ་གིས་དོ་འབྲེལ་འབད་དེ་ཡོད་མི་འདི་ཏེ་ཨ་ལུ་ཚུ་ལོག་སྟེ་ར་ང་བཅས་ར་ཕར་བཞག་སོང་པ་ཅིན་ཏེ་ནཱ་ལུ་ཁ་ས་དྲག་ཤོས་ལུ་ཨ་ཙི་ཡང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་འདུ་གིས་སློབ་གྲྭ་རྒྱ་སྐྱེད་འབད་ནི་དང་ཉི་མའི་ལྟོ་བྱིན་ནི་གི་ཐད་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གྲོས་འཆར་ཅིག་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཟ་ཁང་ཚུ་ནང་ལས་ཕར་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་གི་དོན་ལས་ད་རེས་ཐིམ་ཕུག་ལུ་ལྟ་བཤལ་ལས་ཁུངས་དང་འབྲུག་ཟ་ཁང་མཐུན་ཚོགས་ཀྱི་བར་ན་གན་རྒྱ་གུ་ལུ་མཚན་རྟགས་བཀོད་ནུག། དེ་ཡང་ལས་སྡེ་གཉིས་ཀྱིས་ཟ་ཁང་གི་དབྱེ་ཁག་བཟོ་ནི་གི་ལམ་ལུགས་དང་གནས་ཚད་དང་ལྡན་པའི་ལག་ལེན་འཐབ་ནི། ཞིབ་དཔྱད་དང་སྦྱོང་བརྡར་འབད་ནི་ཚུ་མཉམ་འབྲེལ་འབད་དེ་ཞབས་ཏོག་ཡར་དྲག་གཏང་ནི་ལུ་གཙོ་བོ་བཏོན་ནི་སྦེ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་གཞན་མི་ལས་སྡེ་ཚུ་དང་ཁྲིམས་ལུགས་བསྟར་སྤྱོད་དང་དབྱེ་ཞིབ་འབད་ནི་དེ་ལས་མཉམ་འབྲེལ་འབད་ནི་ཚུ་འགོ་ཁྲིད་འབད་ནི་ཨིན་མས། དེ་བཟུམ་སྦེ་འབྲུག་ཟ་ཁང་མཐུན་ཚོགས་ཀྱིས་གནས་ཚད་ཡར་དྲག་གཏང་ནི་དང་ཟ་ཁང་དང་ཁྲིམས་ལུགས་བལྟ་མི་ཚུ་གི་བར་ན་ལཱ་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་ལྟ་བཤལ་འདི་ཡུན་བརྟན་སྦེ་གཡོག་བཀོལ་ནི་གི་དོན་ལུ་རྒྱབ་སྐྱོར་དང་མཉམ་འབྲེལ་གྱི་ཐོག་ལས་ལཱ་འབད་འོང་ཟེར་བཤད་ཅི། ཏེ་ད་རེས་ང་བཅས་MOU ཟ་ཁང་དང་ཉལ་ཁང་གི་ཚོགས་པ་དང་གཅིག་ཁར་HRAB དང་གཅིག་ཁར་ཏེ་གཞི་བཙུགས་འགོ་བཙུགས་དགོ་མི་འདི་ད་ཁོང་དང་འབྲེལ་བ་ཡོད་མི་གི་ད་ཟ་ཁང་དང་ཉལ་ཁང་ལེ་ཤ་ཡོད་པ་ལགས། དེ་ནང་ལུ་ང་བཅས་ཀྱིས་མི་ལཱ་འབད་མི་འདི་ཚུ་ལུ་རྒྱབ་སྐྱོར་འབད་དགོ་རུང་ར་དེ་ལས་ཁོང་ར་གིས་དེ་ནང་ལུ་ཟ་ཁང་དང་ཉལ་ཁང་འདི་ཚུ་ལུ་ཚོང་ལཱ་གི་ཚོང་འབྲེལ་གྱི་གོ་སྐབས་ལེགས་ཤོམ་བཟོ་དགོ་ནི་འགན་ཁུར་འདི་ཡང་ང་བཅས་རྐྱངམ་ཅིག་མེན་ཁོང་གིས་ཡང་འབད་དགོ་པས། ང་བཅས་གཅིག་ཁར་སྦེ་ཆ་རོགས་འབད་དགོ་པས། ཏེ་དེ་ལུ་གཞི་བཞག་སྟེ་གིས་སྦེ་ང་བཅས་ཏེ་MOU ཏེ་ད་རེས་སའིན་འབད་དགོ་མི་འདི་དེ་ཨིན་ཞུ་ནི། ད་ལྟོ་ཚུན་ཚོད་ཏེ་ང་བཅས་ར་གི་ཟ་ཁང་དང་སྡོད་ཁང་ཏེ་ག་ཏེ་ཡོད་ལོ་འབྲུག་རྒྱལ་ཁབ་ནང་རྒྱལ་ཁབ་ང་བཅས་ར་གི་རྫོང་ཁག་20ནང་ཏེ་དེ་ནང་ལུ་མགྱོནམ་འདི་ཚུ་སྡོད་བཏུབ་ག་མི་བཏུབ་ག་ཏེ་ཨ་ནི་ཚུ་ཏེ་ད་ལྟོ་ར་ག་ར་ད་ལྟོ་ཚུན་ཚོད་གཞུང་གིས་ཏེ་དེ་སྦེ་བདག་འཛིན་འཐབ་སྟེ་འདུག་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ཏེ་དེ་ང་བཅས་ཀྱི་HRAB ལུ་སྤྲོད་པ་ལས་བརྟེན་ཏེ་གིས་སྦེ་ད་འགན་ཁུར་སྦོམ་ར་ཕོག་ཅི་ཟེར་ཞུ་ནི་ཨིན་ལགས། ད་འགན་ཁུར་དང་གཅིག་ཁར་ཏེ་འགན་འཁྲི་དང་གཅིག་ཁར་འགན་ཁུར་ཟེར་ལགས། ཏེ་ད་དེ་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་དེ་ནང་ལུ་ད་ང་བཅས་ར་གི་ཟ་ཁང་དང་སྡོད་ཁང་གི་སྦྱིན་བདག་འདི་ཚུ་གིས་རང་རང་སོ་གི་འགན་ཁུར་འབག་ཞིནམ་ལས་ཏེ་ད་ང་བཅས་ཀྱི་ཞབས་ཏོག་འདི་ཏེ་རྩ་བ་ལེགས་ཤོམ་སྦེ་སྟོན་ཚུགས་ནི་མས་ཟེར་ཞུ་ནི་ཨིན་ལགས། ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་མི་South Asian Police Hackathon ཟེར་མི་ན་གཞོན་གྱི་འགྲན་བསྡུར་ལས་རིམ་ནང་ལུ་ཨི་ཀོ་པེཌ་ཟེར་མི་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། དེ་ཡང་སྡེ་ཚན་དེ་གིས་འགྲུལ་འཕྲིན་རིམ་ལུགས་ནང་ལས་མི་ཚུ་ལུ་ཤེས་ཡོན་དང་གོ་བརྡ་ཚུ་སྤེལ་ཏེ་ཁྱིམ་ནང་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་ཅིག་བཏོན་ཡོདཔ་ཨིན་མས། ཏེ་སྡེ་ཚན་དེ་གིས་རིམ་ལུགས་དེ་ཧེང་སྐལ་ར་ལེགས་ཤོམ་སྦེ་བཟོ་སྟེ་མ་རྩ་བཙུགས་མི་ཚུ་ལུ་སྟོན་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་མས། ཏེ་འགྲན་བསྡུར་དེ་ནང་ལྷོ་ཨེ་ཤི་ཡ་གི་རྒྱལ་ཁབ་བརྒྱད་ལས་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་གི་མི་སེར་ཚུ་འཕྲལ་ཁམས་ཅིག་ཁར་ཉེ་འདབས་ཀྱི་ནགས་ཚལ་ཚུ་ནང་ནོར་ལེ་ཤ་ཅིག་ར་བསད་དེ་ཡོདཔ་སྦེ་མཐོང་བའི་ཤུལ་ལུ་ཚ་གྱང་ལངས་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་བཤད་མི་ནང་ནོར་ཚུ་གཅན་གཟན་སྟག་ཚུ་གིས་གནོདཔ་བཀལ་བའི་དོགས་པ་ཡོད་ཟེར་ཨིནམ་ད་ཟླཝ་གཅིག་གི་ནང་འཁོད་ར་ནོར་བརྒྱད་དེ་ཅིག་བསད་ཡོདཔ་ཨིན་མས། ཆེ་ན་རི་རི་ཤོར་སྤྱི་འོག་ནང་ཉིནམ་དགུ་གི་ནང་འཁོད་སངས་རྒྱས་དོན་གྲུབ་ཀྱིས་བ་གཉིས་བསད་ནུག། དེ་ཡང་བ་གཅིག་འདི་ནགས་ཚལ་ནང་ར་བསད་ཡོདཔ་ད་གཞན་མི་འདི་རྨ་ལེ་ཤ་བཏོན་ཡོདཔ་སྦེ་ཁྱིམ་ནང་ལྷོད་པའི་ཤུལ་མ་སྨན་བཅོས་འབད་ཡོད་རུང་དྲག་མ་ཚུགས་པར་ཤི་སོཔ་ཨིན་མས། ཏེ་སངས་རྒྱས་ཀྱིས་སླབ་མི་ནང་དེ་བཟུམ་གྱི་སྟབས་མ་བདེཝ་འདི་ལོ་12་དེ་ཅིག་གི་ཧེ་མ་ཡང་ཐོན་ཡི་ཟེར་བཤད་ཅི། ང་བཅས་ཀྱིས་སྟག་འདི་མ་མཐོང་། དེ་འབདཝ་ད་ནོར་ཚུ་ཨ་རྟག་དང་མ་འདྲ་བའི་སྐད་རྐྱབ་ས་གོ་བའི་ཤུལ་མ་བལྟ་བར་སོང་ཡི། དེ་ཁར་ནོར་གཅིག་བསད་ཚར་ཏེ་ཡོདཔ་མ་ཚད་གཞན་མི་གཅིག་ལུ་རྨ་བཏོན་ཏེ་ཡོདཔ་སྦེ་མཐོང་ཡི། སངས་རྒྱས་ཀྱི་དོན་ལུ་ནོར་ཚུ་འཚོ་བའི་གནས་སྟངས་གཙོ་བོ་ཅིག་ཨིནམ་ད་དེ་ཡང་བ་ཚུ་གིས་ཉིནམ་རེ་ནང་ཨོམ་ལི་ཊར་22་དེ་ཅིག་ཐོན་དོ་ཡོད་མི་དང་བསྟུན་ཟླཝ་རེ་ནང་འོང་འབབ་དངུལ་ཀྲམ་སྟོང་ཕྲག་20་ལྷགཔ་ཅིག་ཐོབ་དོ་ཡོདཔ་ཨིན་མས། ངེ་གི་དོན་ལུ་ཨོམ་བཙོང་ནི་འདི་འོང་འབབ་གཙོ་བོ་ཅིག་ཨིན། ཨིན་རུང་ངེའི་ནོར་ཚུ་བསད་ཚར་ཏེ་ཡོདཔ་ལས་ག་ཅི་འབད་ན་ར་མ་ཤེས་པར་ཡོད། དེ་དང་གཅིག་ཁར་རི་ཁའི་སྤྱི་འོག་ནང་ཡང་གླང་ལྔ་བསད་དེ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་གླང་གཉིས་རྩྭ་ཟ་བར་ནགས་ཚལ་ནང་བཏང་བཞག་ཡི། གླང་གཅིག་འདི་རྨ་ཚུ་བཏོན་ཡོདཔ་སྦེ་ཁྱིམ་ནང་ལྷོད་དེ་ཉིནམ་གཉིས་ཀྱི་རྒྱབ་ལས་ཤི་སོ་ཡི། དེ་ལས་གཞན་མི་འདི་ཚལ་མ་ནང་ཤི་ཡོདཔ་སྦེ་མཐོང་ཡོདཔ་ད་དེ་གི་ཉེ་འདབས་ལས་ཕར་སྟག་གི་རྐང་རྗེས་ཚུ་མཐོང་ཅི། ང་གིས་ནོར་གྱི་རྐང་རྗེས་ཚུ་བདའ་སྟེ་ཉིནམ་གསུམ་འཚོལ་བའི་ཤུལ་མ་སྟག་གིས་བསད་ཡོདཔ་སྦེ་མཐོང་ཡི། ནཱ་ལུ་འཕྲུལ་གླང་ཚུ་ལག་ལེན་འཐབ་མི་ཚུགས་དོ་ཡོདཔ་ལས་ཞིང་ཚུ་གླང་གིས་རྨོཝ་ཨིན། ནཱ་ལུ་ཉེན་ཁ་ཡོདཔ་ལས་སྟག་གིས་ང་བཅས་ལུ་ཡང་གནོདཔ་བཀལ་འོང་ཟེར་མནོ་སྟེ་ནགས་ཚལ་ནང་འགྱོ་ནི་ར་མེད། ང་ར་དགེ་བ་དགེ་རྩ་སྒྲུབ་ས་ལུ་འགྱོ་དགོཔ་ཐོན་ཡོདཔ་ལས་ནོར་ཚུ་ནགས་ཚལ་ནང་བཏང་བཞག་ཡི། ཨིན་རུང་ནོར་ཚུ་ལུ་གཅན་གཟན་སྟག་གིས་གནོདཔ་བཀལ་ཡོདཔ་སྦེ་མཐོང་ཅི། ཏེ་སྟག་ཚུ་ལོག་ཅི་ར་འོང་ནི་འདུག། ད་རུང་བང་ཚུ་སྤྱི་འོག་ནང་ཡང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། ཏེ་མི་ཚུ་གིས་དེ་བཟུམ་གྱི་སྟབས་མ་བདེཝ་ཐོན་མི་ལུ་འགན་འཁྲི་ཐོབ་པའི་རེ་བ་བསྐྱེདཔ་ཨིན་མས། དེ་ཡང་ན་ཧིང་གནམ་དགུན་གྱི་ཚོགས་བཞུགས་ནང་སོ་ནམ་དང་སྒོ་ནོར་བློན་པོ་གིས་རང་བཞིན་གྱི་རྐྱེན་ངན་དང་རི་དྭགས་སེམས་ཅན་གྱི་གནོད་སྐྱོན་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལས་རིམ་ཅིག་གྲོས་འདེབས་ཕུལ་ཏེ་ཡོདཔ་ཨིན། ཏེ་ལས་རིམ་འདི་ནང་ཉེན་བཅོལ་གྱི་འཐུས་བརྒྱ་ཆ་50་འདི་གཞུང་གིས་བཀབ་ནི་ཨིན་མས། རྒྱལ་ཡོངས་ཚོགས་འདུ་གིས་གྲོས་འདེབས་འདི་ཆ་འཇོག་གནང་མི་དང་བསྟུན་སོ་ནམ་དང་སྒོ་ནོར་ལྷན་ཁག་ལུ་གནམ་བྱཱར་གྱི་ཚོགས་བཞུགས་ནང་སྙན་ཞུ་ཅིག་ཕུལ་དགོ་པའི་བཀོད་རྒྱ་གནང་ནུག། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གྲོས་འདེབས་འདི་ཐག་བཅད་བཟོ་བའི་བསྒང་ཡོདཔ་མ་ཚད་བསྟར་སྤྱོད་མ་འབད་བའི་ཧེ་མ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེ་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ད་ཅི་ཉིནམ་དབང་འདུས་རྫོང་གི་འོག་ལུ་སྣུམ་འཁོར་ཀར་ཅིག་སྤུ་ན་གཙང་ཆུ་ནང་བུད་པའི་ཤུལ་ལུ་སྐྱེས་ལོ་51་ལང་མི་དེད་གཡོགཔ་ཨམ་སྲུ་དེ་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་སྣུམ་འཁོར་འབབ་རིས་མཐོང་མི་ཚུ་གིས་སླབ་མི་ནང་སྣུམ་འཁོར་དེ་གཙང་ཆུ་གིས་མི་ཊར་དག་པ་ཅིག་ཕྱགས་འབག་པའི་ཤུལ་ལུ་ཆུའི་གཤམ་ལུ་ཐིམ་སོང་ཡི་ཟེར་ཨིན་མས། དེ་དང་གཅིག་ཁར་གནས་ཚུལ་བྱིན་མི་ཚུ་དང་འཁྲིལཝ་ད་རྐྱེན་ངན་དེ་བྱུང་བའི་སྐབས་ཨམ་སྲུ་དེ་བ་འཇོ་ཁྲོམ་ཁ་ལས་འགྱོ་མི་ཅིག་ཨིན་རུང་ས་གནས་ག་ཏེ་ཁ་ཐུག་འགྱོཝ་ཨིན་ན་མ་ཤེསཔ་ཨིན་མས། ཏེ་སྣུམ་འཁོར་དེ་ག་ཅི་ལུ་བརྟེན་ཏེ་འབབ་རིས་ཡོདཔ་ཨིན་ན་མ་ཤེསཔ་ཨིན་མས། ད་གནས་ཚུལ་ཚུ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་ཁྱད་རིག་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ནོར་ལེ་ཤ་ཅིག་ར་བསད་དེ་ཡོད་མི་དེ་གཅན་གཟན་སྟག་གིས་གནོདཔ་བཀལ་བའི་གི་དོགས་པ་ཡོད་ཟེར་ཨིན་མས། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་2་པའི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་བཟུམ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བཀོད་ནི། རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། བང་མཛོད་བཙུགས་ནི། གཉེན་རྐྱབ་ནི། ཡིག་ཚང་རྩིས་སྤྲོད་ལེན་འབད་ནི། ཁྱིམ་གསརཔ་ནང་འཛུལ་ནི། ཚོང་ར་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལུ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་15གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། C4CD པླཱས་ཀྱི་ཞབས་ཏོག་འདི་འཚོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། C4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། ཏེ what type of care as a health worker and as a parent we can give to children for the development ཨིན་མས་ལགས། ཏེ་མངམ་ཨེམ་ཕ་སའིཛ་འདི་ང་བཅས་ plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། C4CD ཟེར་མི་འདི། C4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁ་ལེ་ཤ་ར་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཨལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ཡང་ང་བཅས་ཀྱིས་འབད་ནི། ཨིན་ཌི་བི་ཇུ་ཨལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱི་ནཱ་ལུ་PHC ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ORC ནང་འབད་བ་ཅིན་ཨའུཊ་རིཆ་ཀི་ལི་ནིཀ་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ORC ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་C4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་ལེ་ཤ་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་ལེ་ཤ་ཕེ་མི་ལི་མེམ་བར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོང་སྦེ་བཅའ་མར་གཏོགས་ནི་ང་བཅས་C4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་ར་ཨ་ལུ་རིག་པ་གསལ་དུ་འགྱོ་ནི། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་མི་བཏུབ་ལགས། ཏེ་དེ་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་ཐངས་ནང་ཟེར་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་གོ་དོན་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCDST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གི། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCDST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་2 དང་ཕྱེད་ཀ་ལུ་ལགས། གཅིག། དེ་ལས་གཅིག་འདི་ཟླཝ་3 དང་ཕྱེད་ཀ། ཏེ་གཅིག་འདི་ཟླཝ་4 དང་ཕྱེད་ཀ། གཅིག་འདི་ཟླཝ་6 ལུ། ཏེ་གཅིག་ཟླཝ་9 ལུ། དེ་ལས་གཅིག་འདི་ཟླཝ་18 ལུ། ཏེ་གཅིག་འདི་ལོ་2 ལུ། ཏེ་ལོ་3 ལུ་ལོ་4 ལུ་སྦེ་འབད་དོ་ལགས། ད་དེ་BCDST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་6 གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོག་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་ར་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་1 གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་1 བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གི་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་འདི་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུ་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་2 3 ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུ་སུ་སྦེ་ལགས་ཐོན་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བཏགས་གེ་སྦེ་ལགས། རྐངམ་ནང་ལུ་སྦེ་ཨ་ཙི་སྤང་མས་ལགས། ཧེ་མ་སྦེ་སྤང་ནི་ར་མེད་ལགས། ད་རྐངམ་ནང་ལུ་སི་དོ་སི་དོ་སྐྱེས་སུ་ཟེར་དེ་སྦེ་ལགས། अरूको लागि उनीहरूको आन्सरमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ नि, तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले। རང་གི་ཨ་ལུ་ཚུ་ཕོཝ་རྒྱགས་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རོགསཔ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རོགསཔ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ཨིན་ལགས། ད་རིས་ཏེ་ང་བཅས་ར་འཛམ་གླིང་ཆུ་གི་ཉིནམ་དང་འབྲེལ་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ང་བཅས་ར་ཏེ་གཙང་ཆུ་འདི་ཚུ་ག་དེམ་ཅིག་ཁག་ཆེཝ་ཨིན་ན་འདི་ཚུ་ག་ར་ང་བཅས་ཀྱིས་ཏེ་ཧ་གོ་བ་ལས་བརྟེན་ཏེ་གིས་སྦེ་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་གཙང་ཆུ་གི་མཐའམ་དང་རོང་ཆུ་གི་མཐའམ་དང་འདི་ང་བཅས་ར་ཕྱགས་དར་གྱི་ལས་རིམ་འདི་ཚུ་ཏེ་འབད་ནི་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་འབདཝ་ད་ང་བཅས་ར་ཏེ་སྤ་རོ་ཐིམ་ཕུག་དེ་ལས་ཧཱ་རྫོང་ཁག་གསུམ་ནང་ལུ་ཏེ་ད་རིས་འགོ་བཙུགསཔ་ཨིན་མས་ཟེར་ཞུ་ནི་ལགས། གཞན་རྫོང་ཁག་གསུམ་ནང་ལས་འབད་དེ་འབད་ཞུ་རུང་ཏེ་ང་བཅས་ར་ད་རིས་བློན་ཆེན་ཡིག་ཚང་གི་ཁ་ཐུག་ལས་སྦེ་མི་རྗེ་བློན་ཆེན་གྱི་ཁ་ཐུག་ལས་སྦེ་ཏེ་ག་ཅི་གསུངས་ཏེ་ཡོད་ཟེར་བ་ཅིན་ད་ཕྱགས་དར་གྱི་ལས་རིམ་འདི་ཚུ་ང་བཅས་ར་གི་གཙང་ཆུ་འདི་ཚུ་ཧིང་སངས་ས་བཞག་ནི་གི་དོན་ལས་ཏེ་ཕྱགས་དར་གྱི་ལས་རིམ་འདི་ཚུ་ཏེ་རྫོང་ཁག་20ག་ར་ནང་ལུ་འགོ་བཙུགས་ནི་ཨིན་ཟེར་འདི་ཚུ་རྒྱབ་སྐྱོར་ཡང་ཏེ་བློན་ཆེན་ཡིག་ཚང་གི་ཁ་ཐུག་ལས་ཕུལ་ནི་ཨིནམ་ད་ལྟ་རྟོག་འདི་ཚུ་ཡང་ཁོང་ཡིག་ཚང་གི་ཁ་ཐུག་ལས་ར་འདི་ཚུ་མཛད་ནི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། ཏེ་འདི་ཚུ་རྒྱལ་ཡོངས་ཀྱི་ནང་ལུ་སྦེ་ཏེ་ག་དེ་སྦེ་ཕྱག་ལཱ་འདི་ཚུ་མཛད་དགོཔ་ཨིན་ན་གསུང་བཤད་འདི་ཚུ་གནང་སྟེ་ཡོད་ཟེར་ཞུ་ནི་ལགས། འདི་ཚུ་ང་བཅས་ཀྱི་ནང་ལས་མར་ཕུལ་འོང་ཟེར་ཞུ་ནི། ད་རིས་གནམ་མེད་ས་མེད་ཁག་ཆེ་བའི་གི་ང་བཅས་ཀྱི་ལས་རིམ་ཅིག་སྒོ་འབྱེད་འབད་ནི། ད་ཨ་ནི་ཁག་ཆེ་བའི་གི་ལས་རིམ་སྒོ་འབྱེད་འབད་ས་ཁྱེད་ར་ག་ར་ནཱ་བྱོན་གནང་མི་འདི་ངེའི་ཧོངས་ཏོ་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ད་ལས་རིམ་འདི་གཅིག་ལས་བལྟ་བ་ཅིན་འཇམ་ཏོང་ཏོ་ཨིན། གཅིག་ལས་འབད་བ་ཅིན་གནམ་མེད་ས་མེད་ལཱ་ཁག་ཡོད། ཏེ་འཇམ་ཟེརཝ་ད་ལུ་ཨ་ནི་ལས་རིམ་གྱི་དམིགས་ཡུལ་འདི་ཕུད་རྡོག་གཅིག་གིས་ལྷགཔ་མེད། ཨ་ནི་ང་བཅས་ར་གི་རྒྱལ་ཁབ་ནང་ལུ་ཆུ་ཡོད་རུང་ཡོད་ཚད་ཅིག་ང་བཅས་ཀྱིས་ཟ་ཕ་རྐྱབ་ནི། གཙང་ཆུ་རོང་ཆུ་ཏེ་དེ་ལས་ཡར་གངས་རི་ནང་ལས་གླེ་ཤརསི་ལས་ཏེ་ཁྱེགས་ཆུ་ཚུ་ཆ་མཉམ་ང་བཅས་ར་གི་རྒྱལ་ཁབ་ནང་ལུ་ཆུ་གི་རིགས་རྣམས་ཡར་གླེ་ཤརསི་ལས་འགོ་བཙུགས་ཏེ་ཆུ་འབབ་མི་ཚུ་རོང་ཆུ་གཙང་ཆུ་ཆ་མཉམ་ང་བཅས་ཀྱིས་ཟ་ཕ་རྐྱབ་ནི། དམིགས་ཡུལ་ཟེར་རུང་ཨ་ནི་ཅིག་ར་ཨིན། དེ་འབདཝ་ད་ལུ་ལཱ་ཁག་ཡོད་ཟེར་མི་འདི་ཏེ་ང་བཅས་ར་རྒྱལ་ཁབ་མཐའ་དབུས་མེད་པར་ག་ར་དེ་སྦེ་ཟ་ཕ་རྐྱབ་ནི་ཟེར་ཞུ་ནི། ད་ཨ་ནི་སྦེ་ང་བཅས་ཀྱིས་ཟ་ཕ་རྐྱབ་དགོ་པ་ཅིན་ཉིནམ་གཅིག་དང་གཉིས་ནང་ལུ་མ་པ་ལས་ཟ་ཕ་རྐྱབ་མི་ཚུགས་ཟེར་ཞུ་ནི། ལོ་ལས་བཅད་དེ་དགོ་འོང་། ཚར་གཅིག་ཧིང་སངས་ས་བཟོ་ཞིནམ་ལས་ཕྱགས་སྙིགས་ཚུ་ག་ར་བཏོན་བཀོ་ཞིནམ་ལས་ཧིང་སངས་ས་བཟོ་ཞིནམ་ལས་ད་རུང་ཕྱགས་སྙིགས་བཀོ་མི་ཐོན་འོང་ར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རུང་ཡུན་བརྟན་གྱི་ཐོག་ལས་སྦེ་ཧིང་སངས་ས་བཞག་ནི་གི་དོན་ལུ་ད་རུང་ཟ་ཕ་རྐྱབ་དགོ་ཟེར་ཞུ་ནི། ཉིནམ་གཅིག་དང་གཉིས་ཀྱི་ལཱ་མེན་པས། ལོ་ལས་ལོ་ཏེ་དགོ་པའི་གི་ཏེ་ང་བཅས་ཀྱིས་ཕྱག་ལཱ་འགོ་བཙུགས་པས་ཟེར་ཞུ་ནི། དེ་གིས་མ་ཚད་མི་གཅིག་དང་གཉིས་ཀྱིས་འབད་མི་ཚུགས་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་མི་ཡོད་རིགས་ཡོད་ཚད་ཅིག་གིས་ཨ་ནི་ལཱ་འདི་ཁག་ཆེ་ཟེར་ཐུགས་ཁར་བསྣམས་ཏེ་གིས་སྦེ་ཁས་བླངས་ཀྱི་ཐོག་ལས་སྦེ་ཕྱག་ཞུ་ནི་འདི་དོན་བཟང་ནི་གིས་སྦེ་ཕྱག་ཞུ་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ཡང་ད་ང་བཅས་ར་གི་རྒྱལ་ཁབ་ནང་ལུ་ནོར་བུ་ལེ་ཤ་ཡོད་པའི་གི་ནང་ལས་འདི་ཏེ་ང་བཅས་ར་གི་རྒྱལཔོ་རིམ་བྱོན་ཚུ་དང་དེ་ནང་ཉིད་ལས་དྲིན་ཅན་གྱི་ཕམ་འབྲུག་རྒྱལ་བཞི་པ། ཏེ་དེ་ལས་ང་བཅས་ར་གི་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་མཆོག་གིས་ང་བཅས་ར་གི་འབྲུག་པའི་གི་མི་སེར་ཚུ་ལུ་གནང་མི་གི་ནོར་བུ་ཁག་ཆེ་ཤོས་འདི་ར་རང་བཞིན་གནས་སྟངས་འདི་རང་བཞིན་གནས་སྟངས་བདག་འཛིན་འབད་དགོ་ཟེར་ཞུ་ནི། འདི་ང་བཅས་ར་གི་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཤེས་ཟེར་ཞུ་ནི། བདག་འཛིན་འབད་དགོཔ་ད་ལུ་ཁག་ཆེ་ཤོས་འདི་ར་ད་ང་བཅས་ར་གི་ཆུ་ཚུ་ཨིན། ཆུ་འདི་ར་ང་བཅས་ར་གིས་གཙང་ཏོག་ཏོ་སྦེ་བཞག་མ་ཚུགསཔ་འདྲཝ་ཅིག་འབད་བ་ཅིན་རང་བཞིན་གནས་སྟངས་འདི་ག་དེ་སྦེ་བདག་འཛིན་འབདཝ་སྨོ་ང་བཅས་ཀྱིས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་ཀྱི་ཧོངས་ལས་ཨ་ནི་ཁག་ཆེ་ཟེར། རང་བཞིན་གནས་སྟངས་ལེགས་ཤོམ་སྦེ་བདག་འཛིན་འབད་དགོ་པ་ཅིན་གཙང་ཆུ་རོང་ཆུ་ཚུ་ག་ར་བདག་འཛིན་ལེགས་ཤོམ་སྦེ་འབད་དགོ། གཙང་ཏོག་ཏོ་སྦེ་བཞག་དགོ་པས་ཟེར། རྩ་ཆེ་ཏོག་ཏོ་གི་ཆུ་ཚུ་ང་བཅས་ཀྱིས་བདག་འཛིན་འབད་དགོ་པས་ཟེར། ང་བཅས་ག་ར་དེ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ད་རེས་ལས་ཨ་ནི་ལས་རིམ་འདི་འགོ་བཙུགས་པས་ཟེར་ཞུ་ནི། ད་རེས་ཁྱེད་ཆ་ཁྱབ་ཀྱིས་ལས་རིམ་འདི་སྒོ་འབྱེད་འབད་ས་ཏེ་ཁས་བླངས་ཀྱི་ཐོག་ལས་སྦེ་ད་རེས་བཅའ་མར་གཏོགས་ཏེ་གཏོགས་གནང་མི་འདི་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི། ཨ་ནི་འབདཝ་ད་ལུ་རྒྱལ་ཁབ་མཐའ་དབུས་མེད་པར་ང་བཅས་ར་གི་ཆུ་ཆ་མཉམ་ཏེ་བདག་འཛིན་འབད་དགོ་པ་ཅིན་ཟ་ཕ་རྐྱབ་དགོ་པ་ཅིན་ང་བཅས་མི་ཨ་ནེམ་ཅིག་གིས་མ་པ་ལས་མི་ལང་ཟེར་ཞུ་ནི། ང་བཅས་ཁས་བླངས་འབད་མི་ག་ར་ག་དེ་མང་མང་དགོ་ཟེར་ཞུ་ནི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྫོང་ཁག་20གི་དྲག་ཤོས་རྫོང་བདག་ཚུ་ལུ་ང་ར་གི་ཧོངས་ལས་དམིགས་བསལ་གྱི་འགན་ཁུར་ཕུལ་ཡི་ཟེར་ཞུ་ནི། རང་གི་རྫོང་ཁག་ནང་ལུ་ཆུ་ཡོད་རུང་ཡོད་ཚད་ཅིག་ཁྱེད་ར་གིས་ར་འགོ་འདྲེན་འཐབ་སྟེ་གིས་སྦེ་བདག་འཛིན་འབད་གནང་ཟེར། དེ་ལས་ཁྲོམ་སྡེ་ཁག་གི་དྲག་ཤོས་ཁྲོམ་དཔོན་ཚུ་ལུ་ཡང་ང་ར་གི་ཧོངས་ལས་ད་རེས་འགན་ཁུར་ཐེབས་ཅིག་སྤྲོད་པས་ཟེར་ཞུ་ནི། རང་གི་ཁྲོམ་སྡེ་གི་ས་གོ་ནང་ལུ་ཆུ་ད་ཨ་ནི་སྦེ་ཟ་ཕ་རྐྱབ་ནི་གི་དོན་ལུ་འགན་ཁུར་འདི་བསྣམས་ཏེ་གིས་སྦེ་ཟ་ཕ་རྐྱབ་གནང་ཟེར། དེ་བཟུམ་སྦེ་ང་བཅས་གཞུང་གི་ཧོངས་ལས་འབད་བ་ཅིན་འབྲེལ་བ་ཡོད་པའི་གི་ལས་ཁུངས་ཚུ་ནུས་ཤུགས་ཀྱི་ལྷན་ཁག་ཏེ་དེ་ལས་ང་བཅས་ནགས་ཚལ་ལས་ཁུངས་ཏེ་ཁྱེད་ལུ་ཡང་འགན་ཁུར་ང་ར་གི་ཧོངས་ལས་དམིགས་བསལ་གྱི་འགན་ཁུར་ཁྱེད་ལུ་ཏེ་ཕུལ་དོ་ཟེར་ཞུ་ནི། ཏེ་ཆུ་ཡོད་རུང་ཡོད་ཚད་ཅིག་ཚུ་བདག་འཛིན་འབད་ནི་དང་ཏེ་ང་བཅས་ཀྱི་གླིང་ག་ནང་ལས་ཕར་ཡང་གླིང་ག་བདག་འཛིན་འབད་མི་པྲོ་ཊེཀ་ཊེཌ་ཨེ་རི་ཡ་ཚུ་ཨ་ནི་སྲུང་སྐྱོབ་ཀྱི་གླིང་ག་ཚུ་བདག་འཛིན་འབད་མི་ཆ་ཁྱབ་ལུ་ཡང་ད་ཨ་ནི་འགན་ཁུར་ཁག་ཆེ་ཏོག་ཏོ་ཨིནམ་སྦེ་ཧེ་མ་ལས་ར་མནོ་བསམ་བཏང་སྟེ་ཡོད། ད་ད་རེས་ལས་འབད་བ་ཅིན་ད་ཨ་ནི་ལག་ལེན་འཐབ་གནང་ཟེར་ཞུ་ནི། དེ་ལས་ང་ར་གི་ཧོངས་ལས་ད་བརྡ་བརྒྱུད་ཚུ་ལུ་ཏེ་གསོལ་འདེབས་ཅིག་ཞུ་ནི་ཡོད། ཨ་ནི་ག་དེ་ཅིག་ཁག་ཆེཝ་ཨིན་ན། ལས་རིམ་འདི་ག་དེ་སྦེ་ཁག་ཆེཝ་ཨིན་ན་ཁྱེད་ཀྱིས་ཏེ་ཁྱབ་བརྡལ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ཏེ་ང་བཅས་ར་གི་ཏེ་ཁས་བླངས་པ་ཚུ་གིས་དུས་བཟང་སྟེ་གིས་སྦེ་ལཱ་འབདཝ་ད་ལུ་གྲུབ་འབྲས་སྟོནམ་ད་ལུ་གྲུབ་འབྲས་ག་དེ་སྦེ་ཐོན་དོ་ག་དེ་ཡང་ཁྱབ་བརྡལ་འབད་བཀའ་དྲིན་བསྐྱང་གནང་ཟེར་ཞུ་ནི། གྲུབ་འབྲས་མ་ཐོན་པ་ཅིན་ག་ཅི་ལས་བརྟེན་ཏེ་མ་ཐོནམ་ཨིན་ན། ང་བཅས་ཀྱིས་བཅོ་ཁ་འདི་ག་དེ་སྦེ་རྐྱབ་དགོཔ་ཨིན་ན་དེ་ཡང་ང་བཅས་ཀྱི་བརྡ་བརྒྱུད་དང་ཏེ་དེ་ལས་མི་སྡེ་བརྡ་བརྒྱུད་ཏེ་དེ་ལས་ཁག་ཆེ་ཤོས་འདི་ང་བཅས་འབྲུག་རྒྱང་བསྒྲགས་ཀྱི་ཧོངས་ཏོ་ལས་ཏེ་མཛད་བཀའ་དྲིན་བསྐྱང་གནང་ཟེར་ཞུ་ནི། ནཱ་བུ་གིས་ཡང་ཏེ་གནས་ཚུལ་ཏེ་ཨ་ནི་སྦེ་ཁྱབ་བསྒྲགས་འབདཝ་ད་ལུ་ང་བཅས་ར་གི་མི་སེར་ཚུ་གིས་ལེགས་ཤོམ་སྦེ་ཧ་གོ་ཟེར་ཞུ་ནི། དེ་ལས་ཁག་ཆེ་ཤོས་འདི་ང་བཅས་ར་གི་འབྲུག་པའི་མི་སེར་ཚུ་ཨིན། ད་གྲོང་གསེབ་ནང་སྡོད་མི་ཟེར་ཁྲོམ་སྡེ་ནང་ལས་ཕར་སྡོད་མི་ཟེར་དབྱེ་བ་ག་ནི་མེད་པར་སློབ་གྲྭ་ནང་ལས་ཕར་དཔེ་ཆ་ལྟ་མི་དང་སྒེར་སྡེ་ནང་ལས་ཕར་ལཱ་འབད་མི་ལཱ་གཡོག་ཡོད་མི་མེད་མི་དབྱེ་བ་ག་ནི་མེད་པར་ང་བཅས་ར་གི་རྒྱལ་ཁབ་ནང་ལུ་ཁག་ཆེ་བའི་གི་ཆུ་འདི་བདག་འཛིན་འབད་གེ་ཟ་ཕ་རྐྱབ་གེ་ཟེར་ཞུ་ནི། ད་ག་ཅི་ལས་བརྟེན་ཏེ་ཁག་ཆེཝ་སྨོ། ད་ཁག་ཆེ་ཤོས་འདི་ང་བཅས་ར་གི་རྒྱལཔོ་རིམ་བྱོན་ཚུ་གིས་མི་དབང་རྒྱལཔོ་རིམ་བྱོན་ཚུ་གིས་ང་བཅས་ར་གི་འབྲུག་པའི་མི་སེར་ཚུ་ལུ་གསོལ་རས་སྦེ་གནང་མི་གི་རང་བཞིན་གནས་སྟངས་མཐའ་འཁོར་གནས་སྟངས་ཆུ་ཚུ་ང་བཅས་ལུ་གསོལ་རས་སྦེ་གནང་མི་འདི་ང་བཅས་ར་གིས་བདག་འཛིན་འབད་དགོ། བདག་འཛིན་འབད་དེ་གིས་སྦེ་ང་བཅས་ར་གི་མ་འོངས་བུ་གཞི་ཚུ་ལུ་སྤྲོད་ནི་མེད་པ་ཅིན་འཐུས་ཤོར་མི་ང་བཅས་ཨིན་ཟེར་ཞུ་ནི། གསོལ་རས་འདི་ཆུད་ཟོས་བཏང་མི་ང་བཅས་ཨིན་ཟེར་ཞུ་ནི། དེ་གིས་མ་ཚད་ང་བཅས་ར་གི་རྒྱལ་ཁབ་འདི་ད་ང་བཅས་ར་གི་ནང་པའི་ཆོས་ལྡན་གྱི་རྒྱལ་ཁབ་ཨིནམ་ལས་བརྟེན་ཏེ་གིས་སྦེ་དེ་ཚུ་རང་བཞིན་ལས་འབྱུང་མི་གི་ཆུ་ཚུ་ག་ར་རྩ་ཆེ་ཏོག་ཏོ་སྦེ་ལ་ལུ་འདི་གནས་སྦེ་ཨིན། གནས་རྩ་ཆེ་ཏོག་ཏོ་སྦེ་ཚུ་ཨིན། གནས་མེན་ཏེ་ར་འབད་ཟེར་ཅི་རུང་ཆུ་ག་ར་ང་བཅས་ར་གི་ཏེ་གངས་རི་ལས་ཏེ་ཐོན་མི་གི་ཆུ་ཨིན་མས། འདི་ག་ར་ཏེ་ང་བཅས་ཀྱིས་ཧ་ལམ་འཁྲུག་ཆུ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ངོས་ལེན་འབད་དེ་གིས་སྦེ་བདག་འཛིན་འབད་ནི་འདི་ཁག་ཆེ་ཟེར་ཞུ་ནི། ཆུ་ལེགས་ཤོམ་མེད་པ་ཅིན་འཐུང་ཆུ་ཡང་ལེགས་ཤོམ་མི་ཐོབ་ཟེར་ཞུ་ནི། ད་རེས་ནངས་པ་གྲོང་གསེབ་ནང་ལས་ཕར་འཐུང་ཆུ་ཏེ་ཧེ་མ་ལས་ར་ཏན་ཏན་ཡོད་དེ་ར་འབད་ཟེར་ཅི་རུང་རྐ་སྐམ་སྟེ་གིས་སྦེ་ཏེ་མ་ཐོབ་པར་ལེ་ཤ་ཡོད་ཟེར་ཞུ་ནི། འདི་ཚུ་སྐམ་མི་འདི་མ་པ་གནམ་གཤིས་འགྱུར་བ་ཨིན། དེ་འབདཝ་ད་ལུ་ང་བཅས་ར་གི་མཐའ་འཁོར་གནས་སྟངས་འདི་ལེགས་ཤོམ་སྦེ་བདག་འཛིན་མ་འབདཝ་ལས་བརྟེན་ཏེ་ཡང་ཨིན་ཟེར་ཞུ་ནི། འཐུང་ཆུ་འདི་ཁག་ཆེ་བ་ཅིན་གྲོང་གསེབ་ནང་ལས་ཕར་ཨིན་དེ་ར་འབད་ཟེར་ཅི་རུང་འདྲ། ཁྲོམ་སྡེ་ནང་ལས་ཕར་འབད་རུང་འདྲ། འཐུང་ཆུ་འདི་ཁག་ཆེ་བ་ཅིན་ང་བཅས་ཀྱིས་ཆུ་འདི་བདག་འཛིན་འབད་གེ་ཟེར་ཞུ་ནི། དེ་ལས་ང་བཅས་ར་གི་སོ་ནམ་འདི་ཁག་ཆེ། སོ་ནམ་གྱི་དོན་ལུ་འདི་ཞིང་ཆུ་འདི་ཁག་ཆེ། ཞིང་ཆུ་ཁག་ཆེ་བ་ཅིན་ཡོད་པའི་སྒང་ལས་ར་ད་ལྟོ་བདག་འཛིན་འབད་གེ་ཟེར་ཞུ་ནི། ང་བཅས་ཆུ་འདི་ལེགས་ཤོམ་སྦེ་བདག་འཛིན་འབད་མ་ཚུགས། ང་བཅས་ར་གིས་ཟ་ཕ་འདི་རྐྱབ་མ་ཚུགས། འབདཝ་འདྲཝ་ཅིག་འབད་བ་ཅིན་མ་འོངས་པ་ལུ་ཆུ་འདི་སྐམ་ཞིནམ་ལས་ཏེ་ང་བཅས་ཀྱིས་སོ་ནམ་གྱི་ལཱ་ཡང་ཏེ་འབད་མི་ཚུགས་ཟེར་ཞུ་ནི། ཏེ་དེ་ལས་ད་རེས་ནངས་པ་འདི་ཁག་ཆེ་ཤོས་ཅིག་ཏེ་གློག་ཤུགས་འདི་ཨིན། གློག་ཤུགས་འདི་ཆུ་མེད་པ་ཅིན་མ་པ་ལས་བཏོན་མི་ཚུགས་ཟེར་ཞུ་ནི། གློག་ཤུགས་འདི་དགོ་པ་ཅིན་ཡུན་བརྟན་གྱི་ཐོག་ལས་སྦེ་བྱ་རྒྱུ་མེད་པར་གློག་ཤུགས་འདི་བཏོན་དགོཔ་འདྲཝ་ཅིག་འབད་བ་ཅིན་བྱ་རྒྱུ་མེད་པར་ཆུ་འདི་ར་ལེགས་ཤོམ་སྦེ་ཏེ་དགོཔ་འདི་ཁག་ཆེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་འདི་ཏེ་ཁག་ཆེ་ཤོས་འདི་མང་ཤོས་འདི་གློག་ཤུགས་ལས་བརྟེན་ཏེ་ཨིན། ཨ་ནི་བདག་འཛིན་འབད་ནི་གི་དོན་ལུ་ང་བཅས་ར་གི་ཆུ་འདི་ཚུ་ག་ར་ད་གུས་ཞབས་ཀྱི་ཐོག་ལས་སྦེ་ང་བཅས་ཀྱིས་ཆུ་འདི་ཚུ་ག་ར་ཟ་ཕ་རྐྱབ་སྟེ་གིས་སྦེ་བདག་འཛིན་འབད་བཀའ་དྲིན་བསྐྱང་གནང་ཟེར་ཞུ་ནི། གློག་ཤུགས་འདི་ད་རེས་ཁག་ཆེཝ་ཨིན། ཆུ་ལས་བརྟེན་མི། མ་འོངས་པ་ལུ་ག་ཅི་ཁག་ཆེཝ་སྨོ་ཟེར་བ་ཅིན་ཆུ་འདི་ར་ཨིན། Fresh water. མ་འོངས་པ་ལུ་རྒྱལ་ཁབ་དང་རྒྱལ་ཁབ་ཀྱི་བར་ན་ཕེ་རེཤ་ཝ་ཊར་ལས་བརྟེན་ཏེ་གིས་སྦེ་དམག་རྐྱབ་ནི་འོང་ཟེར་ཞུ་ནི། ཆད་ལྟ་རྐྱབ་ནི་འོང་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ཕེ་རེཤ་ཝ་ཊར་ཆུ་གཙང་ཏོག་ཏོ་ལེ་ཤ་ཡོད་མི་འདི་ད་རེས་ལས་ར་བདག་འཛིན་འབད་དོ་བ་ཅིན་མ་འོངས་པ་ལུ་མ་འོངས་པ་ཟེརཝ་ད་ལུ་ང་བཅས་ར་མ་འོངས་བུ་གཞི་གི་སྐབས་ལུ་མེན། ང་བཅས་ར་གི་སྐབས་ལུ་ར་ལོ་ལྔ་དང་དྲུག་ལོ་10དེ་ཅིག་གི་ནང་འཁོད་ལུ་ཨ་ནི་ཆུ་ལས་བརྟེན་ཏེ་གིས་སྦེ་ང་བཅས་ར་གིས་འཐུང་ནི་ཐོབ། སོ་ནམ་གྱི་ལཱ་འབད་ནི་ཐོབ། ཏེ་དེ་ལས་ང་བཅས་ར་གི་མཐའ་འཁོར་གནས་སྟངས་དེ་ལས་ནགས་ཚལ་ཚུ་བདག་འཛིན་འབད་ནི་ཐོབ། ཆུ་ལས་བརྟེན་ཏེ་གིས་སྦེ། ཏེ་དེ་ལས་ང་བཅས་ཀྱིས་ནུས་ཤུགས་བཏོན་ནི་ཐོབ། ཏེ་ཁག་ཆེ་ཤོས་འཐུང་ནི་གི་ཆུ་ཕྱིའི་རྒྱལ་ཁབ་ལས་ཕར་བཙོང་ནི་གི་གོ་སྐབས་ཐོབ་ཟེར་ཞུ་ནི། ད་ཨ་ནི་གོ་སྐབས་ཚུ་ག་ར་ལེན་དགོ་པ་ཅིན་ད་རེས་ང་བཅས་ཀྱིས་ཆུ་འདི་ར་བདག་འཛིན་འབད་དགོ་པས་ཟེར་ཞུ་ནི། ད་རེས་ནངས་པ་འདི་ང་བཅས་ར་གི་འབྲུག་པའི་མི་ཆུའི་མཐའམ་བདའ་སྟེ་ཏེ་གནམ་མེད་ས་མེད་ ཏེ་འདི་ལུས་སྦྱོང་འབད་བ་དང་ཏེ་ཨ་ནི་ཁམས་སངས་སྦེ་མ་བྱོན་མི་འདི་གཅིག་འདི་ཏེ་ང་བཅས་ཀྱི་ཆུའི་མཐའ་མ་ལས་ཕར་ཏེ་གནམ་མེད་ས་མེད་ཁམས་ལོག་སི་སི་ཡོདཔ་ལས་བརྟེན་ནི། དེ་ནང་ཏེ་གཉིས་ལས་ཕྱི་ཁ་ལས་ལྟ་བཤལཔ་ཚུ་ནཱ་འོང་འབདཝ་ད་ལུ་ཏེ་ཁོང་གིས་འདི་ལ་ལུ་གིས་ཧ་ལས་ལ་ལུ་གིས་དབུགས་དགའཝ་མས། ཝའི་ང་བཅས་ར་ནཱ་འབྲུག་རྒྱལ་ཁབ་ལུ་འོང་དགོ་མི་དོན་དག་འདི་ར་ཁྱེད་ཀྱི་མཐའ་འཁོར་གནས་སྟངས་ལེགས་ཤོམ་ཡོད་ཟེར་གོ་ནི་འདི་གིས་གནམ་མེད་ས་མེད་ཡོངས་གྲགས་ཏེ་ང་བཅས་ཀྱི་ཧོངས་ལས་འདི་དེ་སྦེ་མཐོང་ཅི། ཏེ་ཁྱེད་ཀྱི་མཐའ་འཁོར་གནས་སྟངས་འདི་བདག་འཛིན་འབདཝ་མས་ཟེར། ནཱ་ལྷོདཔ་ད་ག་ཏེ་ག་ཏེ་བལྟ་རུང་ཏེ་ཕྱགས་སྙིགས་ཨིན་མས་ཟེར། ཏེ་ཆུའི་མཐའ་མ་འདི་ཏེ་བལྟ་ར་མི་ཚུགས་པས་ཟེར་ཨ་ནི་བཟུམ་སླབ་མི་ཐོནམ་མས། ད་ཨ་ནི་འདི་ང་བཅས་ར་གི་རྒྱལ་ཁབ་ཀྱི་མིང་གཏམ་ལུ་ཁག་ཆེ། གཉིས་པ་ཟེརཝ་ད་ལུ་ལྟ་བཤལ་ལས་བརྟེན་ཏེ་འོང་འབབ་ལུ་ཁག་ཆེ། གསུམ་པ་ཟེརཝ་ད་ལུ་ཁག་ཆེ་ཤོས་འདི་ར་ང་བཅས་ར་གི་རྒྱལ་ཁབ་འདི་ནོརབུ་བདག་འཛིན་མ་འབད་བའི་གི་རྟགས་མཚན་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འདི་ཨིན་ཅི་མིན་ཅི་བཅོ་ཁ་རྐྱབ་དགོ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ཀྱི་ལས་རིམ་ང་བཅས་ཀྱིས་སྒོ་འབྱེད་འབད་མི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི། ལས་རིམ་འགོ་འདྲེན་འཐབ་ཐངས་ཡང་གཞན་དང་མི་འདྲ་ཟེར་ཞུ་ནི། ད་ཧེ་མ་འབད་བ་ཅིན་ཏེ་ཨ་ནི་འགན་ཁུར་འདི་ད་ཅི་ང་གིས་ཞུ་དོ་བཟུམ་སྦེ་དྲག་ཤོས་རྫོང་བདག་དང་དྲག་ཤོས་ཁྲོམ་དཔོན་ཚུ་ལུ་རྩིས་སྤྲོད། ནང་སྲིད་ལས་ཁང་ལུ་རྩིས་སྤྲོད་དེ་གིས་སྦེ་ཡ་ཁྱེད་ཀྱིས་འབད་སྨ་རེ་ཟེར་སླབ་སྟེ་གིས་སྦེ་ཏེ་དེ་ཅིག་སྦེ་བཞག་པས། རྩིས་ཁྲ་བལྟ་མི་ག་ཡང་མེད་ཟེར་ཞུ་ནི། ད་རེས་འབད་བ་ཅིན་རྩིས་ཁྲ་བལྟ་ནི་གི་འགན་ཁུར་རྒྱབ་སྐྱོར་འབད་ནི་གི་འགན་ཁུར་ང་ལུ་ཕོག། བློན་ཆེན་ང་ར་ལུ་ཕོགཔ་སྦེ་ཏེ་ང་གིས་དེ་སྦེ་ངོས་ལེན་འབད་དོ་ཟེར་ཞུ་ནི། ཏེ་འགོ་འདྲེན་ངོ་མ་སྦེ་འཐབ་ནི་འདི་ལས་ཁུངས་ཁག་དང་རྫོང་ཁག་ཁག་ལུ་སྦེ་མེན་པར་འགོ་འདྲེན་ངོ་མ་སྦེ་འཐབ་མི་འདི་མི་ངོམ་གཅིག་ལུ་ཏེ་བྱིན་ནི་ཟེར་ཞུ་ནི། ཨ་ནི་མི་ངོམ་གཅིག་འདི་གིས་སྦེ་འགོ་འདྲེན་ཚུ་རྫོང་བདག་དང་ཁྲོམ་དཔོན་ས་གནས་གཞུང་ཏེ་དེ་ལས་ང་བཅས་ར་གི་ནཱ་ལས་ཁུངས་ཁག་ཁྲོམ་ནང་ལས་ཕར་སྡོད་མི་གི་མི་སེར་ཚུ་གྲོང་གསེབ་ནང་ལས་ཕར་སྡོད་མི་གི་མི་སེར་ཚུ་ཆུའི་མཐའ་མ་ལས་ཕར་སྡོད་མི་མི་སེར་ཚུ་ཕྱགས་སྙིགས་བཀོ་མི་གི་མི་སེར་ཚུ་ག་ཨིན་དེ་ར་སྦེ་ཨ་ནི་མི་གཅིག་གིས་འགོ་འདྲེན་འཐབ་སྟེ་གིས་སྦེ་ཏེ་སྙན་ཞུ་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཨ་ནི་མི་གཅིག་འདི་གིས་ཕུལ་ནི་ཟེར་ཞུ་ནི། ཏེ་ད་ལྟོ་ཨ་ནཱ་རྒྱལ་སྲས་ངོ་སྤྲོད་འབད་དགོ་པས། ཏེ་རྒྱལ་སྲས་ཁོ་ར་ཏེ་ཨ་ནི་ལས་རིམ་འགོ་འདྲེན་འཐབ་མི་ང་མི་གཅིག་འོང་ནི་ཟེར། ང་ཚོགས་ཆུང་ཡང་མི་ཚུད། ཚོགས་པ་ཡང་མི་ཚུད། ཡིག་ཚང་ཚུ་ཡང་རྩ་སྦེ་མི་ཚུད། ཡིག་ཚང་ཡོད་མི་ཚུ་ལུ་ཡང་ང་འགན་ཁུར་མི་བཏུབ། མི་གཅིག་ལུ་འགན་ཁུར་སྤྲོད་དགོ་པས་ཟེར། ཏེ་ང་ཆ་རོགས་ཚུ་དང་བསྟུན་ཏེ་འབད་བལྟཝ་ད་ལུ་ཏེ་ཆ་རོགས་ལེ་ཤ་ཅིག་གིས་ར་ད་ཨ་ནི་གི་འགན་ཁུར་འདི་རྒྱལ་སྲས་འབྲུག་པ་བཟུམ་ཅིག་གིས་འབད་ཚུགས་འབད་ནི་མས། གཞན་མི་ཚུ་གིས་འབད་མི་ཚུགས་ཟེར་ང་ལུ་ཏེ་དེ་སྦེ་སླབ་མི་ཐོན་ཡི། ངེའི་ཧོངས་ལས་རྒྱལ་སྲས་ལུ་ཏེ་ཁྱོད་ཨ་ནི་ཏེ་འགན་ཁུར་འདི་ཐེག་ག་ཟེར་ཏེ་སླབ་ཅི། ཁོ་གིས་ད་ཨ་ནི་འདི་གནམ་མེད་ས་མེད་ཁག་ཆེཝ་ལས་བརྟེན་ཏེ་གིས་སྦེ་ཨིན་ཅི་མིན་ཅི་ང་གིས་གྲུབ་འབྲས་འདི་བཏོན་ཚུགསཔ་སྦེ་ར་ཏེ་ཕྱག་ཞུ་འོང་ཟེར། ང་བཅས་ཀྱིས་ཏེ་རྩ་བ་གསུམ་ལུ་ཨ་ནེ་སྦེ་ཕྱག་ཞུ་ནི་ཨིན་ཟེར་ཐད་རི་བ་རི་སྦེ་ང་ལུ་ཏེ་ཐེ་ཚོམ་ག་ནི་མེད་པར་སླབ་ལས་བརྟེན་ཏེ་གིས་སྦེ་ཏེ་ང་གནམ་མེད་ས་མེད་ཏེ་བློ་བདེ་ཡི། མི་ངོམ་གཅིག་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་གནང་མི་འདི་ཨིན་པ་ཅིན་ནཱ་རྒྱལ་སྲས་འབྲུག་པ་སློབ་དཔོན་རྒྱལ་སྲས་འབྲུག་པ་ཨིན་པས་ཟེར་ཞུ་ནི་ལགས། ད་ནཱ་ལུ་དང་པ་ར་ཅིག་ཨ་ནི་ཞུ་དགོ་པས་ཟེར། ད་ཨ་ནི་བཟུམ་མའི་གི་ལས་རིམ་དང་ལས་འགུལ་ཚུ་ག་ཅི་ར་འགོ་བཙུགས་རུང་རོགས་གཙུག་སྡེ་ཁག་ལུ་འགན་ཁུར་སྤྲོད། དེ་ལས་མི་ངོམ་སྡེ་ཚན་བཟོ་སྟེ་གིས་སྦེ་གནངམ་ཨིན་པས་ཟེར། ད་རེས་འགོ་འདྲེན་ར་ནཱ་གཅིག་གིས་སྦེ་འཐབ་འབདཝ་ད་ལུ་ཏེ་དམིགས་ཡུལ་འདི་སྦོམ་འདུག། ཨིན་རུང་མི་ངོམ་གཅིག་གིས་སྦེ་འགོ་འདྲེན་འཐབ་འབདཝ་ད་འདི་དང་བསྟུན་ཏེ་སྦེ་གི་གྲུབ་འབྲས་ཅིག་ག་དེ་སྦེ་ཐོན་འོང་ག་ཟེར་བའི་གི་དོགས་པ་རེ་ཆགསཔ་མས་ཟེར། འདི་ཅིག་ག་ཅི་ཟེར་ནི་ཡོད་ག་ཟེར། ལགས་ལགས། ཏེ་ད་རེས་ཨ་ནེམ་ཅིག་གི་དུས་ཚོད་ཨ་ནེམ་ཅིག་ཁར་ལུ་ཏེ་རོགས་ད་མི་རྗེ་བློན་ཆེན་གྱིས་ཏེ་ད་ཨ་ནི་ནང་ལུ་རྒྱལ་ཡོངས་ཀྱི་ཏེ་འགོ་འདྲེན་པ་སྦེ་ཏེ་འབད་དགོ་པས་ཟེར་མི་སེར་མི་འདི་ཚུ་གིས་ཕར་དང་ཚུར་ནི་ཚུར་རོགས་ནི་ཕུལཝ་དང་འདྲཝ་སྦེ་ཏེ་ད་ང་ལུ་གདམ་ཁ་ཅིག་གནང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ཧེ་མ་འབདཝ་འདྲཝ་འབད་བ་ཅིན་ཏེ་རོགས་ང་བཅས་ར་ག་ར་རང་རང་སོ་སོ་གི་ཏེ་ད་ཅི་མི་རྗེ་བློན་ཆེན་གྱིས་གསུངས་དོ་བཟུམ་སྦེ་ག་ར་རང་རང་སོ་སོ་ལུ་ཏེ་འགན་འཁྲི་དང་འགན་ཁུར་འདི་ཚུ་བཀལ་སྦེ་འབདཝ་མས། ཨིན་རུང་ཏེ་ནཱ་ལས་མི་ངོམ་རེ་རེ་གཉིས་གཉིས་སྦེ་ཨ་ནེ་སྦེ་མེདཔ་ལས་བརྟེན་ཏེ་གིས་སྦེ་ཏེ་ལོག་ལངས་རྒྱུ་ལུ་ཤུལ་ད་ཏེ་མཇུག་ད་ག་ལུ་སླབ་ན་ག་ལུ་ནེམ་འབད་ནི་འབད་བ་མི་ཤེས་ལས་ཏེ་ད་མི་ཆ་མཉམ་གྱིས་ལཱ་འབད་བ་གཅིག་གིས་མནོ་ཚད་གཅིག་གིས་འབད་འོང་གཅིག་གིས་མནོ་ཚད་གཅིག་གིས་འབད་འོང་ཟེར་མནོ་སྡོད་ཞིནམ་ད་ལུ་ཏེ་འགན་ཁུར་ཅིག་ཐད་རི་བ་རི་འབག་མི་ཅིག་ག་ཡང་མིན་ནུག་ཟེར་ལགས། ད་ཨ་ནེ་འབདཝ་ད་མི་ངོམ་གཅིག་ལུ་བཀལ་དོཝ་འདྲཝ་ཅིག་འབད་བ་ཅིན་ཏེ་ཁྱོད་ཀྱིས་ག་དེ་སྦེ་འབད་ཟེར་འདྲཝ་ཅིག་ཏེ་ང་ཨ་ནེ་སྦེ་འབད་ཨ་ནེ་སྦེ་འབད་ཟེར་ཏེ་ཁུངས་ཅིག་བཀལ་འོང་ཟེར་མནོ་སྟེ་གིས་སྦེ་ཏེ་ནཱ་ལས་བློ་གཏད་སྦེ་ཏེ་ད་མི་ངོམ་གཅིག་ལུ་ར་འགན་ཁུར་སྤྲོད་མི་ནི་ཨ་ནི་མེན་ན་ཟེར་མནོ་ཡི་གི་བསམ་པ་ཡོད་ཟེར་ཞུ་ནི་སྦེ་ཨིན་ལགས་རང་གིས། ཅིག་ད་ཅི་མི་རྗེ་བློན་ཆེན་གྱིས་བཀའ་ག་དེ་སྦེ་གནངམ་སྨོ་ཟེར་བ་ཅིན་ད་མི་ངོམ་གཅིག་གིས་འགོ་འདྲེན་པ་སྦེ་གདོང་ཁར་ཐོན་སྦེ་ཕྱག་ལཱ་གནངམ་ད་ལུ་རྒྱབ་སྐྱོར་རེ་འབད་དགོ་རུང་མི་རྗེ་ཁོ་ར་གིས་ར་གཟིགས་ནི་ཟེར་དེ་སྦེ་གསུངམ་ཨིན་པས་ཟེར། དེ་མ་ཚད་ལས་རིམ་འདི་གི་གྲུབ་འབྲས་ག་དེ་སྦེ་ཐོན་དོ་ག་ཡང་རྩིས་ཁྲ་ཡང་མི་རྗེ་ཁོ་ར་གིས་ར་གནང་ནི་ཟེར་གསུངམ་ཨིན་པས་ལགས། ད་ ད་རྒྱབ་སྐྱོར་དང་རྩིས་ཁྲ་གི་ཐད་ཁར་ལྷོདཔ་ད་འདི་དཀའ་ངལ་མེདཔ་སྦེ་འགྱོཝ་མས་ཟེར། ཨིན་རུང་ཏེ་ལས་རིམ་འགོ་འདྲེན་འཐབ་འབདཝ་ད་ང་བཅས་མི་རེ་རེ་བཞིན་དུ་གི་འགན་ཁུར་ཨིན་ཟེར་བཀའ་གནང་ཡི་ལགས། ཨ་ནི་འབདཝ་ད་མི་ངོམ་རེ་རེ་བཞིན་དུ་གིས་མནོ་བསམ་ག་དེ་སྦེ་བཏང་སྟེ་གི་སྦེ་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་རྒྱབ་སྐྱོར་འབད་དགོཔ་ཡོད་ག་ཅི་གསུང་གནང་ཟེར། ད་འདི་ནང་ལུ་ཨ་ནི་སྦེ་ཟེར་ཞུ་ནི་སྦེ་ཡོད་ལགས། ད་ག་ཅི་སྨོ་ཟེར་བ་ཅིན་ད་ང་བཅས་ར་མི་ངོམ་ངོམ་སྦེ་ཏེ་ང་བཅས་བསྟན་དོ་སྨོ། ད་ང་བཅས་ར་དཔེར་ན་དཔེ་འདྲཝ་ཅིག་འབད་བ་ཅིན་ང་བཅས་ཁྱིམ་ནང་ལུ་ཏེ་རིམ་གྲོ་ཅིག་འབད་རུང་ཆོ་ག་ཅིག་གཏང་རུང་ག་ཅི་ར་འབད་ས་ཅིག་རུང་ཏེ་མོ་པ་མར་ལས་མར་ལུ་ཏེ་ཆོ་ག་གཏང་ཚིག་ཕུལ་མི་དུང་ཕུལ་མི་དུང་ཕུལ་མི་ར་རྒྱ་ལི་ཕུལ་མི་རྒྱ་ལི་ཕུལ་མི་ར་ག་ར་ལེ་ཤ་ཅིག་ར་ཡོད་ཟེར་ཞུ་ནི་སྦེ་ཡོད་ལགས། ཨིན་རུང་ཏེ་ད་ཨ་ནི་ཚུ་ཚིག་གུ་ལུ་ཏེ་ག་དེ་སྦེ་འབད་དོ་གོ་ནེམ་གི་ཏེ་ཡ་ད་རང་ནེམ་འབད་འགྱོ་ཅིག་འབད་བ་ཅིན་ཏེ་ད་ཚོང་འགུགཔ་བཟུམ་ཅིག་མས། ཚོང་འགུགཔ་འདི་གི་འོག་ལས་ཨུམ་ཟེར་བཟུམ་ཅིག་མས། ཏེ་འདི་གི་ཡན་ལག་མར་སྦེ་ཏེ་གོ་རིམ་སྦེ་མ་འབད་འགྱོ་ཅིག་འབད་བ་ཅིན་ཏེ་མར་ལུ་ག་ར་འུར་གཏོང་འབད་ལེགས་ཤོམ་ཅིག་སྦེ་ཆོ་ག་འབད་རུང་ལེགས་ཤོམ་ཅིག་མི་འགྱོ་ནི་མས། ཨ་ནི་དཔེ་འདི་དང་ཆ་འདྲཝ་ཅིག་སྦེ་ཏེ་ད་རིས་ང་བཅས་ཀྱིས་ཏེ་ནཱ་ཆུ་འཐམ་ད་འདི་གིས་ཏེ་ང་བཅས་ཀྱིས་ས་ཕག་འདི་ཚུ་རྐྱབ་སྟེ་འདི་ཚུ་ཞིབ་ཆ་ཨ་ནི་ག་ར་ལེགས་ཤོམ་སྦེ་བཟོ་ནི་གི་དོན་དག་ལུ་ཆུ་ནང་ལུ་འདུས་མ་འདི་ཚུ་འཐུ་འབད་ནི་འདི་ཚུ་ལས་ཏེ་མི་ག་ཨིན་མི་ལུ་སྐད་གཏངམ་འགྱོ་ཅིག་འབད་བ་ཅིན་ཏེ་ཡར་ཨ་རུ་འུར་གཏོང་སྟེ་མེད་པས། ཏེ་ནི་ཏིང་ད་ཏེ་མི་གཅིག་གིས་སྦེ་འགོ་འདྲེན་འཐབ་ཅིག་འབད་འགྱོ་ཅིག་འབད་བ་ཅིན་ཏེ་ཨ་ནཱ་མ་ཐོན་ཡ་ཟེར་ཨ་ནཱ་མ་ཐོན། ད་ལྟོ་དཔེར་ན་ང་བཅས་ནཱ་ས་གོ་བཟུམ་ནང་འགྱོ་ཅིག་འབད་བ་ཅིན་ཏེ་ད་ལྟོ་ཨ་ནཱ་ལས་མར་གྱི་ས་གོ་ནང་ག་ཨིན་མི་ཐུག་ས་འདུག། ཨིན་དེ་འབད་ས་ཅིག་རུང་ང་བཅས་ཨ་ནི་ས་གོ་ནང་ལས་ང་བཅས་ཨ་ནི་སྦེ་ཁ་ཡར་ཁ་ཐུག་བལྟཝ་ད་ལུ་ཏེ་ད་ཨ་ཡར་ལུ་གནམ་མེད་ས་མེད་གནམ་བྱཱར་ཆུ་བྲལ་བའི་སྒོ་གི་ཏེ་ཕྱགས་སྙིགས་འདི་ཚུ་ག་ར་ཡར་ལས་ཕར་སྤུངས་ཏེ་སྦེ་འདུག། ཨ་ནི་མ་ཐོན། ཨ་ནི་འབདཝ་ད་མི་རིམ་གཉིས་ཀྱི་རྒྱབ་ལས་ལུ་མི་གཅིག་འདི་གིས་ཏེ་ཨ་ནི་མ་ཐོན་ཨ་ནི་མ་ཐོན་ཟེར་སྐད་འདི་ཚུ་བཏགས་འབད་འགྱོ་ཅིག་འབད་བ་ཅིན་ཏེ་ཨ་ནི་ལས་མི་འདི་ཚུ་ག་ར་རབ་རུབ་དང་ཡུལ་ནང་འགྱོ་འགྱོ་ཅིག་འབད་བ་ཏེ་གཅིག་གིས་སླབ་ཨིན། ཏེ་མོམ་རུམ་བཏགས་ཡི་ཟེར་ཟེར་ཏེ་ཨ་ནི་རྩ་བ་ར་ང་བཅས་ཀྱི་མི་དང་འདྲཝ་ཏེ་ཁམས་ལོང་ནོམ་ཨ་ནི་ང་བཅས་ཀྱི་སློང་མོ་ས་འདྲཝ་ཏེ་མ་ང་བཅས་ཀྱི་ཏེ་སློང་མི་འདི་ར་ཨ་ཙི་སྒྲིང་སྒྲིང་ཅིག་སྦེ་འབད་འགྱོ་ཅིག་འབད་བ་ཅིན་ཏེ་སློང་གི་རུས་ཁ་ལུ་ལེགས་ཤོམ་སྦེ་བཀལ་སྦེ་ཏེ་ལེགས་ཤོམ་སྦེ་འབྱུང་ཟེར་མནོ་བའི་གི་ཏེ་བསམ་འཆར་ཨིན་ཟེར་ཞུ་ནི་སྦེ་ཡོད་ལགས། ད་ཅི་འདི་ད་ལས་རིམ་ཨ་ནི་སྦེ་འགོ་འདྲེན་འཐབ་འབདཝ་ད་ད་རེས་དཀའ་ངལ་སེལ་ནི་གི་ཐབས་ཤེས་ཅིག་སྦེ་མཇལཝ་ཨིན་པས་ཟེར། ད་ནཱ་ཧེ་མ་ལས་ནགས་ཚལ་དང་མཐའ་འཁོར་དང་འབྲེལ་བ་ཡོད་པའི་གི་ཕྱག་ལཱ་གནང་མི་ཅིག་སྦེ་དེ་ནང་དུ་འདི་ལས་ལོ་ངོ་33དེ་རེ་ཏེ་ཞི་གཡོག་ནང་ཕྱག་ཞུ་སྟེ་གི་སྦེ་ཉམས་མྱོང་ཡོད་མི་གི་མི་ངོམ་ཅིག་སྦེ་འབདཝ་ད་ཧེ་མ་ང་བཅས་ར་གསང་སྤྱོད་འདི་ཚུ་ལས་བརྟེན་ཏེ་གི་སྦེ་གོ་སྐབས་བཅོལ་མི་འདི་ཚུ་ད་རེས་ནངས་པ་ག་དེ་སྦེ་མེདཔ་ཐལ་ཏེ་ཡོད་ག་གི་གནས་སྟངས་ཅིག་ག་དེ་སྦེ་གཟིགསཔ་མས་ག་ཟེར། ད་ནི་འདི་གནམ་མེད་ས་མེད་དྲི་བ་ལེགས་ཤོམ་ཅིག་མས་ཟེར་ཞུ་ནི་སྦེ་ཡོད་ལགས། ཏེ་ད་ནི་ག་དེམ་ཅིག་མཁྱེན་ཏེ་ནཱ་ཆ་རོགས་ཀྱིས་འབད་རུང་ཏེ་ང་བཅས་དང་ཕུ་ང་བཅས་ཏེ་སི་ཀུལ་ནང་ལུ་འགྱོ་ནི་ཚུ་ནེམ་སྦེ་འབད་ནི་ལས་གཡུས་ཁ་ལས་ཕར་རྩེད་རིགས་རྐྱབ་འབད་རུང་ཏེ་ང་བཅས་ཁ་རི་ཁུམ་ག་ཅི་གུ་ཅི་འབད་རུང་ང་བཅས་ཁྲོམ་ཁྲོམ་ས་ར་མར་གཙང་ཆུ་ནང་འགྱོ་ཅི། ཏེ་ང་བཅས་ག་བུ་རྐྱབ་གཙང་ཆུ་ནང་ལུ་ཆུ་འདི་འཐུང་སྦེ་ཨ་ནེ་སྦེ་ཏེ་ནི་ཁ་ལས་མར་ལས་ཆུ་ག་ཟུག་ཆུ་ཨ་ནེ་སྦེ་འགྱོ་ཚུགསཔ་ཟེར་ཞུ་ནི་སྦེ་ཡོད་ལགས། ཏེ་ད་རུང་ནངས་པ་འབད་སྒང་ལས་དུས་གུ་ག་ཅི་ལྷོད་སོངམ་འགྱོ་ཅིག་འབད་བ་ཅིན་ཏེ་ང་བཅས་མི་ཟེར་ཏེ་ཕྱགས་སྙིགས་བདག་འཛིན་མ་འཐབ། ག་ར་ཆུ་ནང་གཏང་ཆབ་གསང་འབད་རུང་ག་ར་ཆུ་ནང་གཏང་འབད་ས་ཅིག་ལས་ཨ་ལུ་འདི་ཚུ་ཆུ་ནང་འཛུལ་རུང་ཏེ་ད་དང་ཕུ་ནེམ་འབད་ནི་ཕར་བཞག་ཏེ་ད་རུང་ཨ་ལུ་ཚུ་ཝའེ་ཝའེ་མར་ཆུ་ནང་མ་འཛུལ་ཁབ་ལོག་སི་སི་མས། གཟུགས་ཁ་ལུ་ནད་ནེམ་འབད་འོང་ཟེར། གཟུགས་སྤོ་རོ་ཐལ་འོང་ཟེར་ཨ་ནི་བཟུམ་སྦེ་སླབ་མས་ཟེར་ཞུ་ནི་སྦེ་ཡོད་ལགས། ད་ཨ་ནི་འབད་ནི་ང་བཅས་ཀྱི་འགན་ཁུར་འདི་ག་ཅི་འདུག་ཟེར་འགྱོ་ཅིག་འབདཝ་ད་ང་བཅས་ཆུ་འདི་ཨ་ཙི་ཅིག་ཧིང་སངས་ས་སྦེ་བཞག་ཚུགསཔ་འགྱོ་ཅིག་འབད་བ་ཅིན་ད་ང་བཅས་ཆུ་འདི་ནཱ་ཡང་རང་ཡང་འཐུངམ་ད་ལུ་ད་ཅི་མི་རྗེ་བློན་ཆེན་གྱིས་གསུངས་དོ་བཟུམ་སྦེ་རང་ཡང་དགའ་ཏོག་ཏོ་ཨིན་མས། ནི་ནང་དོན་ནང་ལས་ཆུ་ནང་ལུ་བརྟེན་པའི་གི་སེམས་ཅན་གནམ་མེད་ས་མེད་ཆུ་ནང་ལུ་སྡོད་མི་སེམས་ཅན་ལེ་ཤ་ཡོད་ལགས། ཨ་ནི་འདི་ཚུ་གི་ཁོང་གི་ལུ་འབད་རུང་གནམ་མེད་ས་མེད་ཁོང་སྟབས་བདེ་ཏོག་ཏོ་འབྱུང་ཟེར་ཞུ་ནི་སྦེ་ལགས། སེམས་ཅན་འདི་ཚུ་ལཱ་ཁག་ལེ་ཤ་ཡོད། ནི་དང་འདྲཝ་སྦེ་ང་བཅས་ཀྱི་ཆུ་འདི་ང་བཅས་ནཱ་ལས་མར་འགྱོ་སྒང་ལས་ཏེ་ད་ཅི་མི་རྗེ་གིས་གསུངས་དོ་བཟུམ་སྦེ་ཏེ་ང་བཅས་ཀྱི་གློག་ཤུགས་ཀྱི་ནི་ཚུ་གློག་ཤུགས་ཀྱི་ག་ཆུ་ནང་ལས་སྦེ་བཏོནམ་མས། ནི་ནང་དོན་ནང་ལས་ད་རུང་ང་བཅས་ཀྱི་མར་ཁྱིམ་ཚང་མར་ལས་མར་ཡང་ཏེ་ད་ཆུ་འཐུང་མི་ལེ་ཤ་ཡོད་ལགས། ཨ་ནི་ཚུ་འབད་སྒང་ལས་ང་བཅས་ཀྱི་ནཱ་བཙོག་པ་འདི་ཧ་ཅང་ཧིང་སངས་ས་བཟོ་དོ་འགྱོ་ཅིག་འབད་བ་ཅིན་ཏེ་ཁོང་མར་སྡོད་མི་ཚུ་ཡང་ཧིང་སངས་ས་སྦེ་ཏེ་ཆུ་འཐུང་ནི་གི་གོ་སྐབས་ཅིག་ཐོབ་པས། ཨ་ནི་འབད་བ་ཅིན་ཏེ་ང་བཅས་ཕནམ་ཐམས་ཅད་ཆོག་ཟེར་སླབ་དོ་བཟུམ་སྦེ་ཏེ་ང་བཅས་ཀྱིས་ཨ་ནི་གུ་སྦེ་ཏེ་འགོ་འདྲེན་འཐབ་འཐབ་ཨིན་ཟེར་ཞུ་ནི་སྦེ་ཡོད་ལགས། ཕྱགས་སྙིགས་འདི་ད་བཟུམ་ཐོན་པ་ཅིན་ང་བཅས་ཀྱི་མངམ་གིས་ར་ཤོག་ཀོ་དང་ཨ་ནི་ཚུ་འདྲཝ་སྦེ་བཟུང་མས་པ་ལགས། ཡང་ན་ཤོག་ཀོ་རྐྱངམ་ཅིག་མེན་པར་དེ་ལས་གོ་ལ་ར་དུ་ལོ། དེ་ལས་འགྱིབ་ཀྱི་དེ་ལས་ཤིང་འདི་ཚུ་མ་འདྲཝ་མ་འདྲཝ་མ་དགོ་མི་ཅ་ལ་ཚུ་པུ་ར་མར་ཆུ་མཐའ་མར་བཀོ་ཨ་ནི་སྦེ་བཞག་མི་ཅིག་ཞུ་ནི་ལགས། ཉེན་ཁ་འདི་མ་པ་ད་གཙོ་བོ་མནོ་བསམ་བཏང་བ་ཅིན་ག་ར་ཉེན་ཁ་འདུག་ལགས། དང་པ་ལུ་ང་བཅས་ར་སྤྱང་དྲགས་ལུ་མི་བཏུབ་པས་སྨོ་ཤིག་ལགས། ཏེ་གཉིས་པ་སོངམ་ད་ནཱ་ཆུ་ནང་སེམས་ཅན་མ་འདྲཝ་ལེ་ཤ་ཡོད། ཏེ་ཨ་ནི་ཆུ་འདི་ང་བཅས་ར་གིས་མར་འགྱོ་ལ་ལུ་གིས་ཞིང་ཁ་ལས་ཕར་ལག་ལེན་འཐབ་ཨིན། ལ་ལུ་གིས་འཐུང་ཆུ་སྦེ་འཐུངམ་མས་ལགས། ཏེ་ཨ་ནི་གིས་ཨ་ཙི་སྤྱང་དྲགས་མི་བཏུབ་པས་ཟེར་ཞུ་ནི་ཨིན། ད་གཞན་གྱི་ཁབ་དང་ཕྱདཔ་ད་གཙང་ཏོག་ཏོ་ཨིན། ཧེ་མ་ལས་ད་འདི་ནང་འདི་ལས་ད་ལས་ཕར་ད་མ་འོངས་པ་ནང་ལུ་ཡང་ཆུ་ལས་བརྟེན་ཏེ་གིས་སྦེ་ད་རྒྱུ་ནོར་ལོངས་སྤྱོད་སྒྲུབ་དགོ་པ་ཅིན་ ད་ང་བཅས་གཙང་ཏོག་ཏོ་བཞག་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ཨ་རྟག་ར་འབད་མ་ཚུགས་ཏེ་འབད་ཟེར་རུང་ད་རེས་ཉིནམ་གཅིག་འདི་ཁས་བླངས་ཀྱི་ཐོག་ལས་ཆ་རོགས་འབད་ནི་ཟེར་འོང་ཡི་ཟེར་ཞུ་ནི་ལགས། ལགས་ང་ར་གའིཌ་འབད་འབདཝ་ད་ལགས། ད་ཧེ་མ་ལས་གའིཌ་མགྱོནམ་ཕར་ལས་ང་བཅས་མགྱོནམ་ཕར་ལས་འཁྱིད་འོངམ་ཅིག་ལགས། མགྱོནམ་གིས་ཝའོ་ཁྱོད་རྒྱལ་ཁབ་ནང་ཧིང་སངས་ས་འདུག་ཟེར་ཨ་ནི་གསུངམ་མས་པ་ལགས། གསུངམ་ད་ཉིནམ་གཅིག་ཉིནམ་གཅིག་ལོ་གཅིག་ལོ་གཅིག་ཕྱགས་སྙིགས་མང་མང་འགྱོཝ་མས་ལགས། ཏེ་མགྱོནམ་ཡང་མང་མང་འོངམ་མས་པ་ལགས། ཨ་ནི་འབདཝ་ད་ལགས་ཏེ་མནོ་བསམ་ཅིག་བཏང་ལགས། ཡ་ད་ཏེ་མ་ཏེ་རྒྱལ་ཁབ་ནང་མགྱོནམ་གིས་ཧིང་སངས་ས་འདུག་ད་འདི་གིས་འོང་མི་ཟེར་སྨོ་ལགས་ནཱ་ལུ། ཏེ་ཉིནམ་གཅིག་ཉིནམ་གཅིག་ཕྱགས་སྙིགས་མང་མང་མཐོང་ཏེ་ལ་ལུ་གིས་ཁ་ཡར་བཏང་ནི་འགོ་བཙུགས་ཡི་ལགས། ཨ་ནཱ་ལས་འགོ་བཙུགས་ཡི་ལགས་ཕྱགས་སྙིགས་བཙུགས་ནི་འདི་ལགས། ད་རེས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་མངམ་ར་ང་ར་རྐྱངམ་འགྱོ་དོ་བ་ལགས། ད་རང་རྐྱངམ་འགྱོ་མ་ཡང་ཐབས་ར་མིན་ནུག་ལགས། ཏེ་ང་མི་འཁྱིད་འགྱོ་ཡོད་གང་ཏེ་ངེའི་ལགཔ་སྦེ་འགྱོ་འོང་བ་ཡར་མར་ར་ཁོ་གིས་འགྱོ་འོང་བ་ཏེ་ལཱ་ཁག་བཏངམ་མས། ད་རེས་འདི་གཞུང་གིས་གནམ་མེད་ས་མེད་མི་མངམ་འཁྱིད་འོང་སྦེ་ཏེ་ཕྱགས་སྙིགས་འཐུ་གནམ་མེད་ས་མེད་དགའ་ཡི་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ཆུ་མཐའམ་བདའ་སྟེ་གནམ་མེད་ས་མེད་འདུག་པ་ལགས། ཕྱགས་སྙིགས་ཨ་ནི་ཚུ་ག་ར་འཐུ་ཚུགསཔ་ཅིག་ཟེར་ཞུ་ནི་ལགས། ད་རེས་ད་ང་གིས་གནམ་མེད་ས་མེད་མངམ་ཞུ་ནི་མེད་ལགས། ཨ་རྟག་ར་ཞུ་ཞུ་ཟེར་ཨིན་ལགས། ག་མཐོངམ་ཅིག་ཤར་སུ་ག་འབད་རུང་ཞུ་ཞུ་ཟེར་ཨིན་ལགས། ང་གིས་གཟའ་ཉིམ་ཨ་རྟག་ར་ཕྱགས་སྙིགས་འཐུ་འབདཝ་ད་ལུ་མི་མངམ་ཆེ་ནི་འདུག་ཨ་ནི་གང་། ད་མཇུག་ར་ང་གིས་ལགས་རོགས་ཀྱིས་ཕྱགས་སྙིགས་འཐུ་མ་ཚུགས་ཏེ་འབད་དོ་རུང་རང་གིས་ཕར་བཀོ་མ་ད་ཟེར་ཞུ་ནི་ལགས། རང་ཟླ་གཉིས་པའི་22་སྤྱི་ཟླ་བཞི་པའི་སྤྱི་ཚེས་21་ལུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་གིས་དྲོ་པ་ཆུ་ཚོད་10་ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17969988་དང་7782798ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དམ་དུམ་ལས་སིབ་སུ་ཚུན་གྱི་གློག་ཐག་ཀེ་བི་66་འབད་མི་འདི་གློག་ཐག་ཀེ་བི་400་འབད་མི་ལས་ACSR གློག་ཐག་འཐེན་ནི་གི་ལཱ་ཚུ་མཇུག་བསྡུ་ནིའི་དོན་ལུ་སྤྱི་ཟླ་བཞི་པའི་སྤྱི་ཚེས་12་ལས་13་གྱི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་6་ཚུན་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་འོག་གི་རྒེད་འོག་ག་རའི་ནང་དང་གསང་སྔགས་ཆོས་གླིང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་བསམ་རྩེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱིས་གཟབ་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་110,045་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེར་སི་ཀི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD sign in ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་ ཅོག་འདྲ་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་105000་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། ཨར་ཨེམ་ཨེ་གེཊ་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་ཨར་ཨེམ་ཨེ་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་ཨར་ཨེམ་ཨེ་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་ཨོ་ཊི་པི་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བཅའ་བཟོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བཅའ་བཟོ་འབད་ནི་དེ་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བཅའ་བཟོ་འབད་བའི་སྐབས་ཁྱོད་ར་གིས་བཅའ་བཟོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། སི་4CD པླཱས་ཀྱི་ཞབས་ཏོག་འདི་གསོ་བའི་ལྷན་ཁག་གིས་རྫོང་ཁག་ག་ར་ནང་ཕུལ་དོ་ཡོདཔ་ཨིན། ཞབས་ཏོག་འདི་གིས་རང་སོའི་ཨ་ལུ་ཚུ་ཡར་རྒྱས་གོང་འཕེལ་འགྱོ་ནི་ལུ་ཕན་ཐོགས་སྦོམ་སྦེ་ཡོདཔ་ཨིན། སི་4CD པླཱས་ཟེར་མི་འདི་ག་ཅི་ཨིན་ན། Care for Child Development ཨིན་མས་པ་ལགས། The what type of care as a health worker and as a parent we can give to children for the development ཨིན་མས་ལགས། The main emphasize འདི་ང་བཅས plays and talks ནང་འབདཝ་མས་ལགས། Through plays and talks ཨ་ནི་ལུ་ཧེལཔ་འབད་བའི་སྐོར་ལས་ཨིན་མས་ལགས། སི་4CD ཟེར་མི་འདི། སི་4CD པླཱས་ཀྱི་ཞབས་ཏོག་འདི་ག་ཏེ་ལས་ལེན་ཚུགས་ག་ག་གིས་སྤྲོདཔ་ཨིན་ན། དེ་ནམ་ར་སྤྲོད་དོ་ཡོདཔ་སྨོ། དེ་ལས་ང་བཅས་ནཱ་ལུ་འོངམ་ད་ང་བཅས་ཀྱིས་ཁག་ལེ་ཤ་ར་འབད་འབད་འབད་ནི། གཅིག་འདི་ང་བཅས་ཨིན་ཌི་བི་ཇུ་ཝཱལ་འབད་བ་ཅིན་ཨའི་དང་ཨ་ལུ་འོངམ་ད་ང་བཅས་ཀྱིས་འབད་ནི་ཨིན་ཌི་བི་ཇུ་ཝཱལ་སེ་ཤཱན་བཟུམ་སྦེ་ར་འབད་ནི། གཅིག་འདི་ང་བཅས་གུ་རུབ་སེ་ཤཱན་སྦེ་ཟླཝ་རེ་ནང་ཨ་རྟག་ར་ང་བཅས་ཀྱིས་ནཱ་ལུ་པི་ཨེཆ་སི་ནང་འབད་བ་ཅིན་ཟླཝ་རེ་ནང་ཨ་རྟག་ར་ནཱ་སྨན་ཁང་ནང་ར་འབད་ཨིན། དེ་ལས་ཨོ་ཨར་སི་ནང་འབད་བ་ཅིན་ཨའུཊ་རིཆ་ཀི་ལི་ནིག་ཟེར་སླབ་སྦེ་ང་བཅས་ར་ཟླཝ་རེ་ནང་ཚར་གཅིག་ཕར་ལུ་གཡུས་ཁ་ལས་ཕར་ཨོ་ཨར་སི་ནང་ལས་འགྱོ་སྦེ་ང་བཅས་ཀྱིས་ཟླཝ་རེ་ནང་ཚར་གཅིག་ཀོན་ཌག་འབད་ནི་ཨིན། ང་བཅས་སི་4CD སེ་ཤཱན་འདི། དེ་ལས་ཨ་ནཱ་ལུ་ང་བཅས་ཀྱིས་མང་ཤོས་ར་ང་བཅས་ཨའི་དང་ཨ་ལུ་དེ་ལས་ང་བཅས་ཀྱི་ཨ་པ་འདི་ཚུ་ཡང་བཅའ་མར་གཏོགས་སྦེ་འོང་ནི་ཨིན། ཏེ་མང་ཤོས་ར་ཨ་པ་འོངམ་ད་འབད་ཞིནམ་ཨའི་ཡང་གཅིག་ཁར་སྦེ་འོང་ནི། དེ་ལས་ཕམ་རྒན་ཤོས་ཁོ་ར་གི་ཨ་ནི་གྲེནཌ་པེ་རེནཊསི་འདི་ཚུ་དེ་ལས་རེ་ཅིག་ཁར་ཕེ་མི་ལི་མེམ་བར་མ་པ་ར་མ་ཁོམ་ད་འདི་ཁོ་ར་གི་སྤུན་ཆ་འདི་ཚུ་ཡང་འོངམ་སྦེ་བཅའ་མར་གཏོགས་ནི་ང་བཅས་སི་4CD ནང་། C4CD པླཱས་ཀྱི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། དང་པ་ཅིག་ལུ་ང་བཅས་ར་ཨ་ལུ་གི་ལག་རྩལ་རྐང་ལག་ཡིད་ལག་འདི་ཚུ་ལགས་གནམ་མེད་ས་མེད་ཡར་རྒྱས་བཏང་ནི། དེ་ལས་གཉིས་པ་ལུ་ང་བཅས་ར་གི་ཨ་ལུ་བྲེན་ཌི་ཝེ་ལོབ་མེནཊ་ཟེར་ང་བཅས་རའི་ཨ་ལུ་རིག་པ་གསལ་དུ་འགྱོ་ནི་ལགས། རང་གི་ཨ་ལུ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་ན། ཨ་ལུ་ལུ་བློ་ག་དེ་སྦེ་སླབ་ན། ག་ཅི་སྟོན་བྱིན་ན། ག་ཅི་འབད་ན་ག་ར་རང་གིས་ཧ་གོ་ཚུགས་པས་ལགས། ཏེ་རང་གིས་ཧ་གོ་ཚུགསཔ་ད་ལུ་རང་གི་ཨ་ལུ་ལུ་སྟོན་ཚུགས་པས་ཟེར་ཞུ་ནི་ལགས། ཏེ་གཞན་མི་ས་གོ་ནང་ལུ་ཕར་འཁྱིད་འབདཝ་ད་ནི་ཨ་ལུ་འདི་གིས་ངོ་ཚ་སྟེ་ཨིན་པས་ཕྱི་ཁར་འཐོན་ར་མི་བཏུབ་ལགས། ཏེ་ད་རེས་ནངས་པ་ཨ་ནི་C4CD བཅའ་མར་གཏོགས་ད་ལོ་གཉིས་འགྱོཝ་ད་འདི་ཨ་ནེམ་ཅིག་ཡར་རྒྱས་ཡར་སོ་ཡི། ཁོ་རོགས་དང་གཅིག་ཁར་འབྲེལ་བ་འཐབ། ཏེ་ཁ་ཡར་ལེགས་ཤོམ་སྦེ་བཏང་། ཏེ་རྩེདམོ་རྩེ་ནི་འབད་རུང་ཆ་རོགས་འདི་ཚུ་གཅིག་ཁར་འབད་རུང་འབྲེལ་བ་འཐབ་བཏུབ་ན་ཟེར་ཡར་རྒྱས་ཡར་སོ་ཡི་ལགས། C4CD པླཱས་ཀྱི་ལས་རིམ་འདི་ཨ་ལུ་གསར་སྐྱེས་ལས་ལོ་3གྱི་ཨའི་དང་ཨ་པ་དེ་ལས་གཞན་གཅེས་སྐྱོང་པ་ཚུ་གི་དོན་ལུ་ཨིན་མས། ལས་རིམ་འདི་གསོ་བའི་ལས་རུབ་ཚུ་གིས་རང་སོའི་གཞི་རྟེན་སྨན་ཁང་ནང་སྦེ་ཟླཝ་རེ་ནང་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ལས་རིམ་འདི་ནང་འབད་བ་ཅིན་ཁྱེད་ཕམ་ཚུ་གིས་རང་སོའི་ཨ་ལུ་དང་གཅིག་ཁར་རྩེདམོ་རྩེ་ནི་བློ་སླབ་ནི་ཨ་ལུའི་དགོ་འདོད་ཚུ་ཧ་གོ་སྟེ་ངོས་ལེན་འབད་ནི་དང་ཨ་ལུའི་བྱ་སྤྱོད་ཚུ་བྱམས་པ་དང་བརྩེ་བའི་ཐོག་ལས་སྐྱོང་བཤགས་འཐབ་ནི་ཚུ་ལྷབ་དོ་ཡོདཔ་ཨིན། དེ་གིས་རང་གི་ཨ་ལུ་ཚུ་རིག་པ་ཅན་དང་གཟུགས་ཁམས་སྒྲིང་སྒྲིང་དེ་ལས་བློ་སྤོབས་བཏང་ནི་དང་དགའ་ཏོག་ཏོ་བཟོ་ཐབས་ལུ་རྒྱབ་སྐྱོར་འབད་ཚུགསཔ་ཨིན། C4CD པླཱས་ཀྱི་ལས་རིམ་འདི་ནང་བཅའ་མར་གཏོགས་མི་རྒྱལ་ཁབ་ནང་གཅེས་སྐྱོང་པ་སྟོང་ཕྲག་ལས་བཅད་དེ་ཡོདཔ་ཨིན་པའི་ཁར་ལས་རིམ་འདི་གིས་ཁོང་ར་དང་ཁོང་རའི་ཨ་ལུ་ཚུ་ལུ་ཕན་པ་དང་འགྱུར་བཅོས་ཚུ་མཐོང་ཚུགས་དོ་ཡོདཔ་ལས་བརྟེན་ཏེ་ཨ་ལུ་གསར་སྐྱེས་ལས་ལོ་3གྱི་ཕམ་ཚུ་གིས་ལས་རིམ་འདི་ནང་བཅའ་མར་གཏོགས་གནང་ཟེར་ཞུ་ནི། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཟེར་མི་འདི་ག་ཅི་ཨིན་ན། ཞབས་ཏོག་འདི་ག་ཏེ་ལས་ལེན་ཚུགས་ག། ག་གིས་སྤྲོདཔ་ཨིན་ན། དེ་ནམ་དང་ནམ་ར་སྤྲོདཔ་སྨོ། BCD་ST ཟེར་སི་ཀི་རི་ནིང་འབད་ནི་ཅིག་ཡོད་ལགས། ཨ་ལུ་གི་ལོ་ཚད་དང་འཁྲིལ་སྦེ་ཁོང་ལུ་ལྕོགས་གྲུབ་ག་དེམ་ཅིག་འདུག་ག། ག་དེ་སྦེ་འབད་དོ་ཨིན་ན་ཨ་ལུ་གིས། ཏེ་ཨ་ནི་ག་དེམ་ཅིག་ག་དེམ་ཅིག་ལུ་འབདཝ་སྨོ་ཟེར་བ་ཅིན་ལགས། BCD་ST ཟེར་འདི་སི་ཀི་རི་ནིང་ད་ཨ་ལུ་སྐྱེས་སྦེ་ཟླཝ་གཉིས་དང་ཕྱེད་ཀ་ལུ་ལགས། གཅིག་དེ་ལས་གཅིག་འདི་ཟླཝ་གསུམ་དང་ཕྱེད་ཀ། ཏེ་གཅིག་འདི་ཟླཝ་བཞི་དང་ཕྱེད་ཀ། གཅིག་འདི་ཟླཝ་དྲུག་ལུ། ཏེ་གཅིག་ཟླཝ་དགུ་ལུ། དེ་ལས་གཅིག་འདི་ཟླཝ་18ལུ། ཏེ་གཅིག་འདི་ལོ་གཉིས་ལུ། ཏེ་ལོ་གསུམ་ལུ་ལོ་བཞི་ལུ་སྦེ་འབད་དོ་ལགས། ད་དེ་BCD་ST ཟེར་ནང་ལས་ག་ཅི་དག་སོངམ་སྨོ་ཟེར་བ་ཅིན་ལགས། ཟླཝ་དྲུག་གི་ཨ་ལུ་ཅིག་འབད་བ་ཅིན་ལགས། ང་བཅས་ཀྱིས་ཨ་ལུ་འདི་ཨུབ་ཙོགས་ཆགས་ག་མ་ཆགས་ག་ལགས། དེ་ལས་ཨ་ལུ་འདི་གིས་ག་དེ་སྦེ་འབད་ཚུགས་པས་ག། ཁོང་གིས་རྩེདམོ་རྩེཝ་ད་ག་དེ་སྦེ་འབད་ཚུགས་པས་ན། མིག་ཏོ་བལྟཝ་ད་ག་དེ་སྦེ་བལྟ་ཨིན་ན། ཨ་ནི་ཚུ་ག་ར་ང་བཅས་ཀྱིས་སི་ཀི་རི་ནིང་འབད་ནི་ཡོད་ཟེར་ཞུ་དོ་ལགས། དེ་ནམ་དང་ནམ་འབདཝ་སྨོ་ཟེར་བ་ཅིན་ཁོང་ར་གི་ཀི་ལི་ནིཀ་ནང་ནཱ་རིས་སྐབས་ནཱ་ཁབ་རྐྱབ་པར་འོང་། རིས་སྐབས་སྨན་རེ་ལེན་པར་འོང་། ཁོང་ར་ཟླ་རིམ་གྱི་ནང་MCH གི་བཀའ་ཤེ་ཌུལ་དང་འཁྲིལ་སྦེ་ད་ཨ་ལུ་ལོ་གཅིག་གི་འགོ་མཇུག་འདི་ང་བཅས་ནཱ་ཟླ་རིམ་བཞིན་དུ་ཟླཝ་རེ་ཚར་རེ་འོང་དགོ་ལགས། ཏེ་ལོ་གཅིག་བཞི་བཞི་ལས་ཚུར་འདི་ཟླཝ་གསུམ་གསུམ་གྱི་བར་ན་ཚར་རེ་ནཱ་འོང་དགོ་ལགས། ད་ཨ་ནི་འབདཝ་ད་ང་བཅས་ཁོང་སི་ཀི་རི་ནིང་འབད་ནི་ཡོད་ལགས། ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་གི་ལས་རིམ་འདི་ག་ཅི་སྦེ་ཁག་ཆེཝ་སྨོ། ཏེ་ཨ་ནི་གིས་ཁྱད་པར་ག་ཅི་སྟོནམ་སྨོ་ཟེར་བ་ཅིན་ཧེ་མ་འབད་བ་ཅིན་ང་བཅས་ཀྱིས་སི་ཀི་རི་ནིང་ཨ་ནི་ཚུ་གནམ་མེད་ས་མེད་འབད་ནི་མེད་ལགས། ད་ད་རེས་ནངས་པ་རུང་C4CD པླཱས་ཀྱི་བུཀ་དང་གའིཌ་དང་འཁྲིལ་སྦེ་སི་ཀི་རི་ནིང་འབད་ནི་གི་ཨ་ནི་ཅིག་བཟོ་བ་ཅིན་ལས་ལགས་ང་བཅས་ཀྱིས་འབདཝ་ད་གནམ་མེད་ས་མེད་ཁྱད་པར་འདུག་ལགས། ལོ་གཉིས་གསུམ་ལང་རུང་ཨ་ལུ་བློ་སླབ་མ་ཚུགས་པར་སྡོདཔ་མས་པ་ལགས། ཨ་ནི་བཟུམ་གྱི་འབདཝ་ད་ཨ་ནི་ག་ར་དག་སོངམ་མས་ཟེར་ཞུ་དོ་ལགས། ཨ་ཙི་དེ་ཅིག་སྦེ་མགུ་ཏོ་ཨ་ཙི་ཐུག་སོ་བས་ལགས་ཐུག་ནི་འདི་ལགས། ཧེ་མ་ཅིག་ཏེ་ར་ཏེ་སྦེ་ལགས། ཧེ་མ་འབད་བ་ཅིན་ཨ་ནི་ཧུམ་ཅིག་ཨ་ནི་ཡར་ནང་ལུ་བལྟ་གེ་སྦེ་ལགས། རྐངམ་ནང་ལས་སྦེ་ཨ་ཙི་པང་མ་ལགས་ཧེ་མ་སྦེ་པང་ནི་ར་མེད་ལགས། ད་རྐངམ་ནང་ལས་སི་དོ་སི་དོ་སྐྱེས་སོ་ཟེར་དེ་སྦེ་ལགས། गर्नुको लागि उमेरको अनुसारमा राम्रो जाँदैछ, होइन? अब यसै राम्रो जाँदैछ भने चाहिँ किनभने तपाईँले खेल्दैछ नि घरमा, होइन? अहिले भन्दैछ तपाईँसँग नानीसँग खेलेर बोल्दैछ भने हो, त्यस्तो चाहिँ जहिले पनि अब यहाँदेखि चाहिँ कन्टिन्युस गर्नुहोस् ल तपाईँले ल। རང་གི་ཨ་ལུ་ཚུ་ཕོ་རྒྱབ་པའི་སྐབས་ལུ་རང་སོའི་ཨ་ལུའི་ལོ་ཚད་དང་འཁྲིལ་འཁྲིལཝ་གི་གོང་འཕེལ་ཚུ་འགྱོ་ཚུགས་དགོཔ་ཨིན། དེ་ཚུ་ཤེས་ནིའི་དོན་ལས་ཨ་ལུའི་གོང་འཕེལ་བརྟག་ཞིབ་ཀྱི་ཞབས་ཏོག་ཚུ་གསོ་བའི་ལས་རུབ་ཚུ་གིས་རང་སོའི་གཞི་རྟེན་སྨན་ཁང་ཚུ་ནང་ཟླ་རིམ་བཞིན་དུ་ཕུལ་དོ་ཡོདཔ་ཨིན། ལས་རིམ་འདི་ནང་གསོ་བའི་ལས་རུབ་ཚུ་གིས་ཨ་ལུ་དང་གཅིག་ཁར་རྩེདམོ་གི་ཐོག་ལས་རང་གི་ཨ་ལུ་ཚུ་གོང་འཕེལ་གཏང་ཐབས་ཀྱི་དོན་ལུ་ཕན་ཐོགསཔ་ཨིན། ལས་རིམ་འདི་གིས་རང་གི་ཨ་ལུ་ལུ་དབང་པོ་དང་ཡན་ལག་ལུ་སྐྱོན་ཡོད་ག་མེད་ག་ཤེས་ཚུགསཔ་ལས་འདི་ལུ་དུས་ཚོད་ཁར་བཅོས་ཐབས་འབད་ཚུགས་པའི་ཕན་པ་ཡོདཔ་ལས་ཨ་ལུ་གཅེས་སྐྱོང་པ་ཚུ་གིས་ཞབས་ཏོག་ག་དེ་དྲག་དྲག་ལེན་གནང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། ས་ཁ་མཐོ་ས་ལས་ཕར་ཚ་དྲོད་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་གླིང་བཞིའི་འབྲིང་རིམ་སློབ་གྲྭ་འོག་མའི་གི་སློབ་ཕྲུག་ཚུ་སང་ཕོད་ལས་ཧ་སུ་ཅིག་སྦེ་བཀོ་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་ཁྱད་རིག་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ནོར་ལེ་ཤ་ཅིག་ར་བསད་དེ་ཡོད་མི་དེ་གཅན་གཟན་སྟག་གིས་གནོདཔ་བཀལ་བའི་དོགས་པ་ཡོད་ཟེར་ཨིན་མས། ད་གནས་ཚུལ་ཁ་གསལ། ས་ཁ་མཐོ་ས་ལས་ཕར་ཚ་དྲོད་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་གླིང་བཞིའི་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་སང་ཕོད་ལས་ཧ་སུ་ཅིག་སྦེ་བཀོ་ནི་བཟུམ་ཅིག་འདུག། ཏེ་དེ་ཡང་འཕྲལ་ཁམས་ཅིག་ཁར་ཐིམ་ཕུག་གི་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཕམ་དང་སློབ་དཔོན་ཚུ་གིས་སློབ་གྲྭ་འགོ་བཙུགས་ནི་དང་མཇུག་བསྡུ་ནི་གི་དུས་ཚོད་དེ་ཡར་སེང་འབད་དགོ་པའི་ཞུ་བ་ཕུལ་མི་དེ་ཆ་འཇོག་གནང་ཡོདཔ་ཨིན་མས། ཏེ་ཚ་དྲོད་ཡར་སེང་འགྱོ་མི་དང་དགུན་དེ་ཅིག་ར་བྱང་དོ་མེདཔ་ལས་གླིང་བཞི་གི་མི་སེར་ཚུ་གིས་སློབ་གྲྭ་ནང་དཔེ་ཆ་ལྷབ་ནི་གི་དུས་ཡུན་ཡར་སེང་འབད་མི་དེ་གིས་སློབ་ཕྲུག་ཚུ་ཤེས་ཡོན་ཡར་དྲག་གཏང་ཚུགས་པའི་རེ་བ་ཡོད་ཟེར་ཨིན་མས། ད་རེས་གླིང་བཞི་སློབ་གྲྭ་དེ་ནང་སློབ་ཕྲུག་ཚུ་སྤྱི་ཟླ་3པའི་ཟླཝ་ཕྱེད་ལས་སྤྱི་ཟླ་11པའི་ཟླཝ་ཕྱེད་ཚུན་འབདཝ་ད་ཟླཝ་བདུན་དེ་ཅིག་གི་རིང་སློབ་གྲྭ་ནང་དཔེ་ཆ་སྟོན་བཞག་དོ་ཡོདཔ་ཨིན་མས། དེ་ཡང་རྒྱལ་ཁབ་ཀྱི་གཞན་མི་སློབ་གྲྭ་ཚུ་དང་ཕྱདཔ་ད་སློབ་གྲྭ་ནང་སྡོད་ནི་གི་དུས་ཡུན་འདི་ཟླཝ་གཅིག་དེ་ཅིག་གིས་ཉུང་སུ་ཡོདཔ་ཨིན་མས། དེ་གིས་སྦེ་ཨ་ལུའི་ཕམ་དང་སློབ་དཔོན་ཚུ་གིས་སློབ་ཕྲུག་ཚུ་གི་ཤེས་ཡོན་གྲུབ་འབྲས་ལེགས་ཤོམ་སྦེ་སྟོན་ནི་གི་དོན་ལུ་སློབ་གྲྭ་འདི་སྤྱི་ཟླ་3པའི་སྤྱི་ཚེས་1ལས་ད་སློབ་གྲྭ་སྒོ་བསྡམ་ནི་གི་དུས་ཚོད་འདི་སྤྱི་ཟླ་11པ་མཇུག་མ་བསྡུ་ཚུན་ཚོད་བཞག་དགོ་པའི་ཞུ་བ་འབད་ནུག། ཏེ་གླིང་བཞི་རྒཔོ་དང་འཁྲིལ་བ་ཅིན་སློབ་གྲྭ་ནང་དཔེ་ཆ་ལྷབ་ནི་གི་དུས་ཡུན་འདི་ཉུང་སུ་ཅིག་ལས་མེན་པའི་ཁར་ད་རུང་སློབ་དཔོན་ཚུ་ཐིམ་ཕུག་ལུ་སྦྱོང་བརྡར་དང་ཞལ་འཛོམས་ཚུ་ནང་འགྱོ་མི་དེ་གིས་དུས་ཡུན་འདི་ཧེང་སྐལ་ར་ཚེས་གཅིག་ལས་མིན་འདུག་ཟེར་ཨིན་མས། སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས་འདི་ཚུ་ནང་ལུ་ཡང་ཏེ་ཨ་ནི་སྦེ་བལྟ་སྟེ་འབདཝ་ད་ལུ་ཏེ་གྲུབ་འབྲས་ཐོན་ཚུགས་པ་ལུ་ལ་ལུ་ཅིག་ཏེ་བརྒྱ་ཆ་ལས་འབད་བ་ཅིན་ཏེ་བརྒྱ་ཆ་ལས་ཏེ་ཡོདཔ་ཅིག་ཏེ་ང་བཅས་ར་30་40དེ་ཅིག་ལས་བརྒལ་ཏེ་ད་གྲུབ་འབྲས་ཐོན་མ་ཚུགས་པའི་མི་འདི་ཚུ་ཡང་ཏེ་ད་དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ཏེ་སྤྱི་ལོ་2021དང་2023གྱི་གནམ་གཤིས་འགྱུར་བའི་བརྟག་ཞིབ་སྙན་ཞུ་ཐེངས་དྲུག་པའི་ནང་ཨེ་ཤི་ཡའི་གངས་རི་ཚུ་གུ་ལས་ཕར་གནམ་གཤིས་འགྱུར་བ་ལུ་བརྟེན་ཚ་དྲོད་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བའི་གནམ་གཤིས་སྔོན་བརྡ་གི་སྙན་ཞུ་དང་འཁྲིལ་རུང་མགར་ས་དང་བུམ་ཐང་དབང་འདུས་ཕོ་བྲང་དང་ལྷུན་རྩེ་དེ་ལས་ཐིམ་ཕུག་དང་ཧཱ་གི་གངས་རི་མཐོ་ཤོས་ཚུ་གུ་ཡོད་མི་ཁྱེགས་ཚུ་བྱཱར་ཚ་དྲོད་ཡར་སེང་འགྱོ་ནི་དེ་གིས་འགྱོ་སུ་ཅིག་སྦེ་བཞུགས་མས་ཟེར་ཨིན་མས། ཏེ་གླིང་བཞི་གི་མི་སེར་ཚུ་དང་འཁྲིལཝ་ད་ཧེ་མ་འབད་བ་ཅིན་ཁཝ་མ་བཞུ་བར་ཟླཝ་ལས་བཅད་དེ་ལུས་དོ་ཡོད་རུང་ད་རེས་གནམ་གཤིས་འགྱུར་བ་ལས་བརྟེན་ཉིནམ་དག་པ་ཅིག་ནང་ར་བཞུ་འགྱོཝ་མས་ཟེར་ཨིན་མས། ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར་མེད། འབདཝ་གི་ནང་ལས་ད་བཀུཝ་ད་ལུ་ཏེ་ཨ་ཙི་ཅིག་ཧ་སོ་ཙམ་ཅིག་སྦེ་བཀུ་ཚུགས་པ་ཅིན་གནམ་མེད་ས་མེད་ཏེ་ལེགས་ཤོམ་འོང་ནི་མས་ལགས། ཏེ་བཏངམ་ད་ལུ་ཡང་ཕྱི་སོ་ཙམ་ཅིག་སྦེ་བཏང་སྦེ་ཚུགས་པ་ཅིན་ནི་ཏེ་ཨ་ལུ་གི་དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། ད་རེས་སློབ་གྲྭ་དེ་ནང་སློབ་ཕྲུག་60དང་སློབ་དཔོན་10ཐམ་ཡོདཔ་ཨིན་མས། ཏེ་སློབ་དཔོན་ཚུ་གིས་སློབ་སྟོན་ཚུ་དུས་ཚོད་ཁར་འབད་ཚར་ནི་གི་དོན་ལས་སློབ་གྲྭ་གི་དུས་ཚོད་རྫོགས་པའི་ཤུལ་མ་དང་བདུན་ཕྲག་ངལ་གསོ་ཚུ་གི་སྐབས་ལུ་སློབ་སྟོན་ཐེབས་སྦེ་འབད་དོ་ཟེར་ཨིན་མས། སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་ཅིག་ཁ་ལས་འབད་བ་ཅིན་ལེགས་ཤོམ་ཨིན་མས། ག་ཅི་སྨོ་ཟེར་བ་ཅིན་ང་བཅས་སློབ་དཔོན་འདི་ཚུ་གཟའ་ཉིམ་དང་ཟླཝ་ལུ་ཨེགསི་ཊ་ཀི་ལཱསི་ཟེར་འབག་སྟེ་ཡོད། འདི་འབག་མི་དགོ་པས་ཟེར་ཞུ་ནི་ཨིན། དེ་བཟུམ་སྦེ་རྒཔོ་གིས་གཞུང་གི་ཆོས་རྒྱུགས་འདི་སློབ་གྲྭ་དེ་ནང་ར་བཀོད་ནི་གི་གྲོས་འདེབས་ཡང་ཕུལ་ནུག། དེ་ཡང་ད་རེས་སློབ་ཕྲུག་ཚུ་ཆོས་རྒྱུགས་བཀོད་ནི་གི་དོན་ལས་ཉིནམ་ལྔ་གི་རིང་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། མ་གཞི་ཕམ་དང་སློབ་དཔོན་ཚུ་གིས་གྲོས་འདེབས་དེ་ལུ་རྒྱབ་སྐྱོར་ཡོདཔ་སྦེ་ཨིན་རུང་ཤེས་རིག་འགོ་དཔོན་ཚུ་དང་འཁྲིལཝ་ད་ཆོས་རྒྱུགས་ཀྱི་འབྲི་ཤོག་ཚུ་མཐའ་ཟུར་གྱི་རྒེད་འོག་ནང་བཀོད་ནི་གི་ཐད་ཁར་ཉེན་སྲུང་གི་ཚ་གྱང་ཡོད་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་གིས་གྲོས་འདེབས་གཉིས་ཆ་ར་ཆ་འཇོག་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ལོ་17དེ་ཅིག་གི་ཧེ་མ་ཐིམ་ཕུག་ནཱ་རོ་རྒེད་འོག་གི་འཁོར་ལམ་སེལ་ནི་འགོ་བཙུགས་པའི་སྐབས་མི་ཚུ་སེམས་དགའ་སྟེ་ཡོདཔ་ཨིན་མས། ཏེ་ཀི་ལོ་མི་ཊར་26ཡོད་མི་རྒེད་འོག་གི་ལམ་འདི་རྟ་མགོ་གི་མཇུག་ལས་སེལ་ཡོད་རུང་ད་རེས་ལམ་གྱི་གནས་སྟངས་སྐྱོ་དྲགས་ཐལ་ཏེ་ཡོད་མི་ལུ་བརྟེན་མི་ཚུ་བུང་འཁམས་ཏེ་འདུག། དེ་ཡང་ལམ་གྱི་ས་གནས་ལ་ལུ་ཅིག་ནང་སྣུམ་འཁོར་ཚུ་བྱཱར་ཆགཔ་དང་དགུན་ཁཝ་གིས་མ་ཐལ་བར་ལཱ་ཁག་བཏང་དོ་ཡོདཔ་ལས་ས་གནས་ཀྱི་མི་སེར་དང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ལམ་གྱི་དཀའ་ངལ་ཆེ་ཤོས་ར་རྒེད་འོག་ནང་ལྷོད་རིམ་ཅིག་ཁར་ལམ་ཀི་ལོ་མི་ཊར་11་མ་ལངམ་ཅིག་ཡོདཔ་ད་དེ་ཡང་ལོ་ལྔ་དེ་ཅིག་གི་ཧེ་མ་འཁོར་ལམ་བཏོན་ཏེ་རྒེད་འོག་ནང་ལྷོད་པའི་ཤུལ་ད་ལྟོ་ཚུན་ཚོད་ཉམས་བཅོས་ག་ནི་ཡང་འབད་མ་ཚུགས་པས། དེ་དང་གཅིག་ཁར་ལམ་ལྷག་ལུས་དང་དེ་རྩི་ནག་དང་རྡོ་རུག་ཚུ་བླུགས་ཏེ་ཡོད་རུང་དེ་ཚུ་ཡང་མེདཔ་ཐལ་ཏེ་ཡོདཔ་མ་ཚད་ཆུའི་ཡུར་བ་ཚུ་ཡང་བཏོན་ཏེ་མེདཔ་ཨིན་མས། ཨིན་རུང་ལམ་འདི་ནཱ་རོ་དང་གླིང་བཞི་རྒེད་འོག་གཉིས་ཆ་རའི་མི་སེར་ཚུ་གིས་ལག་ལེན་འཐབ་དོ་ཡོདཔ་སྦེ་ཤེས་ཅི། གནམ་བྱཱར་ཆརཔ་རྐྱབ་པའི་སྐབས་ལས་ག་ར་རུད་འཐོན་ཏེ་ལགས། ཏེ་ཨ་ནི་སྦེ་ལམ་མང་ཤོས་ར་ཆད་དེ་ཡོད་ལགས། ཏེ་ཨ་ནི་སྦེ་སྐབས་ལས་ག་རི་ལམ་ག་རི་ཆུང་ཀུ་འདི་ཚུ་ཏེ་མ་པ་ལས་མི་ཐལ་ལགས། ཏེ་ཨ་ནི་འབད་ནི་ལམ་ཨ་ནི་གི་ལམ་འདི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་དོ་ལགས། མར་འགོ་བཙུགས་ནི་འདི་2008 ས་གནས་ཨ་ནི་དམངས་གཙོའི་གཞུང་འགོ་དང་པ་དབུ་བརྙེས་པའི་སྐབས་ལས་ར་འགོ་བཙུགས་ནུག་པ་ལགས། ཏེ་ད་ལྟོ་ཡོདཔ་ཅིག་ནཱ་ལྷོད་དེ་ཡོད་ཅིག་ལོ་ངོ་ད་ཡོདཔ་ཅིག་ལྔ་དེ་ཅིག་ལང་དོ་ལགས། ད་ཨ་ནི་འབདཝ་ད་ལུ་ལོ་ལྔ་ལང་སོང་རུང་ཏེ་ད་ལྟོ་ལམ་འདི་ལེགས་ཤོམ་ཅིག་མེད་ཟེར་ལགས། ཏེ་ད་མེད་མི་འདི་ག་ཅི་ལས་བརྟེན་ཏེ་ཨིནམ་ཟེར་བ་ཅིན་ད་ང་བཅས་ནཱ་ལམ་འདི་ཏེ་ཕར་ཁ་ཐིམ་སྦེ་ར་སྡོད་ཡི་ལགས། ཏེ་ད་དང་པ་ཅིག་གིས་ད་གནམ་བྱཱར་འབདཝ་ད་གནམ་མེད་ས་མེད་ཆེ་ཏེ་ད་ག་རི་མ་ཐོབ་ཧ་ལམ་ཅིག་ལུས་འོང་མས་ལགས། ཏེ་ད་དགུན་འདི་ཁཝ་གིས་ཏེ་ད་ག་རི་འགྱོ་བཏུབ་ཟེར་རུང་ཏེ་ང་བཅས་ད་འབྲུག་པའི་གི་ཟླཝ་ནང་བཟུམ་ཅིག་འབད་བ་ཅིན་ཟླཝ་བརྒྱད་དང་དགུ་བཅུ་དེ་ཨ་ཙི་དྲག་ལགས། གླིང་བཞི་རྒེད་འོག་གི་ཏེ་མི་སེར་ག་ར་ཏེ་ལྟོ་རྒྱབ་ཀྱི་སྒྲུབ་ས་འདི་ནཱ་ལས་མར་ཐིམ་ཕུག་ལུ་འགྱོཝ་ད་ནཱ་ལས་མར་འགྱོ་དགོ་ནི་འདི་གིས་ཏེ་དེ་ནཱ་ལས་མར་ལུ་ཏེ་ང་བཅས་མི་གླིང་བཞི་རྒེད་འོག་གི་མི་སེར་ཚུ་ལུ་ཡང་གནམ་མེད་ས་མེད་ཏེ་ཕན་ཐོགས་དྲགས་ཡོད་ཟེར་ཞུ་ནི་ལགས། ད་རུང་ལམ་གྱི་གནས་སྟངས་སྐྱོ་དྲགས་སྦེ་ཡོདཔ་ལས་གཞུང་གི་འགོ་དཔོན་ཚུ་རྒེད་འོག་ནང་ལྷོད་མ་ཚུགས་པར་མི་མང་གི་ཞབས་ཏོག་ཚུ་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་རྒེད་འོག་གི་ལམ་འདི་ད་རེས་ལོ་ལྔའི་འཆར་གཞི་ནང་འགྲོ་འགྲུལ་སྐྱེལ་འདྲེན་ལས་ཁུངས་ཀྱིས་རྫོང་ཁག་བདག་སྐྱོང་ལས་རྩིས་ལེན་ནུག། དེ་གིས་སྦེ་ལས་ཁུངས་ཀྱིས་སླབ་མི་ནང་ལམ་ཛ་དྲག་སྦེ་ཡོད་ས་ལས་ལམ་གསརཔ་བཏོན་ནི་དང་དེ་གི་བཟོ་བཀོད་ཚུ་ད་རེས་ཀྱི་ཟླ་མཇུག་ཁར་གྲ་སྒྲིག་ཚུད་འོང་ཟེར་ཨིན་མས། ད་རུང་ལམ་ཀི་ལོ་མི་ཊར་11་དེ་ཅིག་འབད་མི་འདི་བཅོ་ཁ་རྐྱབ་ནི་གི་དོན་ལུ་རྒྱ་གར་གཞུང་ལས་དངུལ་ཀྲམ་ས་ཡ་75་ཐོབ་སྟེ་ཡོདཔ་ད་ལཱ་ཚུ་ཤུལ་མའི་རྩིས་ལོ་ནང་འགོ་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། ཐིམ་ཕུག་ཁ་ས་གྲྭ་བཅུ་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་འཛུལ་མི་འདི་ཡར་སེང་འགྱོ་དོ་ཡོདཔ་ལས་མི་དབང་རྒཔོ་དང་སློབ་གྲྭའི་དབང་འཛིན་གྱིས་སློབ་གྲྭ་འདི་རྒྱ་སྐྱེད་འབད་ནི་དང་སློབ་ཕྲུག་ཚུ་ལུ་ཉིན་མའི་ལྟོ་བྱིན་དགོ་པའི་ཞུ་བ་འབདཝ་ཨིན་མས། དེ་ཡང་ཁོང་ཆ་ཁྱབ་ཀྱིས་སློབ་ཕྲུག་ལེ་ཤ་ཅིག་ར་ས་གནས་ཐག་རིང་ས་ལས་འོང་དོ་ཡོདཔ་ལས་འཕྲལ་འཕྲལ་ར་བཞེས་སྒོ་ཚུ་ལེགས་ཤོམ་སྦེ་མ་ཟ་བར་སློབ་ཁང་ནང་འགྱོ་དགོཔ་ཐོནམ་མས་ཟེར་ཨིན་མས། ཏེ་གནད་དོན་དེ་ཡང་འཕྲལ་ཁམས་ཅིག་ཁར་ཚོགས་མི་ཐིམ་ཕུག་གི་རྫོང་ཁག་ཚོགས་འདུ་ནང་ལུ་གསུང་གྲོས་གནང་ནུག། མི་དབང་རྒཔོ་གིས་ཞུ་མི་ནང་སློབ་ཕྲུག་350་ལྷགཔ་ཅིག་སློབ་གྲྭ་ནང་ལྷོད་ལྷོད་དུས་ཡུན་ཆུ་ཚོད་ཕྱེད་ལྷགཔ་ཅིག་རྐང་སྟོང་སྦེ་འགྱོ་དགོཔ་ཐོན་ནུག་ཟེར་ཨིན་མས། ཏེ་སློབ་གྲྭའི་དབུ་འཛིན་གྱིས་འབད་བ་ཅིན་ཁོང་སློབ་ཕྲུག་ཚུ་ས་གནས་ཐག་རིང་སར་སྡོད་དོ་ཡོདཔ་ལས་ཉིན་མའི་ལྟོ་འདི་ཁྱིམ་འབག་འོང་མི་ཚུགས་དོ་ཡོདཔ་མ་ཚད་ཟས་བཅུད་མི་ཚངམ་སྦེ་ཟེར་ཨིན་མས། ཨ་ལོ་འདི་ཚུ་ག་ར་ཐག་རིང་ས་ཏེ་ཡོདཔ་ཅིག་ཧ་ལམ་ཆུ་ཚོད་གསུམ་གསུམ་བཞི་བཞི་ཨ་ནི་རེ་ཏེ་སློབ་གྲྭ་ནང་ལུ་འོང་དགོ་པའི་གི་ཏེ་ས་གོ་ནང་ཨིནམ་ལས་བརྟེན་ཏེ་དེ་ནང་ལུ་ཉིན་མ་གི་ཏེ་ད་ལྟོ་ཅིག་གཞུང་གི་ཁ་ཐུག་ལས་ཏེ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་སློབ་ཕྲུག་ཨ་ལོ་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་བའི་གི་ཞུ་བ་འབདཝ་ཨིན། ད་རུང་རྒཔོ་གིས་ཞུ་མི་ནང་སློབ་གྲྭ་འདི་ནང་བྱེ་མི་ནང་དང་སི་སི་ནང་དེ་ལས་ཚ་ལུ་ནང་བཟུམ་གྱི་ཉེ་འདབས་ཀྱི་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་འོང་དོ་ཡོདཔ་ལས་སློབ་གྲྭ་འདི་རྒྱ་སྐྱེད་འབད་དགོཔ་འདུག་ཟེར་ཨིན་མས། ད་རེས་སློབ་གྲྭ་འདི་ནང་སློབ་ཕྲུག་900་མ་ལངམ་ཅིག་ཡོདཔ་ཨིན་མས། མ་གཞི་ཤེས་རིག་དང་རིག་རྩལ་ལྷན་ཁག་གིས་སློབ་གྲྭ་རྒྱ་སྐྱེད་འབད་ནི་གི་དོན་ལས་ད་རེས་ཀྱི་ས་གོ་འདི་ཞིབ་དཔྱད་འབད་ཡོད་རུང་འགོ་དཔོན་ཚུ་གིས་སླབ་མི་ནང་སློབ་གྲྭ་འདི་ཝང་ཆུ་གི་མཐའ་མར་ཆགས་ཏེ་ཡོདཔ་ལས་སྟབས་མ་བདེཝ་འདུག་ཟེར་ཨིན་མས། ཨིན་རུང་འགོ་དཔོན་ཚུ་གིས་ཉེ་འདབས་ཀྱི་སློབ་གྲྭ་འདི་རྒྱ་སྐྱེད་འབད་ནི་གི་འཆར་གཞི་འདུག། བྱེ་མི་ནང་གི་སློབ་གྲྭ་ཆུང་བ་འདི་ཏེ་ང་བཅས་ཀྱི་སློབ་གྲྭ་ཆེ་བ་ལུ་ཏེ་འདི་ཡར་སེང་འབད་དཔ་འདྲཝ་ཅིག་འབད་བ་ཅིན་ད་ལྟོ་ཕར་ལས་ཏེ་ཅིག་ཨ་ལུ་179་དེ་ཅིག་ཏེ་ང་བཅས་ཕར་ཉིན་ལྟར་བཞིན་དུ་ཏེ་བྱེ་མི་ནང་ལས་ཚུར་དོ་འབྲེལ་འབད་དེ་གིས་ཁ་ས་གྲྭ་བཅུ་བལྟ་སྟེ་གིས་དོ་འབྲེལ་འབད་དེ་ཡོད་མི་འདི་ཏེ་ཨ་ལུ་ཚུ་ལོག་སྟེ་ར་ང་བཅས་ར་ཕར་ལུ་བཞག་ཚུགས་པ་ཅིན་ཏེ་ནཱ་ལུ་ཁ་ས་གྲྭ་བཅུ་ལུ་ཨ་ཙི་ཡང་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་ཚོགས་འདུ་གིས་སློབ་གྲྭ་རྒྱ་སྐྱེད་འབད་ནི་དང་ཉིན་མའི་ལྟོ་བྱིན་ནི་གི་ཐད་ཁར་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ལུ་གྲོས་འཆར་ཅིག་ཕུལ་ནི་སྦེ་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་འཇམ་དབྱངས་བློ་གྲོས་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཟ་ཁང་ཚུ་ནང་ལས་ཕར་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ནི་གི་དོན་ལས་ད་རེས་ཐིམ་ཕུག་ལུ་ལྟ་བཤལ་ལས་ཁུངས་དང་འབྲུག་ཟ་ཁང་མཐུན་ཚོགས་ཀྱི་བར་ན་གན་རྒྱ་གུ་ལུ་མཚན་རྟགས་བཀོད་ནུག། ཏེ་དེ་ཡང་ལས་སྡེ་གཉིས་ཀྱིས་ཟ་ཁང་གི་དབྱེ་ཁག་བཟོ་ནི་དང་ ལམ་ལུགས་དང་གནས་ཚད་དང་ལྡན་པའི་ལག་ལེན་འཐབ་ནི་དེ་ལས་ཞིབ་དཔྱད་དང་སྦྱོང་བརྡར་འབད་ནི་ཚུ་མཉམ་འབྲེལ་འབད་དེ་ཞབས་ཏོག་ཡར་དྲག་གཏང་ནི་ལུ་གཙོ་བོ་བཏོན་ནི་སྦེ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་གཞན་མི་ལས་སྡེ་ཚུ་དང་ཁྲིམས་ལུགས་བསྟར་སྤྱོད་དང་དབྱེ་ཞིབ་འབད་ནི་དེ་ལས་མཉམ་འབྲེལ་འབད་ནི་ཚུ་འགོ་ཁྲིད་འབད་ནི་ཨིན་མས། དེ་བཟུམ་སྦེ་འབྲུག་ཟ་ཁང་མཐུན་ཚོགས་ཀྱིས་གནས་ཚད་ཡར་དྲག་གཏང་ནི་དང་ཟ་ཁང་དང་ཁྲིམས་ལུགས་བལྟ་མི་ཚུ་གི་བར་ན་ལཱ་འབད་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་ལྟ་བཤལ་འདི་ཡུན་བརྟན་སྦེ་གཡོག་བཀོལ་ནི་གི་དོན་ལུ་རྒྱབ་སྐྱོར་དང་མཉམ་འབྲེལ་གྱི་ཐོག་ལས་ལཱ་འབད་འོང་ཟེར་བཤད་ཅི། ཏེ་ད་རེས་ང་བཅས་MOU་ཟ་ཁང་དང་ཉལ་ཁང་གི་ཚོགས་པ་དང་གཅིག་ཁར་HRAB་དང་གཅིག་ཁར་ཏེ་གཞི་བཙུགས་འགོ་བཙུགས་དགོ་མི་འདི་ད་ཁོང་དང་འབྲེལ་བ་ཡོད་མི་གི་ད་ཟ་ཁང་དང་ཉལ་ཁང་ལེ་ཤ་ཡོདཔ་ལགས། འདི་ནང་ལུ་ང་བཅས་ཀྱིས་མི་ལཱ་འབད་མི་འདི་ཚུ་ལུ་རྒྱབ་སྐྱོར་འབད་དགོ་རུང་ར་དེ་ལས་ཁོང་ར་གིས་འདི་ནང་ལུ་ཟ་ཁང་དང་ཉལ་ཁང་འདི་ཚུ་ལུ་ཚོང་ལཱ་གི་ཚོང་འབྲེལ་གྱི་གོ་སྐབས་ལེགས་ཤོམ་བཟོ་དགོ་ནི་འགན་ཁུར་འདི་ཡང་ང་བཅས་རྐྱངམ་ཅིག་ཁོང་གིས་ཡང་འབད་དགོ་པས། ང་བཅས་གཅིག་ཁར་སྦེ་ཆ་རོགས་འབད་དགོ་པས། ཏེ་འདི་ལུ་གཞི་བཞག་སྟེ་གིས་སྦེ་ང་བཅས་ཏེ་MOU་འདི་ད་རེས་སའིན་འབད་དགོ་མི་འདི་འདི་ཨིན་ཞུ་ནི། ད་ལྟོ་ཚུན་ཚོད་ཏེ་ང་བཅས་ར་གི་ཟ་ཁང་དང་སྡོད་ཁང་ཏེ་ག་ཏེ་ཡོད་རུང་འབྲུག་རྒྱལ་ཁབ་ནང་རྒྱལ་ཁབ་ང་བཅས་ར་གི་རྫོང་ཁག་20་ནང་ཏེ་འདི་ནང་ལུ་མགྱོནམ་འདི་ཚུ་སྡོད་བཏུབ་ག་མི་བཏུབ་ག་ཏེ་ཨ་ནི་ཚུ་ཏེ་ད་ལྟོ་རུང་ག་ར་ད་ལྟོ་ཚུན་ཚོད་གཞུང་གིས་ཏེ་འདི་སྦེ་བདག་འཛིན་འཐབ་སྟེ་འདུག་ཟེར་ཞུ་ནི་ཨིན་ལགས། ད་ནཱ་ལས་ཕར་ཏེ་འདི་ང་བཅས་ཀྱིས་HRAB་ལུ་སྤྲོད་པ་ལས་བརྟེན་ཏེ་གིས་སྦེ་ད་འགན་ཁུར་སྦོམ་ར་ཕོག་ཅི་ཟེར་ཞུ་ནི་ཨིན་ལགས། ད་འགན་ཁུར་དང་གཅིག་ཁར་ཏེ་འགན་འཁྲི་དང་གཅིག་ཁར་འགན་ཁུར་ཟེར་ལགས། ཏེ་ད་འདི་ང་བཅས་གནམ་མེད་ས་མེད་ཁག་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ད་ང་བཅས་ར་གི་ཟ་ཁང་དང་སྡོད་ཁང་གི་སྦྱིན་བདག་འདི་ཚུ་གིས་རང་རང་སོ་གི་འགན་ཁུར་འབག་ཞིནམ་ལས་ཏེ་ད་ང་བཅས་ཀྱི་ཞབས་ཏོག་འདི་ཏེ་རྩ་བ་ལེགས་ཤོམ་སྦེ་སྟོན་ཚུགས་ནི་མས་ཟེར་ཞུ་ནི་ཨིན་ལགས། ཁྲིམས་སྲུང་འགག་སྡེའི་ཐོ་བཀོད་དང་འཁྲིལཝ་ད་རྒྱལ་ཁབ་ནང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འདི་ཡར་སེང་འགྱོ་དོ་ཡོདཔ་ཨིནམ་ད་དེ་ཡང་སྤྱི་ལོ་2022་ལུ་སྙན་ཞུ་ཁག་11་ལྷགཔ་ཅིག་འབད་ས་ལས་ན་ཧིང་30་དེ་ཅིག་ལུ་ཡར་སེང་སོང་ནུག། དེ་གིས་སྦེ་རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་ཉིན་གྲངས་གསུམ་གྱི་རིང་ཁྱད་རིག་གི་སྦྱོང་བརྡར་ཅིག་བྱིན་པའི་བསྒང་ར་འདུག། ཏེ་སྦྱོང་བརྡར་དེ་ཡང་ཁྲིམས་སྲུང་འགག་སྡེ་གིས་ཨོསི་ཊྲེ་ལི་ཡ་གི་དོན་གཅོད་ཡིག་ཚང་དང་མཉམ་འབྲེལ་འབད་དེ་བྱིན་དོ་ཡོདཔ་ཨིན་མས། སྦྱོང་བརྡར་དེ་ཡང་ཨོསི་ཊྲེ་ལི་ཡ་ལས་ཡིག་ཆ་ཉེན་སྲུང་གི་མཁས་མཆོག་ཅིག་ཨིན་མི་མར་ཀཱས་སན་ཕི་ཏཱ་གིས་བྱིན་དོ་ཡོདཔ་ཨིན་མས། ཏེ་ཁོ་གིས་ཁྲིམས་སྲུང་འགག་པ་ཚུ་ལུ་ཡིག་ཆ་དང་དངུལ་ལོར་རྫུན་མ་ཚུ་བརྟག་དཔྱད་འབད་ནི་དང་ཡིག་ཆ་ཉེན་སྲུང་དེ་ལས་བྱ་ངན་བཀག་ནི་དང་ཞིབ་དཔྱད་ཀྱི་ཐབས་ལམ་ཚུ་བརྩིས་ཏེ་རྒྱལ་སྤྱིའི་ཐབས་ལམ་དྲག་ཤོས་ཚུ་སྟོན་བྱིན་དོ་ཡོདཔ་ཨིན་མས། སྦྱོང་བརྡར་དེ་ལས་བརྟེན་ཁྲིམས་སྲུང་འགག་པ་ཚུ་ལུ་ཡིག་ཆ་བདེན་དཔྱད་འབད་ནི་དང་ཞིབ་དཔྱད་ཀྱི་བྱ་རིམ་དེ་ལས་རྒྱལ་སྤྱི་གི་གནས་ཚད་དང་འཁྲིལ་ཏེ་ལྕོགས་གྲུབ་ཡར་དྲག་གཏང་ཚུགས་པའི་རེ་བ་འདུག། To have knowledge about documents is ཁྲིམས་སྲུང་འགོ་དཔོན་ཅིག་འབད་བའི་སྒང་ལས་ཡིག་ཆ་མ་འདྲཝ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོཔ་ཁག་ཆེ། དེ་གིས་ངོ་རྐྱང་ཚུ་ལེགས་ཤོམ་སྦེ་ངོ་ཤེས་ནི་དང་ཉེན་སྲུང་གི་བདེན་དཔྱད་ཚུ་ལེགས་ཤོམ་འབད་ཚུགས། ཏེ་ཡིག་ཆ་ཚུ་ལེགས་ཤོམ་སྦེ་བརྟག་དཔྱད་འབད་བ་ཅིན་དུས་ནམ་ར་འབད་རུང་ཉེན་སྲུང་དང་ཁྲིམས་ལུགས་ལུ་བདག་འཛིན་འབད་ཚུགས། Who is a proper person and who is not a proper person this way. ཁྲིམས་སྲུང་འགག་སྡེ་དང་འཁྲིལཝ་ད་ཁོང་གི་ཁ་ཐུག་ལས་དེ་བཟུམ་གྱི་སྦྱོང་བརྡར་འདི་ད་རེས་འགོ་དང་པ་འགོ་འདྲེན་འཐབ་དོ་ཟེར་ཨིནམ་ད་དེའི་ནང་ཁྲིམས་སྲུང་འགོ་དཔོན་15་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བཀོད་མིའི་ནང་ད་ལྟོ་ཚུན་ཚོད་ས་ཡིག་རྫུན་མ་རྐྱབ་མི་དང་དངུལ་ལོར་རྫུན་མ་དང་འབྲེལ་བའི་བྱ་ངན་ཚུ་བདག་འཛིན་ཏེ་ཡོདཔ་ཨིན་མས། དེ་ཡང་སྤྱི་ལོ་2022་ལུ་བྱ་ངན་13་ཐོ་བཀོད་འབད་ས་ལས་སྤྱི་ལོ་2023་ལུ་20་ལུ་ཡར་སེང་སོང་ཡོདཔ་མ་ཚད་ན་ཧིང་27་ལུ་ཡར་སེང་སོང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ད་ཅི་ཉིནམ་དབང་འདུས་རྫོང་གི་འོག་ལུ་སྣུམ་འཁོར་ཀར་ཅིག་སྤུ་ན་གཙང་ཆུ་ནང་བུད་པའི་ཤུལ་ལུ་སྐྱེས་ལོ་51་ལང་མི་དེད་གཡོགཔ་ཨམ་སྲུ་དེ་འཚོལ་བའི་བསྒང་ར་ཡོདཔ་ཨིན་མས། ཏེ་སྣུམ་འཁོར་འབབ་པའི་ས་མཐོང་མི་ཚུ་གིས་སླབ་མིའི་ནང་སྣུམ་འཁོར་དེ་གཙང་ཆུ་གིས་མི་ཊར་དག་པ་ཅིག་ཕྱགས་འབག་པའི་ཤུལ་ལུ་ཆུའི་གཤམ་ལུ་ཐིམ་སོང་ཡི་ཟེར་བཤད་ཅི། ཏེ་དེ་དང་གཅིག་ཁར་གནས་ཚུལ་བྱུང་མི་ཚུ་དང་འཁྲིལཝ་ད་རྐྱེན་ངན་དེ་བྱུང་པའི་སྐབས་ཨམ་སྲུ་དེ་བ་འཇོ་ཁྲོམ་ཁ་ལས་འགྱོ་མི་ཅིག་ཨིན་རུང་ག་ཏེ་ཁ་ཐུག་འགྱོཝ་ཨིན་ན་མ་ཤེསཔ་ཨིན་མས། ཏེ་སྣུམ་འཁོར་དེ་ག་ཅི་ལུ་བརྟེན་ཏེ་འབབ་རིལ་ཡོདཔ་ཨིན་ན་ཤེས་མ་ཚུགས་མས། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་གི་མི་སེར་ཚུ་འཕྲལ་ཁམས་ཅིག་ཁར་ཉེ་འདབས་ཀྱི་ནགས་ཚལ་ཚུ་ནང་ནོར་ལེ་ཤ་ཅིག་ར་བསད་དེ་ཡོདཔ་སྦེ་མཐོང་བའི་ཤུལ་ལུ་ཚ་གྱང་ལངས་ཏེ་འདུག། དེ་ཡང་ཁོང་ཆ་ཁྱབ་ཀྱིས་བཤད་མིའི་ནང་ནོར་ཚུ་གཅན་གཟན་སྟག་ཚུ་གིས་གནོདཔ་བཀལ་བའི་དོགས་པ་ཡོད་ཟེར་ཨིནམ་ད་ཟླཝ་གཅིག་གི་ནང་འཁོད་ར་ནོར་བརྒྱད་དེ་ཅིག་བསད་ཡོདཔ་ཨིན་མས། ཆེ་ན་རི་རི་ཤོར་སྤྱི་འོག་ནང་ཉིནམ་དགུ་གི་ནང་འཁོད་སངས་རྒྱས་དོན་གྲུབ་ཀྱིས་བ་གཉིས་བསད་ནུག། དེ་ཡང་བ་གཅིག་དེ་ནགས་ཚལ་ནང་ར་བསད་ཡོདཔ་ད་གཞན་མི་དེ་རྨ་ལེ་ཤ་བཏོན་ཡོདཔ་སྦེ་ཁྱིམ་ནང་ལྷོད་པའི་ཤུལ་མ་སྨན་བཅོས་འབད་ཡོད་རུང་དྲག་མ་ཚུགས་པར་ཤི་སོཔ་ཨིན་མས། ཏེ་སངས་རྒྱས་ཀྱིས་སླབ་མིའི་ནང་དེ་བཟུམ་གྱི་སྟབས་མ་བདེཝ་དེ་ལོ་12་དེ་ཅིག་གི་ཧེ་མ་ཡང་ཐོན་ཡི་ཟེར་བཤད་ཅི། ང་བཅས་ཀྱིས་བལྟ་སྟེ་མ་མཐོང་། དེ་འབདཝ་ད་ནོར་ཚུ་ཨ་རྟག་དང་མ་འདྲ་བའི་སྐད་རྐྱབ་ས་གོ་བའི་ཤུལ་མ་བལྟ་བར་སོང་ཡི། དེ་ཁར་ནོར་ཅིག་བསད་ས་འདི་ཡོདཔ་མ་ཚད་གཞན་མི་ཅིག་ལུ་རྨ་བཏོན་ཏེ་ཡོདཔ་སྦེ་མཐོང་ཡི། སངས་རྒྱས་ཀྱི་དོན་ལུ་ནོར་ཚུ་འཚོ་བའི་གནས་སྟངས་གཙོ་བོ་ཅིག་ཨིནམ་ད་དེ་ཡང་བ་ཚུ་གིས་ཉིནམ་རེ་ནང་ཨོམ་ལི་ཊར་22་དེ་ཅིག་ཐོན་དོ་ཡོད་མི་དང་བསྟུན་ཟླཝ་རེ་ནང་འོང་འབབ་དངུལ་ཀྲམ་21000་ལྷགཔ་ཅིག་ཐོབ་དོ་ཡོདཔ་ཨིན་མས། ངེ་གི་དོན་ལུ་ཨོམ་བཙོང་ནི་འདི་འོང་འབབ་གཙོ་བོ་ཅིག་ཨིན། ཨིན་རུང་ངེའི་ནོར་ཚུ་བསད་ཚར་ཏེ་ཡོདཔ་ལས་ག་ཅི་འབད་ན་ར་མ་ཤེས་པར་ཡོད། དེ་དང་གཅིག་ཁར་རི་ཁའི་སྤྱི་འོག་ནང་ཡང་གླང་ལྔ་བསད་དེ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་གླང་གཉིས་རྩྭ་ཟ་བར་ནགས་ཚལ་ནང་བཏང་བཞག་ཡི། གླང་གཅིག་འདི་རྨ་ཚུ་བཏོན་ཡོདཔ་སྦེ་ཁྱིམ་ནང་ལྷོད་དེ་ཉིནམ་གཉིས་ཀྱི་རྒྱབ་ལས་ཤི་སོ་ཡི། དེ་ལས་གཞན་མི་འདི་ཚལ་མ་ནང་ཤི་ཡོདཔ་སྦེ་མཐོང་ཡོདཔ་ད་དེ་གི་ཉེ་འདབས་ལས་ཕར་སྟག་གི་རྐང་རྗེས་ཚུ་མཐོང་ཅི། ང་གིས་ནོར་གྱི་རྐང་རྗེས་ཚུ་བདའ་སྟེ་ཉིནམ་གསུམ་འཚོལ་བའི་ཤུལ་མ་སྟག་གིས་བསད་ཡོདཔ་སྦེ་མཐོང་ཡི། ནཱ་ལུ་འཕྲུལ་གླང་ཚུ་ལག་ལེན་འཐབ་མི་ཚུགས་དོ་ཡོདཔ་ལས་ཞིང་ཚུ་གླང་གིས་རྨོཝ་ཨིན། ནཱ་ལུ་ཉེན་ཁ་ཡོདཔ་ལས་སྟག་གིས་ང་བཅས་ལུ་ཡང་གནོདཔ་བཀལ་འོང་ཟེར་མནོ་སྟེ་ནགས་ཚལ་ནང་འགྱོ་ནི་ར་མེད། ང་ར་དགེ་བ་དགེ་རྩ་སྒྲུབ་ས་ལུ་འགྱོ་དགོཔ་ཐོན་ཡོདཔ་ལས་ནོར་ཚུ་ནགས་ཚལ་ནང་བཏང་བཞག་ཡི། ཨིན་རུང་ནོར་ཚུ་ལུ་གཅན་གཟན་སྟག་གིས་གནོདཔ་བཀལ་ཡོདཔ་སྦེ་མཐོང་ཅི། ཏེ་སྟག་ཚུ་ལོག་ཅི་ར་འོང་ནི་འདུག། ད་རུང་བང་ཚུ་སྤྱི་འོག་ནང་ཡང་དེ་བཟུམ་གྱི་སྟབས་མ་བདེཝ་ཚུ་ཐོན་ཏེ་ཡོདཔ་ཨིན་མས། ཏེ་མི་ཚུ་གིས་དེ་བཟུམ་གྱི་སྟབས་མ་བདེཝ་ཐོན་མི་ལུ་འགན་འཁྲི་ཐོབ་པའི་རེ་བ་བསྐྱེདཔ་ཨིན་མས། དེ་ཡང་ན་ཧིང་གནམ་དགུན་གྱི་ཚོགས་བཞུགས་ནང་སོ་ནམ་དང་སྒོ་ནོར་བློན་པོ་གིས་རང་བཞིན་གྱི་རྐྱེན་ངན་དང་རི་དྭགས་སེམས་ཅན་གྱི་གནོད་སྐྱོན་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཡོངས་ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལས་རིམ་ཅིག་གྲོས་འདེབས་ཕུལ་ཏེ་ཡོདཔ་ཨིན། ཏེ་ལས་རིམ་འདི་ནང་ཉེན་བཅོལ་གྱི་འཐུས་བརྒྱ་ཆ་50་འདི་གཞུང་གིས་བཀབ་ནི་ཨིན་མས། རྒྱལ་ཡོངས་ཚོགས་འདུ་གིས་གྲོས་འདེབས་འདི་ཆ་འཇོག་གནང་མི་དང་བསྟུན་སོ་ནམ་དང་སྒོ་ནོར་ལྷན་ཁག་ལུ་གནམ་བྱཱར་གྱི་ཚོགས་བཞུགས་ནང་སྙན་ཞུ་ཅིག་ཕུལ་དགོ་པའི་བཀོད་རྒྱ་གནང་ནུག། ཏེ་སོ་ནམ་དང་སྒོ་ནོར་བློན་པོ་གིས་གསུངས་མི་ནང་གྲོས་འདེབས་འདི་ཐག་བཅད་བཟོ་བའི་བསྒང་ཡོདཔ་མ་ཚད་བསྟར་སྤྱོད་མ་འབད་བའི་ཧེ་མ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་དགོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། ཤྲི་ལང་ཀ་ལུ་སྦེ་འགོ་འདྲེན་འཐབ་མི་South Asian Police Hackathon ཟེར་མི་ན་གཞོན་གྱི་འགྲན་བསྡུར་ལས་རིམ་ནང་ཨི་ཀོ་པེཊ་ཟེར་མི་འབྲུག་པའི་སྡེ་ཚན་གྱིས་ཨང་གསུམ་པ་ཐོན་ནུག། ཏེ་དེ་ཡང་སྡེ་ཚན་དེ་གིས་འགྲུལ་འཕྲིན་རིམ་ལུགས་ནང་ལས་མི་ཚུ་ལུ་ཤེས་ཡོན་དང་གོ་བརྡ་ཚུ་སྤེལ་ཏེ་ཁྱིམ་ནང་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་ཅིག་བཏོན་ཡོདཔ་ཨིན་མས། ཏེ་སྡེ་ཚན་དེ་གིས་རིམ་ལུགས་དེ་ཧེང་སྐལ་ར་ལེགས་ཤོམ་སྦེ་བཟོ་སྟེ་མ་རྩ་བཙུགས་མི་ཚུ་ལུ་སྟོན་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་ཐོབ་ནི་ཨིན་མས། ཏེ་འགྲན་བསྡུར་དེ་ནང་ལྷོ་ཨེ་ཤི་ཡ་གི་རྒྱལ་ཁབ་བརྒྱད་ལས་སྡེ་ཚན་ཚུ་གིས་གྲལ་ཁར་གཏོགས་ནུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། ས་ཁ་མཐོ་ས་ལས་ཕར་ཚ་དྲོད་ཡར་སེང་འགྱོ་དོ་ཡོད་མི་དང་བསྟུན་གླིང་བཞི་འབྲིང་རིམ་སློབ་གྲྭ་འོག་མའི་སློབ་ཕྲུག་ཚུ་སང་ཕོད་ལས་ཧ་སུ་ཅིག་སྦེ་བཀུག་ནི་བཟུམ་ཅིག་ཡོདཔ་ཨིན་མས། རྒྱལ་ཁབ་ཀྱི་ཉེན་སྲུང་ཡར་དྲག་གཏང་ནི་དང་ཡིག་ཆ་རྫུན་མ་དང་འབྲེལ་བའི་བྱ་ངན་འབད་མི་ཚུ་བཀག་ནི་གི་དོན་ལས་ཐིམ་ཕུག་ལུ་མཁས་རིག་གི་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་པའི་བསྒང་ར་འདུག། བསམ་གྲུབ་ལྗོངས་མཁར་བདེ་བ་ཐང་རྒེད་འོག་ནང་ནོར་ལེ་ཤ་ཅིག་ར་བསད་དེ་ཡོད་མི་དེ་གཅན་གཟན་སྟག་གིས་གནོདཔ་བཀལ་བའི་གི་དོགས་པ་ཡོད་ཟེར་ཨིན་མས། ལགས་སོ། ད་གནས་ཚུལ་ཚུ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ས་གནས་ཁག་ཚུ་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་14་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་བཟུམ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་བང་མཛོད་བཙུགས་ནི་གཉེན་རྐྱབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་ཞབས་སར་བཅར་ནི་དམག་དཔོན་གསརཔ་བསྐོ་ནི་དང་དམག་སྦྱོང་འགོ་བཙུགས་ནི་དེ་ལས་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་ཚེས་15་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་དང་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། རང་ཟླ་གཉིས་པའི་22་སྤྱི་ཟླ་བཞི་པའི་སྤྱི་ཚེས་21་ལུ་ཕུན་ཚོགས་གླིང་འབྲིང་རིམ་སློབ་གྲྭ་གོང་མའི་རྩེད་ཐང་ནང་ལུ་སྦེ་བྱང་སྤྲུལ་ཡང་སྲིད་རིན་པོ་ཆེ་གིས་དྲོ་པ་ཆུ་ཚོད་10་ལས་གུ་རུ་ཛམ་བྷ་ལའི་དབང་གནང་ནི་ཨིནམ་ལས་དད་ཅན་གྱི་མི་སེར་ཚུ་འགལ་རྐྱེན་བར་ཆད་སེལ་ནི་དང་ཚོང་གི་བྱ་བ་ལམ་འགྲོ་དེ་ལས་རྒྱུ་ནོར་ལོངས་སྤྱོད་དངོས་གྲུབ་ཞུ་ཐབས་ལུ་དབང་ཞུ་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་བཟུམ་སྦེ་རང་སོའི་རྒྱུད་ལུ་བསོད་ནམས་བསགས་ཐབས་ལུ་བྱང་གླིང་དགོན་པ་ལུ་ཡོད་པའི་ནང་རྟེན་བྱིན་ཅན་ཛམ་བྷ་ལའི་སྐུ་འདྲ་ཡང་ད་རིས་འགོ་དང་པ་མཇལ་ཁ་གནང་ནི་ཨིནམ་ལས་ག་ར་གིས་ཐུགས་སྨོན་གནང་སྟེ་བྱིན་རླབས་ཞུ་བར་བྱོན་གནང་ཟེར་མས། ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17969988་དང་778 2798་ཀྱི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་དམ་དུམ་ལས་སིབ་སུ་ཚུན་གྱི་གློག་ཐག་ཀེ་བི་66་འབད་མི་དེ་གློག་ཐག་ཀེ་བི་400་འབད་མི་ལས་ACSR་གློག་ཐག་འཐེན་ནི་གི་ལཱ་ཚུ་མཇུག་བསྡུ་ནིའི་དོན་ལུ་སྤྱི་ཟླ་བཞི་པའི་སྤྱི་ཚེས་12་ལས་13་གྱི་དྲོ་པ་ཆུ་ཚོད་8་ལས་ཕྱི་རུ་ཆུ་ཚོད་6་ཚུན་བསམ་རྩེ་རྫོང་ཁག་བཀྲ་ཤིས་ཆོས་གླིང་དྲུང་ཁག་འོག་གི་རྒེད་འོག་ག་རའི་ནང་དང་གསང་སྔགས་ཆོས་གླིང་རྒེད་འོག་གི་ས་གནས་ལ་ལུ་ཅིག་ནང་ལུ་གློག་མེ་ཞབས་ཏོག་མི་འོང་ཟེར་ཨིན་མས། ཨིན་རུང་བསམ་རྩེ་འབྲུག་གློག་མེ་ལས་འཛིན་གྱི་ཁ་ཐུག་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་ནི་ཨིནམ་ལས་སྟབས་མ་བདེཝ་འབྱུང་ནི་ཨིན་མི་ལུ་འབྲེལ་ཡོད་ཡོངས་ཀྱིས་ཐུགས་ཀྱི་གཟབ་པ་བཞེས་གནང་ཟེར་ཞུ་བ་འབདཝ་ཨིན་མས། འབྲུག་མེ་ཏོག་ལྟ་བཤལ་གྱི་གནམ་གྲུའི་ཐོག་ལས་སྤྱི་ཟླ་བཞི་པའི་སྤྱི་ཚེས་28་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་145,000་སྦེ་ལྷ་ས་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ད་ད་ལྟོ་ཚུན་ཚོད་གནས་སྐོར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། ཨེ་ཌུ་ཀེརསི་གི་ལག་ལེན་འཐབ་ནི་གི་ལམ་སྟོན། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ལས་བརྟེན་ཏེ་ཨ་ལུ་སྐྱེས་ལོ་3་ལས་ཡན་ཆད་འབད་མི་གཞུང་དང་སྒེར་སྡེ་ཨ་ལུའི་གཅེས་སྐྱོང་ལྟེ་བ་ནང་ཡོད་མི་ཨ་ལུ་དང་སློབ་སྟོན་པ་དེ་ལས་སློབ་རིམ་བློ་གསར་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་དང་རྫོང་ཁ་སློབ་དཔོན་ཚུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ཚུགས། སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་རྒྱབ་སྐྱོར་ཐོག་ལུ་ནཱ་བུ་གིས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་རིན་མེད་སྟོང་པ་སྦེ་སྤྱོད་ནི་གི་དོན་ལུ་དང་པ་ར་ཡོངས་འབྲེལ་ཁ་བྱང་www.educareskill.com་ནང་བྱོན་གནང་། ཡང་ན་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་དེ་ཁྱོད་རའི་བརྒྱུད་འཕྲིན་ནང་ཕབ་ལེན་འབད་གནང་། དེ་ཡང་ཨེན་ཌོརོའིཌ་གི་བརྒྱུད་འཕྲིན་ཚུ་ནང་ཨིན་པ་ཅིན་པི་ལེ་སི་ཊོར་ནང་ལས་ཕབ་ལེན་འབད་དགོ། དེ་ལས་ཨའི་ཕོན་ཡང་ན་ཨའི་པེཌ་ལག་ལེན་འཐབ་མི་ཚུ་ཨིན་པ་ཅིན་ཨེཔ་སི་ཊོར་ནང་ལས་ཕབ་ལེན་འབད་དགོཔ་ཨིན། ཨེ་ཌུ་ཀེར་སི་ཀིལ་རིམ་ལུགས་ཀྱི་གདོང་ཤོག་ནང་DCGD སའིན་ཨིན་ཟེར་མི་གུ་ཨེབ་དགོཔ་ཨིན། དེ་ལས་ཨེ་ཌུ་ཀེར་སི་ཀིལ་ནང་ལས་ཐོབ་མི་ཁྱོད་རའི་སྤྱོད་ཨང་དང་གསང་ཨང་ཚུ་བཙུགས་དགོ། དེམ་ཅིག་སྦེ་ནང་འཛུལ་འབད་ཚར་བའི་ཤུལ་ལས་ཨེ་ཌུ་ཀེར་སི་ཀིལ་གྱི་ནང་དོན་ཚུ་བལྟ་སྟེ་རྫོང་ཁ་འདི་སྤྲོ་བ་ཆེ་ཏོག་ཏོ་སྦེ་ལྷབ་སྦྱང་འབད་ཚུགས་པའི་ཁར་རྫོང་ཁའི་ཆོས་རྒྱུགས་ཚུ་གི་དོན་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་ཚུགས། རིམ་ལུགས་འདི་ནང་གཞན་དང་མ་འདྲ་བའི་ཁྱད་ཆོས་ཡོད་མི་ཚུ་ཡང་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་ནང་གློག་ཐུང་ཚུ་བལྟཝ་ད་ལུ་ཌེ་ཊ་ཅར་ཇེསི་འདི་མངམ་སྦེ་མ་བཟོ་ནི་དེ་གིས་ཌེ་ཊ་བཟོ་བའི་ཚ་གྱང་ཡང་ལང་མི་དགོ། ད་རུང་རང་སོའི་སྟབས་བདེ་ཧིང་དང་འཁྲིལ་ཏེ་གློག་ཐུང་གི་མགྱོགས་ཚད་ཡང་མགྱོགས་དྲགས་ཡང་ན་ལྷོད་ལྷོད་སྦེ་བཟོ་སྟེ་བལྟ་བཏུབ། ཨེ་ཌུ་ཀེར་སི་ཀིལ་ནང་ཡོད་པའི་ནང་དོན་ཚུ་ཁྱོད་རའི་བརྒྱུད་འཕྲིན་ནང་ལས་རྒྱང་མཐོང་ནང་གསལ་སྟོན་འབད་དེ་བལྟ་ཚུགས། དེ་འབདཝ་ད་རྒྱང་མཐོང་དང་འགྲུལ་འཕྲིན་གཉིས་ཆ་ར་ནང་ཝའི་ཕའི་འདི་གཅིག་འོང་དགོཔ་ཨིན། གལ་སྲིད་ཨེ་ཌུ་ཀེར་སི་ཀིལ་གྱི་རིམ་ལུགས་འདི་ལག་ལེན་འཐབ་པའི་སྐབས་དཀའ་ངལ་རེ་བྱུང་པ་ཅིན་རིམ་ལུགས་འདི་དུས་བསྟུན་བཟོ་སྟེ་བལྟ་དགོཔ་ཨིན། ནཱ་བུ་ཁྱོད་རའི་ཕམ་དང་ཆ་རོགས་ཚུ་དང་གཅིག་ཁར་རྫོང་ཁ་འདི་སྤྲོ་བའི་ཐོག་ལས་ལྷབ་སྦྱང་འབད་ཚུགས་པའི་རེ་བ་དང་སྨོན་ལམ་ཡོད། འཕྲུལ་རིག་དང་འབྲེལ་བའི་ཆ་རོགས་འབད་དགོ་པ་ཅིན་ཨེ་ཌུ་ཀེར་སི་ཀིལ་གྱི་སྡེ་ཚན་དང་གཅིག་ཁར་འབྲེལ་བ་མཛད་གནང་། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་ལྔ་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་22ཀྱི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོརཔ་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། འབྲུག་བོཊ་རིམ་ལུགས་འདི་ལག་ལེན་འཐབ་ནི་ལུ་བྱོན་པའི་ཁར་འཇོན་ཐབས་ཡོད་མི་རང་གི་གདམ་ཁ་ཅན་གྱི་མི་ངོམ་ལུ་ཚོགས་རྒྱན་བཙུགས་ཏེ་ཁྱད་པར་བཟོ་ཚུགས། RMA གེ་ཊི་ཝེ་ལམ་ལུགས་ལག་ལེན་འཐབ་ཐངས། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེ་ཊི་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། དེ་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོ་ཨིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA གེ་ཊི་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་རིམ་ལུགས་ལག་ལེན་འཐབ་སྟེ་རང་གི་དགའ་བའི་མི་ངོམ་ལུ་རྒྱབ་སྐྱོར་འབད་གེ། བཀའ་དྲིན་ཆེ། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་འདི་དང་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁུངས་བཙུན་གྱི་ལས་རིམ་ནང་ཨིན་པ་ཅིན་ལྟ་བཤལ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར། ད་ལྟ་བཤལ་དང་འབྲེལ་བའི་གི་གནད་དོན་ཟེརཝ་ད་ལོགས་ཅིག་ཁ་ལས་ང་བཅས་ར་གཞུང་གི་ཁ་ཐུག་ལས་ཟེརཝ་འབད་ནི་མིན་འདུག། གཙུག་སྡེ་ཁག་གིས་ཟེརཝ་འབད་ནི་མིན་འདུག། གཙོ་རིམ་བཟུང་སྟེ་གི་སྦེ་ལྟ་བཤལ་གོང་འཕེལ་གྱི་ཕྱག་ལཱ་གནངམ་ཨིན་པས་ཟེར། ཨིན་རུང་ཏེ་ལྟ་བཤལ་ལས་སྡེ་ནང་ལུ་ཕྱག་ལཱ་གནང་མི་ཚོགས་པ་ལེ་ཤ་འདུག། མཐུན་ཚོགས་ལེ་ཤ་འདུག། ལ་ལུ་ཅིག་ལུ་སྟབས་བདེཝ་ད་ལུ་ཏེ་ལ་ལུ་ཅིག་ལུ་སྟབས་མ་བདེ་བའི་གི་གནས་སྟངས་ཚུ་ཡང་དེ་སྦེ་ར་ཐོན་ཏེ་གི་སྦེ་འདུག་ཟེར། ད་སྟབས་མ་བདེ་བའི་གི་གནས་སྟངས་ཟེརཝ་ད་ལུ་ཏེ་ག་ར་གིས་མཁྱེན་ལགས། ད་མི་ངོམ་འབད་བ་ཅིན་ཟ་ཁང་གི་ཇོ་བདག་འབད་བ་ཅིན་ཡོདཔ་ཅིག་53དེ་ཅིག་གིས་ཏེ་སྐྱིན་འགྲུལ་འབད་བ་ཅིན་ཡོངས་བསྡོམས་ཐེར་འབུམ་13.5དེ་ཅིག་གིས་རྩིས། ཏེ་སྐྱིན་འགྲུལ་ཕར་འགྱངས་འབད་དེ་ཡོད་མི་གི་དུས་ཚོད་དེ་ཨིན་པ་ཅིན་ད་རེས་དབྱིན་ཟླ་དྲུག་པའི་ནང་ལུ་ཏེ་ཚངམ་ཨིན་པས་ཟེར། ད་དུས་ཚོད་དེ་སྦེ་ཚང་སྟེ་གི་སྦེ་འབད་རུང་ད་རེས་ཀྱི་བར་ན་ཡང་ཏེ་ཚོང་ལམ་ཅིག་ལེགས་ཤོམ་འགྱོ་མ་བཏུབ་ཟེར། ཟ་ཁང་གི་ཇོ་བདག་ཚུ་ཏེ་བྱ་སྐྱེ་ཤོར་ཤོར་ས་ར་འདུག་ཟེར། ད་གནད་དོན་འདི་ག་ཅི་ལས་བརྟེན་ཏེ་གི་སྦེ་ཐོན་དོ་ག། འདི་ཚུ་སེལ་དགོ་ཏེ་གཞུང་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་གནང་དོ་ག། ཁོང་ར་གི་ཁ་ཐུག་ལས་ག་དེ་སྦེ་མཛད་དོ་ག་གུ་གཞི་བཟུང་སྟེ་གི་སྦེ་ཏེ་ང་བཅས་དྲི་ལན་གྱི་ལས་རིམ་ཅིག་གྲོས་བསྡུར་གྱི་ལས་རིམ་ཅིག་འབད་དེ་གི་སྦེ་ཕུལ་གེ་ཟེར། ད་འདི་གི་དོན་ལུ་ང་ར་གི་སྐུ་མགྲོན་འདི་ཅིག་ནཱ་འབྲུག་ཟ་ཁང་མཐུན་ཚོགས་ཀྱི་ཁྲི་འཛིན་ཨོ་རྒྱན་བསྟན་འཛིན་བྱོན་ཏེ་གི་སྦེ་ཡོད་ཟེར། དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ལགས། ད་ཅི་ནཱ་འབྲུག་ཟ་ཁང་མཐུན་ཚོགས་ཀྱི་འཐུས་མི་ལགས་ཨོ་རྒྱན་རྡོ་རྗེ། ནཱ་ནི་གི་ད་རེས་དུས་ཚོད་བཏོན་སྦེ་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཡོད་ཟེར། ད་དང་པ་ར་ནཱ་ཁྲི་འཛིན་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ནད་ཡམས་འདི་ཐལ་སོ་ཡི་ཟེར་ལགས། ད་ལན་ལྟ་བཤལ་འོང་ནི་འགོ་བཙུགས་ད་ཡི་ཟེར། ཨིན་རུང་ད་རེས་ཀྱི་བར་ན་ཡང་ཏེ་ད་རེས་བཟུམ་ཅིག་འབད་བ་ཅིན་ཟ་ཁང་འདི་ཚུ་ལུ་ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་གི་ལོ་རྒྱུས་ཐོནམ་འབདཝ་ད་ལུ་ཏེ་ག་ཏེ་ལས་ཐང་ཐིག་ཅིག་ཆགས་དོ་ག་ཟེར། སྟབས་མ་བདེཝ་ཅིག་ག་དེ་སྦེ་ཐོན་ཏེ་ཡོད་ག་ཟེར་ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་གི་མཇལ་སྐྱེལ་ཞུཝ་ཨིན་པས་ཟེར་ལགས། ལགས། བཀའ་དྲིན་ཆེ་ལགས། ཏེ་དང་པ་ར་ང་བཅས་ར་ནཱ་རྒྱང་མཐོང་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི། ཏེ་ནཱ་གོ་སྐབས་ཨ་ནི་བཟུམ་གོ་སྐབས་བཟང་པོ་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ང་བཅས་གཉིས་ཏེ་ང་དང་ངེའི་མཉམ་རོགས་ནཱ་འབོ་སྦེ་ཏེ་ཨ་ནི་བཟུམ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་རའི་ཁ་ཐུག་ལས་འབད་བ་ཅིན་ཏེ་སྟབས་མ་བདེཝ་འདི་ག་ཅི་འདུག་ཟེར་བ་ཅིན་ཏེ་ད་ངོ་མ་འདི་ར་ཏེ་ང་བཅས་ར་ད་ནཱ་ལུ་ཏེ་ད་ད་རེས་ཀྱི་ཏེ་སྲིད་བྱུས་ཏེ་ང་བཅས་ར་སྲིད་བྱུས་འདྲཝ་མ་འདྲཝ་ར་ཡོད་པ་ལས་བརྟེན་ཏེ་གིས་སྦེ་ཏེ་དེ་གིས་སྦེ་ཅིག་ཆགསཔ་མེན་ན་ཟེར་མནོཝ་མས་ལགས། ཏེ་མ་པ་ད་ནཱ་ལས་ཕར་བཞག་ས་འདུག་ལགས། ཅིག་གིས་མི་དོ་ཡ་ལགས། དང་པ་ཅིག་ད་ནཱ་ལས་ཕར་མདོར་བསྡུས་ཅིག་སྦེ་ཞུ་བ་ཅིན་ཏེ་གཅིག་འདི་ང་བཅས་ཀྱི་SDF་འདི་མས་ལགས། ད་SDF་འདི་ཏེ་ད་ག་གིས་སླབ་མས། ད་འདི་ང་ར་གིས་སྦེ་ནཱ་ཞུཝ་མེན་ལགས། ཏེ་ང་བཅས་ར་གི་ཏེ་ད་ཟ་ཁང་ཏེ་ཡོདཔ་ཅིག་900་ལངམ་ལ་ཅིག་ཡོད་ཟེར་ཞུ་ནི་ཨིན་ལགས། འདི་ནང་ལུ་ང་བཅས་ཀྱི་གཞུང་དང་གཅིག་ཁར་ཏེ་ཐོ་བཀོད་འབད་འབདཝ་ཕྱེད་ཀ་དང་ཏེ་གཞུང་དང་གཅིག་ཁར་ཏེ་ཐོ་བཀོད་མ་འབདཝ་ཕྱེད་ཀ་དེ་ཅིག་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དཀའ་ངལ་ངོ་མ་འདི་ར་ག་ཅི་མཇལཝ་སྨོ་ཟེར་བ་ཅིན་ཏེ་ད་ང་བཅས་ར་གི་SDF་འདི་ལགས། ཏེ་ད་ང་བཅས་ཀྱི་three star་ད་ང་བཅས་ཀྱི་དབྱེ་རིམ་གསུམ་པ་དང་གཉིས་པ་དང་པ་ནང་མགྱོནམ་འདི་ཚུ་མང་ཤོས་ར་ཏེ་ག་བཟུམ་འོངམ་སྨོ་ཟེར་བ་ཅིན་ཏེ་ང་བཅས་ར་གི་ཏེ་རྒྱ་གར་གྱི་མགྱོནམ་འདི་ཚུ་བང་ལ་དེཤ་གི་ཨ་ནི་ཚུ་འོངམ་ཨིན་ཟེར་ཞུ་ནི་ཨིན་ལགས། ཨ་ནི་ཚུ་ལུ་ཏེ་ད་ང་བཅས་ར་གི་SDF་གིས་སྦེ་ཏེ་ཐོ་ཅིག་ཏེ་སྦོམ་ར་ཏེ་ཕོག་ཕོགཔ་བཟུམ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་མི་རེ་རེ་ལུ་ཏེ་ད་ང་བཅས་ར་གི་ཏེ་རུ་པི་འབད་རུང་འདྲ་དངུལ་ཀྲམ་འབད་རུང་འདྲ་ཡོདཔ་ཅིག་1200་རེ་མི་རེ་སྤྲོད་དགོ་པས། དེ་མེན་ཟེར་ཏེ་ད་ང་བཅས་རྒྱ་གར་གྱི་ཏེ་ལྟ་བཤལ་འདི་ཚུ་དབང་ཐང་བཟུམ་ཅིག་འབད་བ་ཅིན་མི་ཕུད་རྡོག་གཅིག་གིས་ཏེ་ཁོ་གི་དེ་ནང་ལུ་བཟའ་ཚང་ཡོདཔ་ཅིག་ལྔ་དྲུག་དེ་ཅིག་འཁྱིད་འོང་པའི་སྒང་ལས་ཏེ་ཨ་ནཱ་ལུ་ཏི་རུ་འབུམ་ལྷགཔ་སྦེ་མི་གཅིག་གུ་ཕོགཔ་ལས་བརྟེན་ཏེ་གིས་སྦེ་ཏེ་ཨ་ནི་SDF་གི་བྱེམ་འདི་ཏེ་ཕོག་སྦེ་ཏེ་མང་ཤོས་ཅིག་ར་གིས་ར་ཏེ་སླབ་མས་ལགས། ད་བྷུ་ཊཱན་ནང་ང་བཅས་ཀྱི་འབྲུག་རྒྱལ་ཁབ་ནང་འགྱོ་བ་འདི་ཏེ་སི་ཀིམ་འགྱོཝ་འདྲ་བས། དར་ཇི་ལིང་འགྱོཝ་འདྲ་བས། ཡར་ཇམ་མུ་ཀཱཤ་མིར་འགྱོཝ་འདྲ་བས་ཟེར་དེ་སྦེ་ཏེ་སླབ་མས་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྔོན་མ་དང་ཕྱདཔ་ད་ཏེ་ང་བཅས་ར་གི་2018་དང་19་དང་ཏེ་ཕྱད་པ་ཅིན་ད་རེས་གནམ་མེད་ས་མེད་མར་བུད་འགྱོ་མི་འདི་ཏེ་རྒྱུ་མཚན་ཅིག་འདི་དེ་མེན་ན་ཟེར་མནོཝ་མས་ལགས། ད་ཨ་ནི་ཅིག་ཏེ་ང་བཅས་ར་མཉམ་རོགས་འདི་ཚུ་ག་ར་གིས་ཏེ་ང་བཅས་ར་སླབ་པ་ལས་བརྟེན་ཏེ་གིས་སྦེ་ལགས། ཏེ་དེ་ལས་ཅིག་འདི་ཏེ་ད་ག་ཅི་མཇལཝ་སྨོ་ཟེར་བ་ཅིན་ང་བཅས་ར་གི་ཏེ་ད་གནམ་གྲུ་ཏེ་ད་ང་བཅས་ར་ཨེར་ལའིན་གྱི་ཏེ་ད་དེ་གི་ཏེ་ད་གནམ་གྲུ་གི་གླ་འདི་མས་ལགས། ལྡི་ལི་ལས་ནཱ་ཏེ་ང་བཅས་འབྲུག་རྒྱལ་ཁབ་ནང་འོང་ནི་དོན་ལུ་ཕར་དང་ཚུར་ཨ་ནེམ་འབདཝ་ད་ཏེ་གོ་དོ་བཟུམ་འབད་བ་ཅིན་52,000་རེ་མི་རེ་རེ་ལུ་ཕོགཔ་ཨིན་ཟེར། ཨ་ནི་སྦེ་འབད་ཞིནམ་ལས་ཏེ་ད་མི་འདི་ཚུ་རྣམ་རྟོག་ལང་ཏེ་ད་ཏེ་ཨ་ནི་མཁའ་འགྲུལ་གྱི་ཏེ་ང་བཅས་ར་གི་གླ་འདི་ཏེ་མཐོ་ར་མཐོ་ཡི་ཟེར། ཨ་ནི་འབདཝ་ད་མི་མང་རབས་ཅིག་ཏེ་ད་རྒྱ་གར་ལས་ཕར་ལས་ཚུར་ནཱ་འོང་ནི་འདི་ཨ་ཙི་ལཱ་ཁག་རྐྱབ་མས་ཟེར། ཨ་ནི་བཟུམ་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། དེ་ལས་ཅིག་འདི་ང་བཅས་ར་ཏེ་ད་འདྲཝ་མ་འདྲཝ་གི་ད་ཨན་ཌར་ཨིང་སྐད་ནང་ལས་འབད་བ་ཅིན་ཏེ་ད་undercutting, unregulated ཨ་ནེམ་ག་ཅི་ལོ་competition་ཟེར་སླབ་མས་ལགས། ང་བཅས་ར་ནཱ་འབྲུག་རྒྱལ་ཁབ་ནང་མ་པ་ང་བཅས་ཀྱི་ད་ལྟ་བཤལ་ལས་ཁུངས་དང་ང་བཅས་ཀྱི་ཏེ་ད་ང་བཅས་ཀྱི་HRAB་ད་ཨིང་སྐད་ནང་ལས་འབད་བ་ཅིན་HRAB་མས། འབྲུག་ཟ་ཁང་མཐུན་ཚོགས་ཟེར་ལགས། ཏེ་ད་ང་བཅས་ཀྱིས་ག་དེ་དྲག་དྲག་ཅིག་ཏེ་དབྱེ་བ་ཕྱེ་ནི་གི་ཏེ་གོ་སྐབས་འདི་ལེན་དོ་ཟེར་ཞུ་ནི། ཨིན་རུང་ར་ཏེ་ད་རེ་རེ་གཉིས་གཉིས་ཀྱིས་ཏེ་ད་མར་ལས་མགྱོནམ་འདི་ཚུ་འབོ་ཞིནམ་ལས་ཏེ་ཁུ་སིམ་སིམ་སྦེ་རང་རང་སོའི་ཁྱིམ་ནང་ཕར་བཞག། དེ་ལས་དེ་ནང་ལུ་ཁྲལ་ཅིག་གནམ་མེད་ས་མེད་མ་བཏབ་པས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་unregulated competition་འདི་ཏེ་ཨ་ནཱ་ཐོནམ་མེན་ན་ཟེར་མནོཝ་མས་ལགས། ཨ་ནི་ག་ར་གིས་སྦེ་ཏེ་གཅིག་ཁར་བསྡོམས་སྦེ་འབད་སྒང་ལས་ཏེ་ང་བཅས་ཀྱི་ད་ཨ་ནི་ཁྲལ་འདི་SDF་རྐྱངམ་ཅིག་མེན་མས་ལགས། ཨ་ནི་བཟུམ་ཏེ་མང་རབས་ཅིག་ཡོད་པ་ལས་བརྟེན་ཏེ་གིས་ཞུ་ན་ཏེ་འདི་ང་བཅས་ར་གི་three star་ཟེར་ནི་མེད། two star་ཟེར་ནི་མེད། one star་ཟེར་ནི་མེད། ད་ཐོ་སྦོམ་སྦེ་ར་ཕོག་མི་འདི་ཨ་ནི་མེན་ན་ཟེར་མནོཝ་མས་ལགས། ལགས་སོ། ད་ལྟོ་ལགས་སོ། ཨ་ནེམ་ཅིག་ བཀའ་དྲིན་ཆེ། བཀའ་དྲིན་ཆེ། ལགས་སོ། ད་ང་བཅས་ཀྱིས་ལོ་རྒྱུས་རེ་སླབ་ནི་གི་གོ་སྐབས་ཐོབ་འབདཝ་ད་ནཱ་སློབ་དཔོན་ཨོ་རྒྱན་རྡོ་རྗེ་ལུ་ཞུ་དགོ་ནི་མས་ཟེར། ད་four star་དང་five star་འབད་བ་ཅིན་རོགས་ཡོད་མི་ཚུ་གིས་འདི་ནང་སྡོདཔ་མས་ཟེར། One star་དང་two star་གིས་འབད་བ་ཅིན་ཏེ་དུམ་གྲ་ཅིག་སྐྱོན་སུ་ཅིག་འབད་མི་ཚུ་གིས་མི་ནང་ལས་ཕར་གདམ་ཁ་རྐྱབ་སྦེ་བར་ན་ལས་ཕར་གྱངས་ཁ་ལས་བཅད་སོང་རུང་three star་འདི་མང་སུ་ཅིག་ཡོད་པས། ང་བཅས་ཀྱིས་དེ་སྦེ་གོཝ་ཨིན་པས་ཟེར། ཏེ་ཁ་ཙ་ལོ་རྒྱུས་ཅིག་སླབ་འབདཝ་ད་ལུ་ཡོདཔ་ཅིག་གྱངས་ཁ་ལས་བཅད་སོང་པ་ཅིན་350་དཔག་མ་ལངམ་ཅིག་ཡོད་པའི་གི་ལོ་རྒྱུས་ཨིན་པས་ལགས། ཨ་ནི་འབདཝ་ད་ལུ་ག་ཅི་ལས་བརྟེན་ཏེ་གིས་སྦེ་ད་རེས་ཀྱི་སྲིད་བྱུས་འདི་ལས་བརྟེན་ཏེ་འབད་རུང་འདྲ་གནས་སྟངས་ལས་བརྟེན་ཏེ་འབད་རུང་འདྲ་three star་གུ་འཇམ་ཕོག་མི་འདི་ཏན་ཏན་ར་ཨིན་པས་ག་ཟེར། ཡང་ཅིན་མ་གྱངས་ཁ་ར་མང་སོངམ་དེ་གིས་ཨིན་པས་ག། དེ་གི་གནད་དོན་ཅིག་ཧིང་སངས་ས་སྦེ་ཧ་གོ་ཧ་མི་གོ་ཡ་ཟེར། ང་བཅས་ཀྱིས་དེ་ཅིག་ག་ཅི་ཟེར་ནི་ཡོད་ག། སྐུ་གཟུགས་བཟང་པོ་ལགས། ཏེ་ད་རེས་ནཱ་ཏེ་ད་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་སློབ་དཔོན་ཕུན་ཚོགས་ཀྱིས་ཏེ་ད་བཟུམ་གྱི་ཏེ་ང་བཅས་ལུ་ཏེ་ད་དྲི་བ་དྲིས་ལན་གྱི་ལས་རིམ་ནང་ལུ་ཏེ་ད་བཟུམ་ཅིག་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ཐད་ཀར་དུ་ནཱ་གི་དྲི་བ་གི་ཏེ་ད་ ལན་ཅིག་ཞུ་བ་ཅིན་ལགས། ད་ཨ་ནི་སྦེ་ཡར་སོ་ཡི་ལགས། ད་ཆུ་འབུད་ས་ཆརཔ་རྐྱབ་ཟེར་ལགས། ད་ཧེ་མ་ཧེ་མ་ར་ད་ཕོར་སི་ཊར་དང་ཕའིབ་སི་ཊར་ལུ་ད་ཨེསི་ཊི་ཨེཕ་འདི་ཌོ་ལར་200མས་ལགས། དེ་ལས་ང་བཅས་ད་ཐི་རི་སི་ཊར་གྱི་གྱོདམ་འདི་ཚུ་ཏེ་ད་མང་ཤོས་ར་ད་ང་བཅས་ཀྱི་ཐི་རི་སི་ཊར་གྱི་ནང་ལུ་གྱོདམ་འདི་ད་99པར་སེནཊ་ལས་མར་ལས་ཀྱི་འབད་དོ་བ་ལགས་རྒྱ་གར་ལགས། ཏེ་ད་ཐད་ཀར་དུ་ད་རྒྱ་གར་ཟེར་ཞུ་ར་བཏུབ་པས་ལགས། ཏེ་ད་མ་པ་འདི་བང་ལ་དེཤ་དང་ཨ་ནི་ཚུ་མེན་སྨོ་ལགས། ཏེ་ད་བང་ལ་དེཤ་གི་ནེ་པ་ལི་ག་ཅི་ལོ་གྱོདམ་འདི་མ་པ་ལས་ར་ནོར་ནི་མེད་ལགས། རྒྱ་གར་ར་ཨིན་ལགས། ཏེ་ད་ཨ་ནི་སྦེ་འབད་འབད་འབད་སྒང་ལས་ཏེ་ད་ཕོར་སི་ཊར་དང་ཕའིབ་སི་ཊར་གྱི་ཏེ་ད་ཨེསི་ཊི་ཨེཕ་འདི་ཌོ་ལར་200སྦེ། དེ་ལས་ཨ་ནཱ་ལུ་ཏེ་ད་མ་པ་ལས་ཚར་གཅིག་གྱོདམ་འོང་ནི་མས་ཟེར་བ་ལགས། ཏེ་ད་ཁོང་ཕོར་སི་ཊར་དང་ཕའིབ་སི་ཊར་ནང་གི་གྱོདམ་འདི་ག་ར་ཕོ་རེ་ནར་ཨིན་མས་པ་ལགས། ཌོ་ལར་པེང་འོང་ལགས། ད་ཨ་ནི་ཏེ་ད་ཨ་ནི་སྦེ་འབད་འབདཝ་ད་ལུ་དེ་ལས་ཏེ་ད་ཕོར་སི་ཊར་དང་ཕའིབ་སི་ཊར་ནང་ལུ་གྱོདམ་འོངམ་ཏེ་ཨ་ནི་ཚུ་གིས་སྦེ་ཏེ་ད་རོགས་ད་ཧོ་ཊེལ་གྱི་སྦྱིན་བདག་ཚུ་གིས་གནམ་མེད་ས་མེད་ཏེ་ད་སྐད་རྐྱབ་ཨ་ནི་བཟུམ་སྦེ་ཏེ་མ་པ་ལས་ར་གྱོདམ་འོང་ནི་མིན་འདུག་ཟེར། དེ་ལས་ཏེ་ད་ཐད་ཀར་དུ་རོགས་ད་གཞུང་གིས་ལགས་ཏེ་ད་ནཱ་ལྕགས་བཞག་ཁ་ལུ་མེ་ཡརཝ་བཟུམ་སྦེ་ངེས་ཤོས་ར་ཏེ་ད་200ཌོ་ལར་ཁ་ལས་མར་100ཁར་ཕབ་བཏང་ཡི་ལགས། དེ་ལས་ཨ་ནི་ཕབ་པའི་གི་ཉིནམ་ལས་རོགས་ད་རེས་ཕོར་སི་ཊར་དང་ཕའིབ་སི་ཊར་གྱི་ཚོང་འབྲེལ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྟེ་ཡོད་ལགས། ད་ང་བཅས་ཐི་རི་སི་ཊར་ལུ་ག་དེ་སྦེ་ཐོ་ཕོག་ཅི་ཟེར་བ་ཅིན་ད་ཧེ་མ་ཧེ་མ་ར་ད་གཞུང་གིས་ལགས་ད་ཨིན་ཅི་མིན་ཅི་ད་གྱོདམ་རྒྱག་དགོ་པ་ཅིན་ཐི་རི་སི་ཊར་གྱི་སར་ཊི་ཕི་ཀེཊ་དགོ་ཟེར་འབད་དོ་བ་ལགས། དེ་ལས་ཨ་ནི་སྦེ་འབད་ནི་དེ་གིས་ང་བཅས་ཀྱི་ཐི་རི་སི་ཊར་ཧོ་ཊེལ་འདི་རྐྱབ་པའི་སྒང་ལས་ར་མར་ཕའུན་ཌེ་ཤཱན་འགོ་བཙུགས་པའི་སྒང་ལས་ར་ཌོ་རིང་འདི་ཚུ་ག་ར་ཡར་འབྲུག་ལྟ་བཤལ་ད་རེས་འབད་བ་ཅིན་ད་ཌི་པཱརཊ་མེནཊ་ཨོཕ་ཊུ་རི་ཛམ་ཟེར་མས་སྨོ་ལགས། ཨ་ནཱ་ལས་ཏེ་ཁོང་གིས་སྦེ་ཁོང་ལས་མཇུག་བསྡུ་སྦེ་ག་ར་ཁོང་ར་གི་ཏེ་ཨ་ནི་ད་ཁོང་ར་གི་རུལསི་ཨེནཌ་རེ་གུ་ལེ་ཤཱན་དང་འཁྲིལ་ཏེ་སྦེ་ཁོང་ར་གིས་ཏེ་ལེགས་ཤོམ་སྦེ་བལྟ་སྟེ་སྦེ་ད་ཨ་ནི་སྦེ་འབདཝ་འབད་དོ་བ་ལགས། དེ་ལས་ཏེ་ང་བཅས་ཀྱི་ཐི་རི་སི་ཊར་གྱི་ཏེ་ད་གནམ་མེད་ས་མེད་ཧའི་སི་ཊེན་ཌརཌ་ལགས། གནམ་མེད་ས་མེད་ཏེ་ད་ཨ་ནི་ལོ་གཅིག་ལོ་གཅིག་ལོ་གཅིག་ར་ཏེ་ཨ་ནི་ཐི་རི་སི་ཊར་གྱི་སར་ཊི་ཕི་ཀེཊ་ཐོབ་ཐོབ་ང་བཅས་ད་ཚར་གསུམ་བཞི་དེ་ཅིག་ཆ་མེད་འགྱོ། དོ་རུང་ལོག་དོ་རུང་ལོག་རི་ཨེ་སེསི་མེནཊ་འབད་ད་ཨ་ནི་ཐོབ་ཐོབ་ལཱ་ཁག་ར་བཏང་ཡི་ལགས། དེ་ལས་ང་བཅས་ཏེ་ད་ལོན་འདི་ཚུ་ཧེ་བི་ལེན། དེ་ལས་ཏེ་ནང་གི་རྒྱབ་མི་སེར་ག་ར་འདི་ནང་བཙུགས་ཏེ་ཅ་ལ་མ་བཏུབ་བཏུབ་སྦེ་ཏེ་བཙུགས་འབད་འབད་ཏེ་ཡང་ངེ་ཐེངས་ངེ་སྦེ་འབད། དེ་ལས་ང་བཅས་ཨེ་སེསི་མེནཊ་རྐྱབ་སྦེ་ཐི་རི་སི་ཊར་གྱི་སར་ཊི་ཕི་ཀེཊ་ཐོབ་སའི་ཤུལ་ལུ་དོ་རུང་གཞུང་གིས་ལགས་ད་གྱོདམ་ག་ཏེ་བསྡུ་རུང་བསྡུ་ཆོག་ཟེར་འབདཝ་ལས་དེ་ལས་ད་ང་བཅས་ཀྱི་ད་ང་བཅས་ནང་ལུ་ད་གྱོདམ་གང་འོང་ནི་མེད་ས་འོང་མི་འདི་ག་ར་ད་མར་ལས་སྤེལ་ཡར་སོ་ཡི་པ་ལགས། མར་ཏེ་དེ་ཅིག་ལས་ད་ད་རེས་ཀྱི་ད་གཞུང་ལུ་ཞུཝ་མེན་ལགས། ད་ཧེ་མའི་གཞུང་ལུ་ལགས། དེ་ལས་མར་ལས་ཏེ་དེ་ལས་ཏེ་ད་གཞུང་གིས་བུ་ལུ་པ་པི་ཝན་ཟེར་བཟོ་ད་ཡི་ལགས། དེ་ལས་བུ་ལུ་པ་པི་ཊུ་ཟེར་ཡར་སོ་ཡི་ལགས། དེ་ལས་ཏེ་ད་ང་བཅས་ཀྱི་གྱོདམ་རོགས་གནམ་མེད་ས་མེད་ཏི་རུ་མེད་མི་འདི་ཚུ་ག་ར་མར་ལས་མར་འགྱོ། དེ་ལས་རོགས་གྱོདམ་ཕྱུགཔོ་འདི་ཚུ་ག་ར་ཡར་ཕོར་སི་ཊར་དང་ཕའིབ་སི་ཊར་ནང་ཡར་སོ། དེ་ལས་འདི་ཁར་ལུ་ང་བཅས་ད་གྱོདམ་ཨ་ཙི་ཙི་བང་ལང་སྐོངམ་འདི་ཚུ་ལགས། ཏེ་འདི་ཁར་ད་ནཱ་ང་བཅས་ཐི་རི་སི་ཊར་ཧོ་ཊེལ་ལེ་ཤ་མེད་ས་ཏེ་གྱོདམ་ཨ་ཙི་ཙི་ཡོད་མི་འདི་ཏེ་དེ་ལས་ཏེ་ད་ཕར་བའི་སྦུག་ལུ་ཆ་ཚིག་བཟུམ་སྦེ་ཏེ་ཕར་གྱི་ཕར་གནང་ལོ་ཚུར་གྱི་ཚུར་གནང་ལོ། ཨ་ནི་སྦེ་ཏེ་ད་རེཊ་འདི་ཚུ་གནམ་མེད་ས་མེད་བཀའ་དྲང་སྦེ། དེ་ལས་ཏེ་ད་ཧོ་ཊེལ་སྦྱིན་བདག་ཚུ་གིས་ལགས་གཅིག་གཅིག་གི་ཕར་ལས་གཅིག་གཅིག་གི་ཕར་ལས་ཡིབ་ཨ་ནི་སྦེ་ཏེ་ལགས། ད་ཁོ་ཕར་ཨམ་ཅིག་བཏང་པ་ཅིན་ནི་ནཱ་ཨམ་ཅིག་བཏང་ངེ་ཟེར། ད་ཨ་ནི་སྦེ་ཟེར་གནམ་མེད་ས་མེད་ཨ་ནི་སྦེ་སྦེ་ད་ང་བཅས་ཐི་རི་སི་ཊར་གྱི་ཟ་ཁང་ཚུ་ལུ་འདི་ལས་ད་གནམ་མེད་ས་མེད་ཐོ་སྦོམ་སྦེ་ར་ཕོག་ཅི་ལགས། ཏེ་ད་ད་ལྟོ་གི་ང་བཅས་ཀྱི་ཨ་ནི་ད་ལྟོ་གོས་སྤུན་སི་རེཊ་དང་འཁྲིལ་བ་ཅིན་འདི་ལགས་ད་ལྟོ་ང་བཅས་པིག་སི་ཛན་ཨིན་ལགས། པིག་སི་ཛན་ཨིན་ཏེ་འབད་ས་ཅིག་རུང་ད་ལྟོ་ང་བཅས་ཀྱི་ལྟོ་གོས་སྤུན་སི་འདི་ད་ལྟོ་ནི་ཧོ་ཊེལ་འདི་འབད་བ་ཅིན་མར་འོག་ལས་ཁར་ད་ཧོ་ཊེལ་ཨོ་རྒྱན་ཨིན་ལགས། ཏེ་ནི་མར་ལུ་ད་རུམ་28ཡོད་ལགས། རུམ་28འབད་ས་ལས་ནི་གི་ལྟོ་གོས་སྤུན་སི་འདི་ལགས་10 to་25% ཙམ་ཅིག་མས་ལགས། ཏེ་རུམ་ལྔ་དྲུག་བདུན་བརྒྱད་དགུ་མཐོ་ར་མཐོ་བ་ཅིན་13དེ་ཅིག་ལགས། ཏེ་ཨམ་ཅིག་གི་འདི་ད་ཧེ་མ་ལས་ད་ ད་རེཊ་འདི་ཚུ་ད་ང་བཅས་ད་ཐད་རི་ས་གི་ད་ཧོ་ཊེལ་འདི་ནང་ཆ་ཁྱབ་ཏེ་གནམ་མེད་ས་མེད་ད་མ་ཐོབ་པ་ཐོབ་དྲགས་པས་ཟེར། དེ་ནང་ང་བཅས་ར་ད་ཨིང་སྐད་ནང་ཐོན་འདུག་པ་ལགས། Something is better than nothing ཟེར། མ་ཐོབ་པ་ཐོབ་དྲགས་པས་ཟེར་བའི་ནང་ལས་དེ་ལས་ཕར་གྱི་ཕར་འཁྱིད་ཤོག་ལོ་ཚུར་གྱི་ཚུར་འཁྱིད་ཤོག་ལོ་ཟེར་ཨ་ནི་སྦེ་འབད་འབདཝ་ལས་ད་རེཊ་འདི་ད་མར་ད་ང་བཅས་ཀྱི་ཨ་ནི་ཡོད་པ་ལགས། MAP ལོ་AP ཟེར་ལགས། ད་MAP ཟེར་བ་ཅིན་དྲོ་པ་གི་བྲེག་ཕཱསཊ་དང་ཕྱི་རུ་གི་ཌི་ནར་དེ་བཟུམ་བསྡོམས་ད་ལུ་ད་ཨ་ནི་ལུ་MAP ཟེར་སླབ་ཨིན་ལགས། ད་ཨ་ནཱ་ལུ་ད་ཧེ་མ་འབད་བ་ཅིན་4500, 3500 ནམ་ཅིག་མས་ལགས། ད་ལྟོ་ད་1500, 1800, 2000 ནང་བཙོང་དེས་ལགས། ལགས་སོ་ལགས་སོ། ང་འཕྲོ་མཐུད་དེ་གིས་སྦེ་ལྟ་མ་གོ་སྐབས་ཕུལ་གེ། ལགས་སོ་ལགས་སོ། ཧེ་མ་ལས་འོང་མི་མས་ཟེར་འོང་མི་ཚུ་ལུ་ཡང་གོང་ཚད་ཕབ་ཕུལ་དགོ་པའི་གི་གནས་སྟངས་ཤར་དོ་འོང་ནི་མས་ཟེར། ནཱ་གིས་ཅིག་ད་ཅི་ག་ཅི་གསུངམ་སྨོ་ཟེར་བ་ཅིན་ད་འགྱུར་བ་འབད་དགོ་ནི་ཅིག་དེ་ནི་ཡུན་བརྟན་གོང་འཕེལ་གྱི་འཐུས་འདི་གུ་སྦེ་SDF འདི་གུ་འབད་དགོ་པས་ཟེར། ད་ཌོ་ལར་སྤྲོད་མི་ཚུ་ར་འདི་ཁྱད་མེད་པའི་གི་ལོ་རྒྱུས་སྦེ་ཨིན་པས། ཨིན་རུང་ཡང་ལུང་ཕྱོགས་ཀྱི་ལྟ་བཤལ་སྨོ་ལགས། ང་བཅས་རའི་ཁྱིམ་མཚེས་རྒྱལ་ཁབ་དང་ཏེ་མཐའ་འཁོར་ནང་ལས་ནཱ་ཉེ་འདབས་ཀྱི་རྒྱལ་ཁབ་ཚུ་ནང་ལས་འོང་མི་ཚུ་འབད་བ་ཅིན་1200འདི་དུམ་གྲ་ཅིག་ཐོབ་པས་ཟེར། ཏེ་འདི་ཚུ་རེ་རེ་འོངམ་ད་ལུ་ཁོང་ར་གི་བཟའ་ཚང་དང་མི་མང་ཧེང་ཟོབ་ཅིག་འཁྱིད་འོངམ་འབདཝ་ད་གནམ་མེད་ས་མེད་བྱེད་སྐྱེ་ཤོརཝ་མས་ཟེར་གསུངས་གནང་དེས་ལགས། ད་ཧེ་མ་ཚར་གཅིག་200གུ་བཀལ་སྦེ་ལོག་མར་ད་ཕབ་ད་ལུ་གནམ་མེད་ས་མེད་བྱེད་སྐྱེ་གནམ་མེད་ས་མེད་སྐད་རྐྱབ་ཅི་ཟེར། ལྟ་བཤལ་ནང་ལུ་ལཱ་འབད་མི་ཟ་ཁང་བཙུགས་མི་དེ་ལས་ལྟ་བཤལ་གྱི་ལས་སྡེ་ནང་ལས་ཕར་ལཱ་འབད་མི་ཚུ་གིས་སྲིད་བྱུས་ཏན་ཏན་མེདཔ་ལས་བརྟེན་ཏེ་གིས་སྦེ་ང་བཅས་ནཱ་མགྱོནམ་འོང་མི་དཀོན་དྲགས་སྦེ་འགྱོ་དེས་ཟེར། ད་རུང་ཡང་ཨ་ནི་ཚུ་ཡང་འགྱུར་བཅོས་དུམ་གྲ་རེ་འབད་འབད་བ་ཅིན་དེ་གིས་ཧེང་སྐལ་ར་འཇམ་ཕོག་སྟེ་གིས་སྦེ་ཚོང་ལམ་ཧེང་སྐལ་མེདཔ་མེདཔ་བཏང་ག་ཟེར། ལགས་ལགས། བཀའ་དྲིན་ཆེ་ལགས། ཏེ་ད་ཅི་ང་ར་གིས་ཞུ་དོ་བཟུམ་སྦེ་ཏེ་ད་ང་བཅས་ར་ནཱ་བྱེམ་ཕོགཔ་ནང་ལས་གཅིག་འདི་ཏེ་ད་མཉམ་རོགས་འདི་ཚུ་གིས་ག་ཅི་ལོ་གཅིག་ལོ་གཅིག་ར་ག་ཅི་ང་བཅས་ར་གིས་ཏེ་ནཱ་ཚོགས་པ་ལུ་ག་ཅི་ར་ཞུཝ་སྨོ་ཟེར་བ་ཅིན་གཅིག་འདི་ད་ཅི་ཞུ་དོ་བཟུམ་སྦེ་SDF འདི་ཨིན་ཟེར་ལགས། ད་SDF འདི་ཏེ་ང་བཅས་རའི་ཁ་ཐུག་ལས་ད་HRAB གི་ཁ་ཐུག་ལས་བཟུམ་ཅིག་འབད་བ་ཅིན་འདི་ཏེ་ད་ཨིན་ཅི་མིན་ཅི་མེདཔ་བཟོ་དགོ་ཟེར་རྩ་ལས་སྤུ་ལས་མེད་ཟེར་ཞུ་ནི་ཨིན་ལགས། ག་ཅི་སྨོ་ཟེར་བ་ཅིན་ད་དེ་སྲིད་བྱུས་བརྩམ་མི་འདི་དོན་ཅིག་ར་ང་བཅས་ར་གི་མ་འོངས་པ་གི་བུ་གཞི་གི་སྐབས་ལུ་ཏེ་ལེགས་ཤོམ་སྦེ་ར་སྲིད་བྱུས་ལེགས་ཤོམ་སྦེ་བརྩམ་བརྩམཝ་ཨིན་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ང་བཅས་རའི་ཁ་ཐུག་ལས་འབད་བ་ཅིན་འདི་ཏེ་ད་མཉམ་རོགས་འདི་ཚུ་ལོ་རྒྱུས་རེ་ཐོན་སྦེ་འབདཝ་ད་ལུ་ཨིན་ཅི་མིན་ཅི་འདི་ང་བཅས་ཀྱིས་ཕབ་དགོ་ཟེར་རྩ་ལས་སྤུ་ལས་ཞུ་ནི་མེད་ལགས། ད་ང་བཅས་ར་ད་ཅི་ནཱ་མཉམ་རོགས་ཀྱིས་ཏེ་ནཱ་ཞུ་དོ་བཟུམ་སྦེ་ཏེ་ད་ཌོ་ལར་པེ་ཡིང་འདི་ཚུ་འབད་བ་ཅིན་ཌོ་ལར་སྤྲོད་མི་ཚུ་ནང་ལས་འབད་བ་ཅིན་ཏེ་ད་200ནང་ལས་ཏེ་100ནང་ཕབ་ད་ནུག་པ་ལགས། ཨ་ནི་འབདཝ་ད་མགྱོནམ་འདི་ཏེ་ད་ལེགས་ཤོམ་སྦེ་ར་འོང་དེས་ཕྱི་གླིངཔ་འདི་ཚུ་ལགས། ད་ང་བཅས་ར་གི་ཏེ་ལུང་ཕྱོགས་ཀྱི་ཏེ་མགྱོནམ་འདི་ཚུ་འོང་དགོ་པ་ཅིན་ཏེ་ད་ང་བཅས་ར་གི་SDF འདི་ཏེ་ད་ཨ་ནི་ད་ཨིང་སྐད་ནང་ལས་འབད་བ་ཅིན་ཏེ་ཌིསི་ཀའུནཊ་ཟེར་ལགས། ཏེ་ཌིསི་ཀའུནཊ་ཅིག་གནང་ཚུགས་པ་ཅིན་གཞུང་གིས་ཏེ་ད་ཏེ་ལྟ་རྟོག་ཅིག་ཏེ་གཟིགས་ཞིནམ་ལས་ཏེ་ནེམ་ག་ཅི་ལོ་ཏེ་ཌིསི་ཀའུནཊ་ཅིག་གནང་ཚུགས་པ་ཅིན་ཏེ་ང་འབད་བ་ཅིན་འདི་ཏེ་ད་ཨ་ཙི་ཙི་མི་དྲག་ག་ཟེར་མནོཝ་མས་ལགས། དེ་གིས་ཏེ་ད་ཅིག་ལུང་ཕྱོགས་ང་བཅས་ཀྱི་ལུང་ཕྱོགས་ཀྱི་ལགས། ད་ང་བཅས་རི་ཇི་ནཱལ་ཊུ་རིསཊ་ཨིན་ཌི་ཡན་དང་བང་ལ་དེ་ཤི་ཨ་ནི་ཚུ་ལུ་ལགས། ད་ཕྱེད་ཀ་དེ་ཅིག་མར་ཕབ་ད་རུང་ཏེ་ང་བཅས་ཀྱི་མགྱོནམ་ཧ་ལམ་ཅིག་ཏེ་ཐོན་འོང་མནོ་བའི་ཏེ་རེ་བ་དང་ཏེ་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ལགས་ལགས། ད་གཞུང་གི་ཁ་ཐུག་ལས་རྒྱབ་སྐྱོར་ཨ་ནི་བཟུམ་གནང་འབད་བ་ཅིན་ཐི་རི་སི་ཊར་ལུ་ད་རེས་ཡོད་པའི་གི་གདོང་ལེན་ཚུ་སེལ་ཚུགས་ཟེར་ཨིན་ན་ལགས། ལགས་སོ། ད་ཨ་ནི་ང་བཅས་ར་གི་ད་ཚོགས་པ་གི་མནོ་བསམ་དང་མཉམ་རོགས་འདི་ཚུ་དང་གཅིག་ཁར་ཏེ་ང་བཅས་ར་ཞལ་འཛོམས་རེ་ཚོགས་སྦེ་འབདཝ་ད་ལུ་ག་ར་གིས་ད་ཨ་ནི་ང་བཅས་ཀྱི་ད་SDF འདི་ཏེ་ད་བརྒྱ་ཆ་ལས་ཏེ་50དེ་ཅིག་ཕབ་ད་རུང་ཏེ་ནེམ་ག་ཅི་ལོ་གནམ་མེད་ས་མེད་དེ་གི་འགྱུར་བ་ཏེ་མ་འདྲཝ་སྦེ་ར་འབད་ཐོན་འོང་ཟེར་ཏེ་དེ་སྦེ་ཏེ་བཀོདཔ་མས་ལགས། ཏེ་ཨ་ནི་ང་རའི་ཁ་ཐུག་ལས་འབད་རུང་ཏེ་ག་དེ་དྲག་དྲག་ཏེ་ད་གཞུང་གིས་དེ་ནང་ལུ་ཏེ་ང་བཅས་ར་བརྒྱ་ཆ་ལས་50དེ་ཅིག་ཕབ་ད་པ་ཅིན་ད་ན་ཧིང་ཏེ་ད་ང་བཅས་ལུང་ཕྱོགས་ཀྱི་ཏེ་མགྱོནམ་ཏེ་ང་བཅས་ར་མགྱོནམ་ཏེ་ད་འབུམ་གཅིག་དེ་ཅིག་འོང་འབད་བ་ཅིན་དེ་བརྒྱ་ཆ་ལས་50ཕབ་ད་པ་ཅིན་ཡོདཔ་ཅིག་འབུམ་གཉིས་དེ་ཅིག་མི་འོང་ག་ཟེར་མནོ་སྟེ་ང་བཅས་ར་གི་ཏེ་ཆ་རོགས་འདི་ཚུ་དང་གཅིག་ཁར་ཏེ་བསྟུན་གྲོས་ཨ་ནི་སྦེ་འབད་ཡི་ཟེར་ཞུ་ནི་ལགས། ལགས། ནཱ་སློབ་དཔོན་ཨོ་རྒྱན་ལུ་ཞུ་དགོ་ནི་མས་ཟེར་ཅིག། ད་མར་ད་ཕབ་པ་ཅིན་མགྱོནམ་ལེ་ཤ་འོང་སྨོ་ལགས། མགྱོནམ་ལེ་ཤ་འོང་པ་ཅིན་མི་སྡོད་མི་ཐོན་འབདཝ་ད་ལུ་ཟ་ཁང་ཚུ་ལུ་འདི་སྟབས་བདེ་ཏོག་ཏོ་འགྱོ་ནི་མས་ཟེར། ཨིན་རུང་སྟབས་མ་བདེཝ་ཨ་ནི་སྦེ་ཡོད་ཟེར། ནཱ་བུ་སྡེ་ཚན་བཟོ་སྟེ་གིས་སྦེ་ཐེམ་ཐེ་ཁ་ལས་ཕར་བཅར་དོ་ཟེར། ཐེམ་ཐེ་ཁ་ལས་ཕར་གསུང་གྲོས་གནང་དོ་ཟེར། བསྟུན་གྲོས་འབད་དོ་ཟེར། ང་བཅས་ཀྱིས་ལོ་རྒྱུས་ལེ་ཤ་གོ་ཡི་ལགས། ཨ་ནི་འབདཝ་ད་གཞུང་དང་བཅར་བཅར་འོང་། ལྷན་ཁག་ཚུ་དང་མཇལ་མཇལ་འོང་། འབྲེལ་བ་ཡོད་པའི་གི་གཙུག་སྡེ་ཁག་དང་ལོ་རྒྱུས་སླབ་སླབ་འོང་ལགས། ད་ལུང་ཕྱོགས་ཀྱི་ལྟ་བཤལ་ཚུ་ལེ་ཤ་འོང་ནི་གི་དོན་ལུ་ཡུན་བརྟན་གོང་འཕེལ་གྱི་འཐུས་1200གུ་ལས་མར་ཕབ་རྐྱབ་ནི་གི་འོས་འབབ་ཅིག་ག་དེ་སྦེ་གཟིགས་ཅི་ག་ཟེར། བསྟུན་གྲོས་ནང་ག་དེ་སྦེ་བྱུང་ཡི་ག་ཟེར། ད་ལགས་ད་ང་བཅས་ར་གི་ད་ང་ར་གི་ད་ཚ་གྱང་གནམ་མེད་ས་མེད་ད་རུ་ཐོག་ཁར་ར་ཕོགཔ་ལས་བརྟེན་ཏེ་སྦེ་ད་ང་ར་གིས་ཏེ་ད་སྡེ་ཚན་ཅིག་ཏེ་བཟོ་སྦེ་ཏེ་ད་ལུ་ད་ང་བཅས་ད་ཧོ་ཊེལ་གྱི་སྦྱིན་བདག་མ་རབས་ ཅིག་ཡོད་ལགས། ཨ་ནཱ་ལུ་ང་བཅས་ལེགས་ཤོམ་སྦེ་ར་བསྟུན་གྲོས་ལོག་ཅི་ལོག་ཅི་ར་འབད་ཡི་ལགས། ལོག་ཅི་ལོག་ཅི་ར་འབད་འབད་ཏེ་འབད་འབད་འབདཝ་ད་ལུ་དེ་ལས་ཏེ་ད་ཉ་ལུ་གི་ཏེ་རུང་མང་ཤོས་ཀྱིས་ར་ཏེ་ད་བསམ་འཆར་འདི་དེ་སྦེ་ར་བཀོདཔ་མས་ལགས། ད་ཨིན་ཅི་མིན་ཅི་ད་ང་བཅས་ནི་ཨེསི་ཌི་ཨེཕ་འདི་མ་པ་ལས་ར་མོང་སྒོར་འཐུ་དགོ་ཟེར་འདི་མེན། ང་བཅས་ར་རྒྱལ་ཁབ་དང་ང་བཅས་ར་གི་སྨོ་ལགས། ཏེ་རྒྱལ་ཁབ་ནང་གི་སྲུང་སྐྱོབ་ཀྱི་དོན་ལུ་ང་བཅས་ར་གི་རྒྱལ་ཁབ་ཀྱི་འོང་འབབ་ཀྱི་དོན་ལུ་ཏེ་ད་ཨ་ནི་ཨེསི་ཌི་ཨེཕ་འདི་མ་པ་འདི་ཁག་ཆེ་ཟེར། ཆེ་རུང་ར་ད་ལྟོ་ང་བཅས་ཏེ་གནས་སྐབས་ཅིག་ཏེ་ད་ང་བཅས་ད་ལྟོ་གནམ་མེད་ས་མེད་ལགས། ད་གནམ་མེད་ས་མེད་འུ་སྡུག་ཉམ་ཐག་ད་མ་ད་གི་ས་ས་ཅིག་ལྷོད་ཅི་ལགས། ད་ཨ་ནི་སྦེ་འབད་འབད་འབདཝ་ད་ལུ་ད་ལྟོ་ལོ་གསུམ་བཞི་ལྔ་དེ་ཅིག་ལགས། ཨ་ཙི་ཙི་ད་ང་བཅས་ད་ཡར་རྒྱས་ཏག་ཏག་ཅིག་ཨ་ཙི་ཙི་ད་ཉག་ཅིག་ཏེ་ད་གཞུང་གི་ཁ་ཐུག་ལས་སྨོ་ལགས། 50% དེ་ཅིག་ལགས། ད་འཐུས་1200འབདཝ་ད་ལུ་མི་རེ་ལུ་600དེ་རེ་ལགས། ཏེ་ཉག་ཅིག་ཝན་ཊའིམ་ཟེར་ལགས། ཝན་ཊའིམ་ཕི་ཟེར་ལགས། 3500དེ་རེ། ཚར་གཅིག་སྤྲོད་མ་དགོ་པས་ལགས། ཏེ་ད་ང་བཅས་ཀྱིས་བལྟ་བ་ཅིན་ཨ་ནི་གནམ་མེད་ས་མེད་ཅིག་ཐབས་ཤེས་འོས་འབབ་འདུག་ཟེར། འོས་འབབ་ལེགས་ཤོམ་ཅིག་སྦེ་མཐོང་མས་ལགས། ག་ཅི་ཟེར་བ་ཅིན་ ཅིག་ལེགས་ཤོམ་ག་དེ་སྦེ་ཐོབ་ཅི་ག་ཟེར། ཏེ་ད་ཡར་ང་བཅས་ནང་བཞིན་ཡར་ཏེ་ད་ང་བཅས་ར་གི་མི་རྗེ་བློན་ཆེན་ནང་བཅར་ཡི་ལགས། ཏེ་བློན་ཆེན་ནང་བཅརཝ་ད་ཡང་ཏེ་མ་གཞི་ཏེ་ད་ཨ་ནི་འདི་ལཱ་ཁག་ཅིག་བཏང་བཏང་བཟུམ་ཅིག་ར་ཡོད། ཏེ་ད་ཨིན་རུང་ར་ཏེ་གཞུང་གི་ཁ་ཐུག་ལས་ཚར་གཅིག་ལེགས་ཤོམ་སྦེ་ང་བཅས་ཏེ་བལྟ་གེ་ཟེར་ད་ཨ་ནི་སྦེ་གསུངས་ཏེ་ལགས། ང་བཅས་ར་གི་ཏེ་མི་རྗེ་བློན་ཆེན་གྱིས་ཏེ་ད་མི་རྗེ་བློན་ཆེན་འབད་ས་ཅིག་རུང་ར་ད་ང་བཅས་ར་རྒྱལ་ཁབ་ཀྱི་ང་བཅས་ར་ཏེ་གཞུང་གི་དབུ་ཁྲིདཔ་མས། ཏེ་ད་ང་བཅས་ཏེ་སྨོ་ལགས། མི་སེར་གྱིས་ཏེ་ད་ཡར་ཏེ་ནཱ་ཅིག་དྲག་པས་ཟེར་ནཱ་ལུ་ལྕོགས་གྲུབ་འདུག་ཟེར། ལགས། ནཱ་གི་ཏེ་ཨ་ནི་སྦེ་སྐྱིད་སྡུག་གཟིགས་འོང་ཟེར་ང་བཅས་ཀྱིས་ཏེ་མི་སེར་གྱི་ཐུགས་བསྐྱེད་སྐོར་གྱི་ཏེ་ད་ང་ཡང་མི་རྗེ་བློན་ཆེན་ཅིག་མས། ཨ་ནི་སྦེ་འབད་འབདཝ་ད་ལུ་ཏེ་ང་བཅས་ལུ་ཏེ་ད་ད་ལྟོ་ང་བཅས་ཨ་ནེམ་ཅིག་ལཱ་ཁག་བཏང་ནི་སྦེ་འུ་སྡུག་ཉམ་ཐག་གནམ་མེད་ས་མེད་ནང་ན་ཡོད་མི་ག་ར་འདི་ནང་ལུ་བཙུགས་གཞུང་ལས་གནམ་མེད་ས་མེད་བུ་ལོན་ལེན་བུ་ལོན་ག་དེ་སྦེ་བཏབ་ན་ཟེར། དེ་ལས་ང་བཅས་ཀྱི་རྫ་སའི་ནང་འཁོད་ནང་ཡང་ཚོང་འབྲེལ་ལེགས་ཤོམ་འགྱོ་མ་བཏུབ། ཏི་རུ་མེད་པའི་འབདཝ་ད་ལས་རྫ་སའི་ནང་དོག་ནང་ཡང་ཏེ་གནམ་མེད་ས་མེད་ད་བཟུམ་སྦེ་ད་ཁ་འཐབ་ཚིག་འཐབ་ཀྱི་སྐོར་ལས་ཏེ་སྟབས་མ་བདེཝ་ཨ་ནི་སྦེ་ཐོན་ནི་ཡོད་ཟེར། ཏེ་ཨ་ནི་སྦེ་ཏེ་ད་ལྟོ་ང་བཅས་ཨ་ནེམ་ཅིག་ལཱ་ཁག་བཏང་སྟེ་སྡོདཔ་ད་ལུ་ཏེ་ད་ང་བཅས་ཀྱི་ཏེ་ད་མི་རྗེ་བློན་ཆེན་གྱིས་འབད་ས་ཅིག་རུང་ཏེ་ད་ཕྱག་འཚལ་བའི་གི་མི་ལུ་རྡོ་མ་རྐྱབ་ཟེར་སྨོ་ལགས། ཏེ་ཨ་ནེམ་ཅིག་སྦེ་ཏེ་ད་སྐྱིད་སྡུག་ཅིག་ ཡར་ལས་གཟིགས་གེ་ཟེར་སྨོ་ལགས། གསུངས་ཏེ་ཟེར། སྨོ་ལགས། རེ་བ་རེ་ཆེ་ཡོད་ཟེར། རེ་བ་རེ་ཆེ་ཡོད་ལགས། ལགས་སོ། བཀའ་དྲིན་ཆེ། ནཱ་ལུ་ར་ཞུ་གེ་ལགས། སློབ་དཔོན་ཨོ་རྒྱན་ལུ་ལགས། ད་སྐྱིན་འགྲུལ་ལེན་དགོཔ་འདི་ལེན་ཚར་ནུག་ཟེར། ལགས། མ་རྩ་བཙུགས་དགོཔ་ཡང་བཙུགས་ཚར་ནུག། དེ་འབདཝ་ད་མ་རྩ་འདི་ལོག་རོགས་ལུ་སྤྲོད་ནི་གི་དོན་ལུ་ཏེ་ཚོང་ལམ་ལེགས་ཤོམ་འགྱོ་མ་བཏུབ་པའི་སྒང་ལས་ཏེ་དཀའ་ངལ་འདི་སྦོམ་སྦེ་ར་འདུག་ཟེར། ལགས། ཨིན་རུང་ཡང་ད་རེས་སྐྱིན་འགྲུལ་ཕར་འགྱངས་འབད་བའི་གི་དུས་ཚོད་འདི་ནང་དོགས་པའི་རྩ་བ་བར་ཆད་འདུག་སྨོ་ལགས། ལགས། དེ་འབདཝ་ད་ཟླཝ་གཅིག་གཉིས་དེ་ཅིག་གུ་ལྷོདཔ་ཨིན་པས་ཟེར། ལགས། ཨ་ནི་གི་རྒྱབ་ཁ་ལས་ད་སྐྱིན་འགྲུལ་ཕར་འགྱངས་འདི་རེ་བ་རེ་ཆེ་སྦོམ་ཤོས་ཅིག་ཨ་ནི་ཨིན་པས་ཟེར་ང་བཅས་ཀྱིས་རྣམ་ཅོ་ཁར་ཨ་ནི་སྦེ་གོཝ་མས་ལགས། ཏེ་ལགས། འདི་ཅིག་ག་དེ་སྦེ་ཨིན་པས་ག་ཟེར། ཡང་ཅིན་བཏབ་ཚུགས་པའི་གི་ཁེ་ཀོ་བཏགས་ཅི་ག། ཡང་ཅིན་བཏབ་མ་ཚུགས་པར་ད་ལྟོ་ལོངས་སུ་མི་ཚུགས་པའི་ཡོད་ག། གནས་སྟངས་ཅིག་ག་དེ་སྦེ་ཡོད་ག་ཟེར། ཏེ་ད་ཨ་ནི་ཐད་ཁར་ལྷོདཔ་ད་འདི་ཏེ་ད་ང་བཅས་ད་གཞུང་ལས་ད་ང་བཅས་ཐད་རི་ས་ཚུ་གིས་ར་སྐྱིན་འགྲུལ་ད་བེངཀ་ནང་ལས་ཉུང་ཤོས་ར་ཏེ་ཀོ་རོར་ལྔ་དྲུག་དེ་ལས་མཐོ་ཤོས་འདི་ཀོ་རོར་15ཨ་ནི་སྦེ་འདུག་ལགས། ཏེ་ཉུང་བསྡོམས་ལུ་ང་བཅས་རྩིས་ཕབ་སྟེ་སྦེ་བལྟ་བ་ཅིན་ད་ཧོ་ཊེལ་ག་ར་ལུ་ཁ་ཙ་ང་བཅས་རྩིས་ཁྲ་ཅིག་བཏོན་འབདཝ་ད་ལུ་13.508མི་ལི་ཡོན་འདུག་པ་ལགས། དེ་ལས་ཨ་ནི་ཁ་ལས་ང་བཅས་ད་ཐད་རི་ས་ཧོ་ཊེལ་ལེ་ཤ་ཡོད་ནི་གིས་ང་བཅས་རྩིས་ཕབ་སྦེ་བལྟཝ་ད་ལུ་ཧ་ལམ་9-10མི་ལི་ཡོན་དེ་ཅིག་ད་ང་བཅས་ཐད་རི་ས་ཧོ་ཊེལ་ཚུ་གིས་ཕར་ལུ་ལགས་སོ། བཏབ་ནི་འདུག་ལགས། ཏེ་ད་ཨ་ནི་ད་ད་ལྟོ་གི་གནས་སྟངས་དང་འཁྲིལ་ཏེ་ད་ལྟོ་གི་སི་ཅུ་ཨེ་ཤཱན་དང་འཁྲིལ་བ་ཅིན་འདི་ད་སྐྱིན་འགྲུལ་བཏབ་ནི་གི་ད་འོས་འབབ་འདི་མ་པ་ལས་ར་མིན་ནུག་ལགས། ད་ང་ར་བཟུམ་ཅིག་འབད་བ་ཅིན་ད་འོས་འབབ་ཟེར་རུང་ད་ཆུ་སྦོམ་ལས་རིམ་གྲོ་དང་ཆུ་སྦོམ་ལས་གཡོ་བ་དང་ཉི་སྦོམ་ལས་རིམ་གྲོ་ཟེར་སླབ་དོ་བཟུམ་སྦེ་ཏེ་ང་རའི་གི་ད་བུམོ་གཉིས་མ་ད་ཨོསི་ཊྲེ་ལི་ཡ་བཏང་ནི་ཡོད་ལགས། ལགས། ད་ང་བཅས་ད་ཨ་པ་ཡང་མར་ཨོསི་ཊྲེ་ལི་ཡ་འགྱོ་མར་ལོ་ལྔ་ལྔ་དེ་རེ་མར་རོགས་ཀྱི་འོག་ལུ་ཕམ་ཆགས་ཏེ་ཨ་བ་ཆགས་གནམ་མེད་ས་མེད་རྩ་འགེངས་མར་ལས་ཏི་རུ་བཀལ་ནཱ་འོག་ལ་ཁ་ལུ་རྩ་ཅིག་ཉོ། ད་ཨ་པ་གིས་ད་ཧོ་ཊེལ་ཅིག་རྐྱབ་སྟེ་སྨ་རེ། ད་ང་བཅས་ཀྱིས་ད་ལོན་འདི་བཏབ་ནི་གི་འོས་འབབ་མ་པ་ལས་མིན་ནུག་ཟེར། དེ་འབདཝ་ད་ཏེ་ཁྱོད་ར་གིས་མར་འགྱོ་སྦེ་ཏེ་ད་ལྟོ་ཨ་ཙི་ཆོས་ཡོན་ཏན་ཅིག་ད་དེ་ལས་ཏི་རུ་ཅིག་ཏེ་བཟོ། ད་མ་ག་དེམ་ཅིག་སྦེ་ནཱ་ཨ་པ་གིས་འཐུས་ཤོར་བ་ཅིན་ཏེ་ད་མར་ལས་ཁྱོད་ཀྱིས་ཨ་ཙི་ཅིག་ད་རྒྱབ་འོང་ནི་སྨ་རེ་ཟེར་ཏེ་ཨ་ནི་སྦེ་ད་ ད་ང་རའི་ཁ་ཐུག་ལས་འདི་ད་ད་ལྟོ་འདི་མ་པ་འབུམ་གཉིས་གུ་འགན་ཁུར་འདི་མ་ཕོག་ག་ལགས་ཨ་ལུ་གཉིས་ལུ། ད་འགན་ཁུར་ཕོག་ས་ས་ཅིག་བ་ཐོན་ནི་ཟེར་ལགས། ལགས་སོ་ལགས་སོ། དེ་འབད་བ་ཅིན་སྐྱིན་འགྲུལ་ཕར་འགྱངས་ཀྱི་ཞག་དུས་ཁར་འདི་ལོག་སྐྱིན་འགྲུལ་འགོ་བཙུགས་ཏེ་གིས་བཏབ་མི་ཚུགས་ནི་བཟུམ་སྦེ། འདི་འདི་ལགས་ད་བཏབ་མ་ཚུགསཔ་འདི་འདི་བརྒྱ་ཆ་ལས་བརྒྱ་ར་ཨིན་ལགས། ལགས་སོ་ལགས་སོ། མ་པ་ཡོད་པ་ག་མེད་ལགས་འོང་ལགས། ལགས་སོ། ད་མཐུན་ཚོགས་ཀྱི་ཁྲི་འཛིན་ཅིག་འབདཝ་ད་ལུ་ད་ལོགས་ཅིག་ཁ་ལས་རང་གི་བདེ་སྡུག་ཡང་གཞུང་ལུ་ར་ཞུ་དགོ་པས་སྨོ་ལགས། ལོགས་ཅིག་ཁ་ལས་གཞུང་གི་ཁ་ཐུག་ལས་མཛད་ཚུགས་ག་མི་ཚུགས་ག་གི་ས་གོ་ཅིག་བལྟ་དགོ་པས་ཟེར། ཨ་ནི་འབདཝ་ད་དང་པ་ཅིག་གཞུང་གི་ཁ་ཐུག་ལས་ནཱ་བུ་ལུ་རྒྱབ་སྐྱོར་དགོཔ་འདི་ད་གཞུང་གིས་བར་འཛུལ་གྱི་ཐབས་ལམ་སྟོན་ཞིནམ་ལས་སྦེ་སྐྱིན་འགྲུལ་ཕར་འགྱངས་འབད་ནི་ཡོད་པའི་གི་ཞུ་བ་ཅིག་ང་ར་གིས་འདི་ཨ་ནི་སྦེ་ཧ་གོ་ཡི་ཟེར། དེ་གུ་ཡང་དེ་བ་ཡང་ཁག་ཆེཝ་ཅིག་སྐྱིན་འགྲུལ་ཕར་འགྱངས་བ་ཡང་ཁག་ཆེཝ་ཅིག་ཚོང་ལམ་ལེགས་ཤོམ་འགྱོ་ནི་གི་དོན་ལུ་ཡང་ཅིན་བདེ་སྡུག་གཞན་མི་ཐབས་ཤེས་གཞན་མི་ལེན་ཏེ་གིས་སྦེ་གཞུང་གིས་མཛད་ཚུགས་པའི་གི་ས་གོ་རེ་ནཱ་བུ་གིས་ག་དེ་སྦེ་གཟིགས་ཅི་ག་ཟེར། ལགས་སོ། བཀའ་དྲིན་ཆེ་ལགས། ཏེ་དང་པ་ར་ང་བཅས་ཀྱི་ཨ་ནི་སྐྱིན་འགྲུལ་འདི་གི་སྐོར་ལས་མས་ལགས། ད་སྐྱིན་འགྲུལ་འདི་ང་བཅས་ཀྱི་མཐུན་ཚོགས་ཀྱིས་ང་བཅས་ཨེསོ་སི་ཨེ་ཤཱན་གྱིས་མ་ཕུལཝ་མེན་ལགས། ད་གཞུང་ལུ་ཏེ་ཡ་ཏེ་གཞུང་ལུ་ཞུ་བ་ཕུལ་ཡི་ལགས། ཏེ་ད་ང་བཅས་ཀྱིས་ད་ལོག་ཕར་བཏབ་ནི་གི་དུས་ཚོད་འདི་ཚུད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 ་ཐོན་ཡི། ད་ཟླཝ་གཉིས་གསུམ་ཅིག་ར་མེད། ད་ནཱ་བུ་གིས་ཏེ་ག་དེ་དྲག་དྲག་ཅིག་ཏེ་རྒྱབ་སྐྱོར་ཅིག་མཛད་གནང་། ང་བཅས་ཀྱིས་ཏེ་ད་ཨ་ནི་ད་དབྱེ་རིམ་གསུམ་པ་དང་གཉིས་པ་དང་པ་ཨ་ནི་ཚུ་ནང་གི་ཏེ་ད་ལོན་ཡོད་མི་འདི་ཚུ་ཏེ་སྐྱིན་འགྲུལ་ཡོད་མི་འདི་ཚུ་ཏེ་ད་གཟིགས་ཚུགསཔ་ཅིག་འབད་བ་ཅིན་གཞུང་གིས་ག་དེ་དྲག་དྲག་ཅིག་གནང་ཟེར་ལགས། དེ་ནང་ལུ་ཏེ་ཁག་གཉིས་སྦེ་ཡོད་ཟེར་ཞུ་ནི་ཨིན་ལགས། གཅིག་འདི་ཏེ་ད་མ་པ་ལས་ར་བཏབ་མ་ཚུགས་མི་ཚུ་ལུ་རྒྱབ་སྐྱོར་ཅིག་ལགས། ད་ཨ་ཙི་ཙི་ལོ་གཅིག་དེ་ཅིག་ཕར་འཕུལ་གནང་དགོ་པའི་གི་ཏེ་ཞུ་བ་ཕུལ་ཏེ་ཡོད། བཏབ་ཚུགས་མི་འདི་ཚུ་ད་ལ་ལུ་འདི་རུང་ཨ་ཙི་རེ་བཏབ་ཚུགས་མི་འདུག་པ་ལགས། ཨ་ནི་བཏབ་ཚུགས་མི་ཚུ་ལུ་ཏེ་ད་ཨིན་སེན་ཊིབ་ཟེར་ལགས་ཨིན་ཊ་རེསཊ་ཨ་ཙི་ཙི་ཏེ་སྐྱེད་འདི་ཨ་ཙི་མར་ཕབ་སྦེ་ཏེ་བྱིན་ནི་གི་ཨ་ནི་བཟུམ་ཅིག་ཏེ་ང་བཅས་ལུ་གཞུང་ལུ་ཕུལ་བ་ཡོད་ཟེར། དེ་འབདཝ་ད་ད་ལྟོ་ཡང་གཞུང་གི་ཁ་ཐུག་ལས་ང་བཅས་ལུ་ཏེ་ད་ཐོབ་ཟེར་ད་ལྟོ་ལོ་རྒྱུས་མེད། ཏེ་མི་ཐོབ་ཟེར་ད་ལྟོ་ལོ་རྒྱུས་མེད་ཟེར་ཞུ་ནི་ལགས། ལགས། ནཱ་ལུ་ར་འཕྲོ་མཐུད་དེ་གིས་སྦེ་ཞུ་དགོ་ནི་མས་ཟེར། ད་རེམ་ནིམ་གྱིས་བཏབ་སྦེ་བཏབ་དོ་འོང་ནི་མས་པ་ལགས། བཏབ་ཚུགས་མི་ཡང་ཡོད་དོ་འོང་ནི་མས་ཟེར། ཨ་ནི་འབདཝ་ད་ལ་ལུ་ཅིག་གིས་བཏབ་ཚུགས་ལ་ལུ་ཅིག་བཏབ་མ་ཚུགས་པར་ལུས་མི་འདི་རང་རང་སོ་སོ་གི་ལྕོགས་གྲུབ་ལུ་ཡང་རག་མི་ལས་སྦེ་ག་ཟེར། ཟ་ཁང་གི་ཇོ་བདག་ཅིག་འབད་བ་ཅིན་ནཱ་ཐི་རི་སི་ཊར་ཡོད་མི་ནཱ་ནི་ཆ་ར་ཡོདཔ་སྨོ་ལགས། གཅིག་ལེགས་ཤོམ་འགྱོ་གཅིག་ལེགས་ཤོམ་མ་འགྱོ་མི་འདི་རང་རང་སོ་སོ་གི་འཛིན་སྐྱོང་འཐབ་ཐངས་རང་གི་ཕར་ཕྱག་ཞུ་ཐངས་ལུ་ཡང་རག་ལས་ནི་མས་མེན་ན་ཟེར། ལགས། ཐུགས་བདེན་ལགས། ཏེ་འདི་ད་ད་ཅི་ང་བཅས་ར་མར་ཏེ་ད་ལྟ་བཤལ་ལས་ཁུངས་དང་གཅིག་ཁར་ཏེ་མཇལ་ས་ཅིག་ར་ཨིན་ལགས། ད་ང་བཅས་ཀྱིས་ད་ང་བཅས་ར་དབྱེ་རིམ་གསུམ་པ་ཨིན་རུང་འདྲ་གཉིས་པ་ཨིན་རུང་འདྲ་དང་པ་ཨིན་རུང་འདྲ་ག་ཅི་འདི་ཁག་ཆེ་ཟེར་བ་ཅིན་ང་བཅས་ར་གིས་ད་མར་ཀེ་ཊིང་འབད་ནི་འདི་ལགས། ད་ག་དེ་དྲག་དྲག་ཅིག་ཏེ་ཕར་ལོགམ་དང་གཅིག་ཁར་ཏེ་འབྲེལ་བ་འཐབ་ཞིནམ་ལས་ཏེ་མར་ཀེ་ཊིང་འབད་སོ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 ་གི་ཐབས་ལམ་འདི་ཚུ་སྟོན། ད་གཞུང་ལུ་ཏེ་ད་མ་པ་ལས་ར་མེད་ཟེར་ཏེ་དེ་སྦེ་སྡོད་མ་ད་པར་ཏེ་ད་ག་དེ་དྲག་དྲག་ཌི་ཇི་ཊལ་ད་ཌི་ཇི་ཊལ་མར་ཀེ་ཊིང་ཟེར་འདུག་ལགས། ག་དེ་དྲག་དྲག་ཅིག་ང་བཅས་ར་གིས་ཚོང་འབྲེལ་ཏེ་ལག་ལེན་འཐབ་ཞིནམ་ལས་འབད་བ་ཅིན་ལ་ལུ་དེ་སྦེ་འབད་མི་འདུག་ཟེར་ཞུ་ནི་ལགས། ད་ལ་ལུ་ཅིག་སྤྲོད་མི་འདི་ཚུ་སྤྲོད་ཚུགས་པས་ཟེར་མི་འདི་ཏེ་མཉམ་རོགས་འདི་ཚུ་གིས་ག་ཅི་སླབ་སྨོ་ཟེར་བ་ཅིན་ད་ཕམ་གྱིས་ས་རེ་ཡོད་པའི་ཏེ་ས་རེ་བཙོང་སྦེ་ཏེ་དེ་བཏབ་དོ་ཟེར་ཏེ་ཁོང་གིས་ལ་ལུ་དེ་སྦེ་སླབ་མི་འདུག་ལགས། ཨ་ནཱ་ལུ་ཏེ་ཁག་གཉིས་མི་འདུག་ཟེར་ཞུ་ནི་ལགས། ལགས། མཇུག་གི་གོ་སྐབས་རེ་རེ་ཕུལ་དགོ་ནི་མས་ཟེར། གཅིག་དེ་ནི་ཕར་འགྱངས་ཀྱི་ཐད་ཁར་ལྷོདཔ་ད་འདི་ཁག་གཉིས་སྦེ་གསོལཝ་བཏབ་ཅི་ཟེར་ཞུ་བ་ཁག་གཉིས་སྦེ་ཕུལ་ཡི་ཟེར་གསུངས་ཏེ་འབདཝ་ལགས། ད་ཕར་འགྱངས་འདི་གཞུང་གིས་བར་འཛུལ་གྱི་ཐབས་ལམ་སྟོན་ཏེ་གིས་སྦེ་ཏེ་ཕར་འགྱངས་འདི་གནང་མ་ཚུགས་པའི་གི་གནས་སྟངས་རེ་ཐུག་སོང་པ་ཅིན་ད་རུང་གཞན་མི་ཐབས་ཤེས་རེ་འདུག་ག་ལགས། གཞུང་གི་ཁ་ཐུག་ལས་རྒྱབ་སྐྱོར་འབད་དེ་གིས་སྦེ་ནཱ་བུ་གིས་སྟབས་བདེཝ་མ་བདེཝ་སེལ་ཚུགས་པའི་གི་ས་གོ་རེ་ཡོད་ག་ལགས། ད་ང་བཅས་ར་ཏེ་ད་ནེམ་ལྟ་བཤལ་གྱི་ཏེ་ལཱ་ནང་འབད་ཞིནམ་ལས་ཏེ་ཊུ་རི་ཛམ་ཨིན་ཌསི་ཊི་རི་འབད་ཞིནམ་ལས་ཏེ་ང་བཅས་ཀྱི་ད་བློ་གཏད་ས་ཟེར་རུང་ཏེ་ང་བཅས་ཀྱི་ད་ལྟ་བཤལ་གྱི་ལས་ཁུངས་འདི་ཨིན་ཟེར་ཞུ་དོ་ལགས། Department of Tourism ཨིན་ཟེར་ལགས། ཏེ་རུང་ཁོང་ཁ་ཐུག་ལས་ཏེ་ད་ག་དེ་དྲག་དྲག་ཅིག་ཏེ་མར་ཀེ་ཊིང་འདི་ཏེ་ང་བཅས་ལུ་གཙོ་བོ་སྟོན་དགོ་ཟེར་དེ་སྦེ་ར་ལོག་ཅི་ལོག་ཅི་ར་དེ་སྦེ་ར་གསུངམ་མས་ལགས། ད་མར་ཀེ་ཊིང་འདི་ང་བཅས་ཀྱིས་གཙོ་བོ་སྟོན་ད་པ་ཅིན་ཏེ་ག་དེ་དྲག་དྲག་ཏེ་མགྱོནམ་འདི་ང་བཅས་ཀྱིས་འབག་འོང་ཚུགསཔ་འོང་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཏེ་ད་རུང་ལྟ་བཤལ་ལས་ཁུངས་དང་གཅིག་ཁར་བསྟུན་གྲོས་འབད་ཏེ་ཁྲལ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 ་ར་འཇལ་སྦེ་ཏེ་ནེམ་ག་ཅི་ལོ་ཐབས་ལམ་འདི་ཚུ་ཏེ་ཨ་ཙི་རེ་སྟོན་དོ་ཟེར་ཞུ་ནི་ཨིན་ལགས། ལགས། ནཱ་མཇུག་གི་གོ་སྐབས་ཅིག་སློབ་དཔོན་ཨོ་རྒྱན་རྡོ་རྗེ་ལུ་ཕུལ་དགོ་ནི་མས་ཟེར། ནཱ་གིས་ད་རེ་བ་སྦོམ་ཤོས་འདི་དྲང་སྟེ་ར་ཞུ་དགོ། ད་ལྟོ་དུམ་གྲ་ཅིག་སྒྲིང་སྒྲིང་མ་འགྱོ་ཚུན་ཚོད་ཅིག་སྐྱིན་འགྲུལ་ཕར་འགྱངས་གནང་ནི་འདི་ར་ཨིན་པས་ཟེར། ཨོ་ལགས། དེ་གུ་ར་རེ་བ་རེ་ཅིག་བསྐྱེདཔ་ཨིན་པས། དེ་བ་ལྷག་པའི་གི་རེ་བ་རེ་ཅིག་གཞན་མི་ཅིག་ག་ཅི་ཡོད་ག་ཟེར། ད་ལགས། ད་ལྟོ་ཨ་ཙི་ཙི་ད་ང་བཅས་ཀྱི་གནས་སྟངས་འདི་ཨ་ཙི་ཙི་ལེགས་ཤོམ་ཅིག་ཨིམ་པུརུབ་མེནཊ་འགྱོ་འགྱོཝ་ཅིག་ལགས། དང་པ་དང་པ་ར་ད་ང་བཅས་ཀྱི་ཞུ་བ་འདི་ལགས། ཨེསི་ཊི་ཨེཕ་འདི་ར་ཨིན་ལགས། ཨེསི་ཊི་ཨེཕ་འདི་ད་དུམ་གྲ་ཅིག་ཡང་ཅིན་50%དེ་ཅིག་ར་མར་ཕབ། ཡང་ཅིན་ཏེ་ད་ཝན་ཊའིམ་ཕི་ཟེར་ཨ་ནི་ད་ཨ་ནི་སྦེ་ཝན་ཊའིམ་ཕི་སྦེ་བཟོ་ད་པ་ཅིན་ད་ལྟོ་ཕར་བུམ་ཐང་ཀྲོང་གསར་བཀྲ་ཤིས་སྒང་ལས་ཕར་ལུ་མ་པ་ལས་ར་ད་མགྱོནམ་མ་པ་ལས་ར་མ་འགྱོ་བར་ཡོད་མི་འདི་ཏེ་ད་ཨ་ཙི་ད་ཡུན་རིངམོ་སྦེ་ད་ཕར་ལས་ཕར་ཡང་ཏེ་རུང་ཕར་ལས་ཕར་ སྡོད་མི་ཚུ་ལུ་ཕར་བུམ་ཐང་བཀྲ་ཤིས་སྒང་ཀྲོང་གསར་ལས་ཕར་ཡང་ཏེ་རོགས་གོ་སྐབས་རེ་ཐོབ་ནི་མས་ཟེར་ལགས། དེ་ལས་ཏེ་ད་གཉིས་པ་གི་ཞུ་བའི་ཐད་ལྷོདཔ་ད་ཏེ་ད་ཨེསི་ཊི་ཨེཕ་འདི་ཨ་ནི་ཨི་ཨེསི་པི་གི་ལོན་འདི་ཨ་ཙི་ཙི་ད་ང་བཅས་ལུ་ཡང་ཏེ་ད་གནང་ཚུགས་པ་ཅིན་ཏེ་ང་བཅས་ལུ་ཡང་ཏེ་གནམ་མེད་ས་མེད་ཅིག་གོ་སྐབས་ཅིག་ལེགས་ཤོམ་ཨིན་མས་ཟེར། དེ་གིས་སྦེ་ང་བཅས་ཚོང་འབྲེལ་སོ་སོ་ཅིག་འཐབ་སྟེ་ཨིན་རུང་ང་བཅས་འདི་ད་ལྟོ་ང་བཅས་ཀྱིས་ཏེ་ད་ཚོང་འབྲེལ་ལེགས་ཤོམ་འགྱོ་མ་བཏུབ་པ་ལས་བརྟེན་ཏེ་སྦེ་མར་ད་ཧོ་ཊེལ་ནང་ལུ་ད་རེ་ནོ་ཝེ་ཤཱན་ག་ཅི་གུ་ཅི་བཅའ་ཁ་བཅོ་ཁ་རྐྱབ་ནི་ཡོད་རུང་རྐྱབ་མ་ཚུགས་པར་ཨ་ནི་སྦེ་ཡོད་ཟེར། ཨ་ནི་ཚུ་ལུ་ཕན་ཐོགས་ནི་མས་ཟེར། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ཐབས་ལམ་ཅིག་འདི་སྐྱིན་འགྲུལ་ཕར་འགྱངས་གནང་དགོ་པས་ཞུཝ་ཨིན་པས་ཟེར། ད་དེ་བ་ཡང་ཁག་ཆེཝ་ཅིག་ད་རེས་ཀྱི་དུས་ཚོད་ལས་རྒྱབ་སྐྱོར་འབད་དེ་གིས་སྦེ་ནཱ་བུ་ལུ་ཆ་རོགས་མཛད་དགོ་དཔལ་འབྱོར་ལྷན་ཐབས་ཀྱི་ལས་རིམ་གྱིས་སྦེ་སྐྱིན་འགྲུལ་དུམ་གྲ་རེ་དེ་དུས་གནང་ཚུགསཔ་ཅིག་ཡོད་པ་ཅིན་ད་ལྟོ་འདི་མིན་འདུག་པ་སྨོ་ལགས། ད་ནཱ་ལས་ཕར་གནང་ཐབས་ཡོད་པ་ཅིན་ཟེར་གྱི་ཞུ་བ་ཨིན་པས་སྨོ་ལགས། བཅུད་དེ་ལགས་སོ། ཨ་ནི་གི་ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ང་བཅས་ཀྱིས་འབད་རུང་ཡང་ཏེ་བཙག་འཐུ་ལས་གྲུབ་པའི་གི་གཞུང་འདི་ལུ་ར་ཉམས་མྱོང་བཙོངམ་ཨིན་པས་ཟེར། གཞུང་གི་ཁ་ཐུག་ལས་འབད་རུང་ཡང་འདི་རྒྱབ་ཁར་གནང་མི་བཅུག་སྟེ་གིས་སྦེ་མི་བཞག་འོང་ཟེར། ཏེ་ནཱ་གནམ་མེད་ས་མེད་བརྗེད་ཁ་ཤོརཝ་ཨིན་པས་ལགས། སྟབས་མ་བདེཝ་ཨ་ནེ་སྦེ་ཡོད་ཟེར། ཚོང་ལམ་གྱི་སྟབས་མ་བདེཝ་ཨ་ནེ་སྦེ་ཡོད། ལོགས་ཅིག་ཁ་ལས་མགྱོནམ་འོང་མི་ཚུ་ཡང་རྩིས་བདའ་ཆེམ་ཅིག་མེད། ཏེ་རྩིས་བདའ་ག་ཅི་ར་ལྟོ་འགྱོ་བའི་སྒང་ལས་ཏེ་འོང་ས་འོང་ནི་མེད་སྨོ་ལགས། འོང་ས་འོང་ནི་མེད་པའི་སྒང་ལས་འོང་མི་ས་གོ་ནང་ལས་ཐོན་ནི་མེད་པས། ཨ་ནི་བཟུམ་མའི་གི་སྟབས་མ་བདེཝ་ལེ་ཤ་ཡོད་པས། ཨ་ནི་གི་བཤད་གནང་སྟེ་ལགས། བཀའ་དྲིན་ཆེ་ལགས། ད་རེས་ནཱ་བྱོན་གནང་མི་ལུ་རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་ཆགས་འོང་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རེས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་འོང་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་དུས་ཅི་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་འོང་པས་ཟེར། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བ་འགྱོ་ནི་སྦེ། ཨེ་ལྟ་བ། ཡ་ཨ་ཙི་བཞུགས་གནང་མས་ཨ་ཙི་ཅིག། ཡ་ང་ལྟ་བ་ཨིན་ས་ད་ནཱ་ལྷོད་སོ་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོ་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་བཅོ་ཁ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཡན་སོ་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་སྨ་རེ། ཏེ་སུན་གཙེར་ཞུ་སྟེ་འདི། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་སྲས་ཀྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་སྲས་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲུང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། དེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Linggiu residents propose longer school year for students as winters become warmer. Police receive training to detect forged documents amid increasing forgery cases. And Deothar farmers call for swift action on compensation scheme as livestock depredation rises. With a warmer climate in the highlands now, students of Linggiu Lower Secondary School might have an extended academic year. Residents and local leaders proposed an early opening and a later closing of the school, which the recent Thimphu Dzongkhag Tshogdu endorsed. With warmer temperatures and less severe winters, residents believe extending the academic year could improve the performance of their children. Currently, the academic year for Linggiu Lower Secondary School runs for about 7 months, from mid-March to mid-November. This is about 1 month lesser compared to schools in warmer places in the country. The new proposal suggests opening the school from 1st March and closing at the end of November to improve learning outcomes. According to Linggiu Gup, the need for teachers to travel to Thimphu for training and meetings further shortens the already limited academic period. སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས། Students in grade 6 and 8 are required to take board examinations, but only 30 to 40% pass the exams. Many parents believe the limited school hours may be the significant factors contributing to this low success rate. དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་མས་ཟེར་ཞུ་ནི་ལགས། The Intergovernmental Panel on Climate Change Sixth Assessment Report, published between 2021 and 2023, stated that mountains in Asia will likely keep getting warmer because of climate change. The higher the mountains, the faster the temperature was expected to rise. Moreover, according to NCHM's latest climate change projection report, the high mountain glaciers located in Gasa, Bumthang, Wangdue Phodrang, Lhuentse, Thimphu and Haa are projected to melt faster due to rising summer temperatures. Linggiu residents also said that climatic conditions have changed, with snowfall now melting within days instead of months as in the past. ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར། Due to climate change, we do not experience too much cold as in the past. Therefore, I think it would be helpful for our children if the school could be opened early and closed late. They will be able to study better with long duration in school. དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། The school currently has 60 students and 10 teachers. Teachers hold extra classes on weekdays, weekends and holidays to make up for the lost time. སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་གཅིག་ཁ་ལས་འབད་བ་ཅིན་ལེགས་ཤོམ། We currently take extra classes after schools and on Saturdays and Sundays to cover the syllabus. If the timing could be changed, we will not have to do it. ཨེགསི་ཊ་ཀི་ལཱསི་ཟེར་འབག་འབག་འདི་ཡི་འདི་འབག་མི་དགོ་པས་ཟེར་ཞུ་ནི་སྦེ་ཨིན། Additionally, the Gup proposed conducting board examinations at the school itself. Currently, students travel for 5 days to Thimphu to sit for exams. While parents and teachers support the idea, education officials expressed concerns over the security of delivering question papers to the remote gewog. The Dzongkhag Tshogdu decided to submit both the proposals to the Education Ministry for approval. Well, the signs of climate change are no longer distant forecasts. They are part of daily life in Lingzhi. For this community, adapting to a warming world means rethinking traditions, including how and when their children go to school. Namgay Dem, BBS News. 17 years ago, people of Naro in Thimphu were all smiles when work on the Gewog Road began. But that excitement is now turning to frustration. Concerns are growing over the worsening condition of the road. The 26-kilometer stretch starts from the Thangocheri base. A part of the road has become nearly impassable during summer rains and winter snow. Residents and local leaders have long called on the authorities to take action. The main problem is the last nearly 11-kilometer stretch as you approach the Gewog. It has remained unchanged since the road reached the Gewog some 5 years ago. Though the remaining stretch was either blacktopped or laid with a layer of crushed stones, this section is not in a good condition. Only the initial cutting has been done with no drainage, base layer or blacktop. The road is used by people of both Naro and Lingzhi Gewogs. གནམ་བྱཱར་ཆརཔ་རྐྱབ་པའི་སྐབས་ལས་ག་ར་རུད། During summer, landslides wash away parts of the road. Small cars can't travel at all. The road needs to be improved. མ་ཎི་གི་ལམ་འདི་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་དོ་ལགས། མ་འགོ་བཙུགས་ནི་འདི་2008ས་ནི་ཨ་ནི། The construction began in 2008. The road reached here about 5 years ago, but in winter, vehicles struggle in the snow, and in summer, they get stuck in the mud. We can only use the road for a few months in a year. ཟླཝ་ནང་བཟུམ་ཅིག་འབད་བ་ཅིན་ཟླཝ་བརྒྱད་དང་དགུ་བཅུ་དེ་ཨ་ཙི་དྲག་ལགས། གླིང་བཞི་རྒེད་འོག་གི་ཏེ་མི་སེར་ག་ར། We rely on this road for all our supplies from Thimphu, but with the way it is now, something really needs to be done to improve it. ཚུ་ལུ་གནམ་མེད་ས་མེད་ཏེ་ཕན་ཐོགས་དྲགས་ཡོད་ཟེར་ཞུ་ནི་ལགས། Poor road conditions often prevent government officials from visiting, delaying essential public services. The Department of Surface Transport took over the road from the district administration in this 5-year plan. The department said a realignment was needed to bypass a challenging section which is too steep. The design will be ready by the end of this month. Now there is 75 million ngultrum fund from the Government of India to improve this stretch. The work will begin in the next financial year. Though people here must wait a little longer, this news brings hope for a smoother road and more comfortable travel soon. For Karma Wangdi, this is Tanden Phuntsho for BBS News. With the increasing number of new admissions at Khatsar Drapcho Middle Secondary School in Thimphu, the Mewang Gup and the school authority are requesting the upgradation of the school and provision of lunch for students. They said many students come from far-flung areas and often attend classes without having proper meals. This issue was also raised during the recent Thimphu Dzongkhag Tshogdu. Mewang Gup Tandi said over 350 students have to travel more than 30 minutes to reach their school. The principal of Khatsar Drapcho Middle Secondary School added that since these students live far away, they cannot prepare lunch. And even if they do bring it, the meals often lack proper nutrition. མཁར་ཚ་གྲབ་ཅུ་གི་སློབ་གྲྭ་ནང་ལུ་ཏེ་ཨ་ལུ། Most students live far from the school. Some of them have to travel around 3 to 4 hours to school. If the government could consider providing lunch for students, it would be very helpful and convenient for our students. The district official said that funding has been allocated in the 13th five-year plan and that the lunch is likely to be approved. ཏེ་ས་གོ་ནང་ཨིནམ་ལས་བརྟེན་ཏེ་དེ་ནང་ལུ་ཉི་མ་གི་ཏེ་ད་ལྟོ་ཅིག། In addition, the Gup also said, with increasing admissions from nearby feeder schools including Jimina, Sisina and Tshaluna, there is a need to upgrade the school. Currently, it is a middle secondary school with nearly 900 students. While the Education and Skills Development Ministry has explored expanding the current site, officials said the school's proximity to the Wangchu and the challenging terrain pose risks. However, officials are exploring the possibility of upgrading a nearby school instead. ཐབས་ལམ་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས། Another measure is if Jimina Primary School in the same Gewog is upgraded, around 180 students who travel daily to Khatsar Drapchu Middle Secondary School would not come here. That will make things convenient. ནཱ་ལུ་མཁར་ཚ་གྲབ་ཅུ་ལུ་ཨ་ཙི་ཡང་ནི་མས་ཟེར་ཞུ་ནི། The Dzongkhag Tshogdu has decided to submit the proposals concerning lunch provision and schools upgradation to the Ministry of Education and Skills Development. For Jamyang Lodey, Namgay Dem, BBS News. To enhance quality service and professionalism in the hotels and restaurants, the Department of Tourism and the Hotel and Restaurant Association of Bhutan signed a memorandum of understanding in the capital today. The collaboration focuses on implementing a standardized hotel classification system and improving service through inspections, training, and joint initiatives. The Tourism Department will lead enforcement, assessments, and coordination with other agencies. Similarly, Hotel and Restaurant Association of Bhutan will promote standards and act as a bridge between hotels and regulators. Officials said that they will work together to support sustainable tourism practices and long-term sustainability. We are partners in tourism. It is their responsibility to make sure that the hotels are doing well. It is their responsibility to make sure that hotels have a good services. It is their responsibility to make sure that the people working in the hotel industry are paid well. People in hotel industries have the necessary skills and capacity. So it is us together. Till now, the assessment has been carried out by the government, the Department of Tourism. Now, this has been handed over to, with our request, this has been handed over to the Hotel and Restaurants Association of Bhutan, whereby we as a hoteliers, we take collective responsibility in providing best service to the guests. Records with the police reveal an increase in forgery cases, with numbers growing from a little over 11 in 2022 to nearly 30 last year. A specialized training program is underway in the capital to strengthen national security and prevent document-related fraud. The three-day training, which began yesterday, focuses on international best practices in document security, fraud prevention, and investigative techniques. Document security expert Markus Senfter from Austria is leading the training. He is sharing practical techniques useful for police officials in detecting forged documents, even counterfeit currency. Officers are learning traditional verification methods as well as advanced technologies such as ultraviolet light analysis, microscopic inspection, and digital forensics, which help in tracing forged documents. The training is expected to strengthen the RBP's ability to verify documents, tools, and procedures in accordance with international standards. To have knowledge about documents is for every police officer really important, because we want to know with whom we are talking, and, yeah, we want to check the person proper, of course. It's for the security, for the whole environment, for the whole other people, that the police knows who is a proper person and who is not a proper person this way. According to the police, the training is the first of its kind that they are conducting. A total of 15 officers are attending the training. Through this training, the police aim to stay ahead of document-related crimes and strengthen their investigative capabilities when handling cases involving forged documents. Police say so far they have recorded forgery cases involving forged signatures and fake currencies. In 2022, police recorded 13 cases of forgery, which increased to 20 in 2023 and further increased to 27 last year. The police, in collaboration with the Office of the Austrian Honorary Consul, is organizing the training. Tashi Dekar, BBS News. A body of a 51-year-old woman was recovered around 8 tonight after her car veered off the road and plunged into the Punatsangchhu below Wangdue Phodrang Dzong earlier in the afternoon. The police rescue team, with assistance from a private rafting group, traced the vehicle and retrieved the body. The body has been handed over to her relatives. According to an eyewitness, the car was swept a few meters downstream before it sank out of sight. The woman had reportedly driven from Phajo town, though her intended destination remains unknown. The cause of the accident is yet to be ascertained. Now in Samdrup Jongkhar, residents of Dewathang Gewog are worried after several cattle were found dead in the nearby forests. The cattle, which had been left to graze in the nearby forests, were found mauled, raising fears of a tiger attack. In just one month, about eight cows have been killed. In Chenari Rishor Chiwog, Sangay Dendup lost two of his milking cows within just 9 days. One was found dead in the forest, the other returned home with severe injuries. Despite receiving treatment, the injured cow died yesterday. Sangay recalls facing similar attacks about 12 years ago, stirring fears that history may be repeating itself. The bite marks are on the neck and back. We have not seen the tiger, but we heard cows making unusual noises, so we went to check. One cow was already killed and another one was injured. They were not just animals to Sangay's family. They were a critical source of livelihood. They produced about 22 liters of milk a day, earning more than 20,000 ngultrum in a month. Selling milk is the main source of income for me. Now that my cows are killed, I don't know what to do. Meanwhile, in Rike Chiwog, five oxen were killed in similar circumstances, further deepening fears among villagers that a predator may be on the prowl. Just recently, two oxen were left in the forest for grazing. One returned home with injuries and died after two days, and we found other's carcass with tiger footprint nearby. I searched for my cow for three days. I followed hoof marks and found out that a tiger killed it. Here, we use oxen to plough fields for maize cultivation, as power tillers are not suitable. It is dangerous here. We don't enter the forest out of fear, thinking that the predators might attack us from behind. I left my cows to graze here while I went to attend some funeral rites. Later, they were attacked. We found tiger tracks nearby. The tiger doesn't finish its kill, the meat just decays. So it keeps hunting again. Another similar attack was reported in Bangtsho Chiwog. Amid concerns over rising livestock depredation, people are hoping to get compensated for their losses. During the last winter session of the Parliament, the Ministry of Agriculture and Livestock proposed a national crop and livestock insurance scheme, a measure aimed at protecting farmers from losses due to natural disasters and wildlife attacks. The proposed scheme includes a 50% government subsidy on insurance premiums. The National Assembly passed a resolution in its favor and instructed the ministry to submit a follow-up report in the upcoming summer session. The Agriculture and Livestock Minister Yonten Phuntsho said that the proposal is being finalized and will require cabinet approval before it can be rolled out. Amid growing concern in Dewathang Gewog, many villagers are calling for swift action both for protection and compensation. For Kinley Wangchuk in Samdrup Jongkhar, Sonam Yuden for BBS News. A team from Bhutan, Ecopet, secured the third place at the South Asian Please Hack Youth Hackathon held today in Sri Lanka. Their idea, a gamified smartphone app, aims to reduce household waste by educating consumers through interactive and engaging content. The team will receive seed funding to further develop the app and present it to potential investors. The event brought together nearly 100 teams from eight South Asian countries. It is part of the Please Project, South Asia's largest initiative to combat marine plastic pollution and promote sustainable plastic use. A reminder of the headlines. Lingzhi residents propose longer school year for students as winters become warmer. Police receive training to detect forged documents amid increasing forgery cases. And Dewathang farmers call for swift action on compensation scheme as livestock depredation rises. In the weather forecast from the NSHM, mostly cloudy to cloudy weather is expected with light to moderate rain over the country during the next three days. Thunderstorms are likely over isolated places of the country during this period. Gusty winds are also likely over isolated places of western and southern regions over the weekend. And that's it from the newsroom today. You can get all our stories on our website bbs.bt and our social media accounts. Take care and see you soon. His Eminence Jangtri Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sepsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu, within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to this BBS program. I'm Kinzang Lhaden. Years after COVID-19 brought Bhutan's tourism industry to a standstill, the hotel sector is struggling to recover. With loan deferments nearing the end, over 500 hotels across the country have taken loans totaling more than 13.5 billion ngultrum. As financial pressures mount and business remains slow, hoteliers are calling for a revision of the country's tourism policies. To discuss more on this, I'm joined by Sangay Chozom, one of the board directors of the Hotel and Restaurant Association of Bhutan, and Pema Seden, a member of the Hotel and Restaurant Association of Bhutan la. Thank you both of you for your time la. Could you paint a picture of the current scenario of hotel industry in the country la? Yes, thank you very much for giving us this opportunity la. I'm the representative from HRAB board, especially for three-star segment gila. So if I just bring out, like, how much three-star property are here in Bhutan, we are 348 la, which under, we are trying to bring this all hotel under one umbrella under HRAB ki nang lu la. So ད་ལྟོ་གི་policy, when there is lot of policy changes and everything has happened, that impact has given huge on a three-star segment la. Nevertheless, that three-star segments are relying more business on regional guests. Yes, we do get some foreigner, but then more like turnovers of our revenues are from the regional guests. So from that, we are able to sustain it. But when the policy change happened, I guess that is impacting huge. And due to that one, right now, our occupancy wise and everything is not that good. Yes. Now, Madam Sangay has mentioned about policy changes la affecting the hotel industry. So, if Madam Pema could highlight some of the changes in policies that has significantly impacted the hotel industry la. Hello. Actually, with regard to this, we are quite new in the industry la. Pre-COVID, we all know the number of hotels that grew la, and government ke, they have supported, and because of all the policy that was all set to enhance tourism and increase the infrastructure. A lot of tax holidays and all were introduced also. So we also started up a three-star hotel. And suddenly, of course, we know the reasons why stringent policies came into place and some barriers to overflooding also had to come in place, because pre-COVID we saw a huge influx of people who came in, like, huge numbers, and who even climbed Dochula Chorten, for example, which created hue and cry. Media nang it really came about, and then everywhere, like, for example, on the roads also below Sangaygang, we saw some campers, things like that. So it was very unpleasant how it was developing. And in a way, COVID provided a relief because it gave a halt and a pause. But while the SDF was also being implemented to curb the overcrowding through the regional tourists, other things also came into play, maybe. And then the policy, how it really affected is, I think it really supported the high-end hotels and five-star and all the, even maybe most four stars. But the three stars in between really got affected because on the one hand, after the pandemic ended, people, first of all, don't have that much of money to spend. And where other countries like Hong Kong and all introduced, like, free airfare, and Thailand recently, you know, said no visa fees. But in Bhutan, we had SDF for regional tourists, and then the $200, which of course later came down to $100. But somehow, I think with a lot of monument fees also being imposed, and it adds up to quite a lot. We have actually met with the whole industry and come together with a lot of recommendations and ideas on how all these challenges can be addressed. But basically what's happened is Bhutan has become a place that either the very rich can visit or those who come to the budget hotels. Because especially one thing is, like, even the Drukair, the fares have really, really increased, and those who come via air will be the ones who can afford to stay in the high-end hotels. And those who come to the three-star hotels are normally the ones who would have to, you know, count their money a bit, because if they come in a family, for example, it's not just for one person they pay. And not only have you got to pay the SDF, you have to pay high airfare. And then by the time they come in, either they have to go to the budget hotels or you have to be able to afford and stay in the high-end hotels. And somehow in between, the three stars have really gotten squeezed somewhere. And I think now it's become quite a difficult situation because we do have the ESP, all that, but our sector is not right now, you know, having any, what do you say? The ESP is not, you know, our sector doesn't comply to get that one ཨིན་མས་པ་ལགས། ད་ལྟོ་at the moment. So the reason especially why we are coming over here is we are also trying to, you know, place our, yes, the government has been helping us, but then we are trying to, you know, extend another help so that if they can just put some effort on that and it can ease us to, you know, run another certain levels ཅིག་འོང་ནི་མས་པ། So that's why we thought that in case if government can look into this, like, SDF གི, my colleague mentioned regarding SDF, when it comes to SDF, the foreign, you know, the international delegates, they, when they are coming, or international guests, there was $200, and then it was decreased as a 100 as a, you know, incentive བཟུམ་ཅིག་སྦེ as a, you know, effort འབད་མ་ཚུགས་ནི་དེ་ལས། So it came little bit lower. So when it comes to regional one, 1,200, so we are not saying that 1,200, you know, they are not able to pay or, you know, to erase out some member. If there is a certain, you know, flexibility on that 1,200 also, like if there is a, you know, certain incentive or certain things added on in that 1,200, that will be also another help or another ease for our industry ཨིན་མས་ལགས། One of the concerns we have heard in the past was that frequent changes in the SDF policies was affecting the promotion of Bhutan in international arena ལགས. That tour operators now, they don't want to promote because Bhutan is making frequent changes in the SDF policies ལགས. When you recommend revisiting SDF again, how do you think it will impact the hotel industry positively ལགས? As you have mentioned, the changes in the policy would impact, but right now we are not asking them to increase it. We are asking, we are pledging them to, you know, give us incentive, like incentive, number one, you know, if the family groups are there, then there is certain, you know, lower the rates སྦེ, lower the SDF སྦེ. In case if there is a religion groups coming in, then lower the incentive སྦེ. So, moment when there is incentive coming in, you know, that right now the tour operator, everyone doesn't want to promote because the rate itself is high. So they don't want to promote when they are adding that figure on their package, it's shooting up like anything. So if there is any incentive, that would get more promoted for them to, you know, say that, "Okay, you need to go to Bhutan." But if you go to Bhutan now, there is a one plus point that now SDF has been, example, if the SDF is discounted to regional guests also, then they can definitely say now the SDF for regional guests is discounted. You can go to Bhutan and you're able to afford Bhutan, say, that it would be a message, which would be an addition to do the marketing la. It will not impact, like, the ལྟོ་གི་ཐད་ཁར་ལྷོདཔ་ད་འདི, since it is higher, rate itself is higher, so the tourism is not able to promote it. When they're coming, simple examples, when they're coming by a airfare high ཡོད་ཞིནམ་ལས, they are coming by a road, by Phuentsholing. So when they are down there, most of the guests are getting diverted down there la. Why? Because Sikkim and Darjeeling is much more cheaper than Bhutan. So automatically they want to come to Bhutan, but then the rates and then the addition of SDF and everything is making huge amount la. So if there is certain incentive on the regional guests also, so then it becomes easier for those tour operators who want to promote Bhutan, especially for the regional guests, and it will be much more easier for our Bhutanese tour operator also who can give more push on the regional guests lu la. Nice. Nice la. If I might add on la, what you said is so true, and people have also been now saying that while Bhutan is being marketed and said to be a very politically stable country, our policies are so unstable, and it changes so fast that anyone who even wants to invest is also deterred. And in this regard, the SDF also, the collection, now His Majesty has also mentioned and said that if things are not working, then they should be changed. And I think certainly the way the tourism policy changed, it has been now understood that it's really adversely affected, and now the economy is at risk of collapsing, I think, because come June, when hotels have to pay back, most hotels will not be able to pay back. There's a lot of interest accrued. Then operations, we need regular guests to come in to earn the revenue in order to sustain. And one thing is the SDF, what we feel, we've been discussing this, is also supposing the SDF were to be collected through the hotels, somewhat like the Bhutan sales tax is collected and then given to the government, then somehow I think there would also be accurate generation of tax revenue. And there might be a sudden dramatic increase, is what most of us feel. And if that happens, then in other countries also, when we visit, we are supposed to declare and mention where we are staying, which hotel we are staying. And for Bhutan, when people come in, one old problem from before was that homestays, flats being rented, guests being put there, and then Airbnbs. Those were all things that have been highlighted time and again. And supposing SDF is collected through the hotels, and these are all clearly mentioned at the port of entry and when visa is being granted. So I think it will curb, in one shot, you know, it will just curb all these several issues. Tax will be generated, data can be collected, and then the distribution of guests would actually happen within the hotels and not in, like, apartments that are rented or Airbnbs that come up, things like that. And so certain changes, if we revert based on assessment of what are the issues that have cropped up right now. One thing is also when the policy changes, one thing that's happened in Bhutan is that the time the policy has changed has not given a little bit of, you know, time for the industry to catch up and adapt. For example, infrastructure, was it even ready? You know, you roll out the policy, but then I think everybody has to be ready. And in that regard, there's been a lot of complaints and hiccups. People complain about the collection of SDF. People can actually afford, you know, when they go to hotels outside also, they are easily paying 5,000 and up to 10,000, and there are a lot of people who can afford. But when we break up and say SDF per day is this much, and it's kind of like a harassment. Monument fees, you go there, you pay this, you pay that. Yes. Supposing the SDF collection also included a majority of the monument fees, and then some, yes, to control the, you know, the traffic going there. For example, Taktsang one time pre-COVID was so overcrowded. So yes, the monument fee, some said it's recently been raised to 2,000, but I think it's 1,000. But that can be maintained. Other places where it's like 500, like, you go up to the Buddha Point, it's around 500, and the Punakha Dzong, right? In some dzongs, there are no charges. So some dzongs, yes, maintain some fees. The rest, either keep it as part of, you know, included in the SDF, or the rest keep like a minimal 100, 200. It becomes attractive, affordable, and especially, as mentioned already by my colleague, you know, if there are religious groups. For example, we had the Rinchen Terdzö in Paro, and a lot of people who wanted to come, they want to stay for a long duration because it's something that's over a long period of time. But when they have to pay daily SDF, they're not able to afford. And then they have to, those who really want to come have to seek out people to invite them. So therein, again, some SDF collections which could have been, you know, collected by the government is also lost. Not just that, it just discourages a whole segment of people coming in. And we all know that, you know, when people gather for such events, it always boosts the economy. The shops make a lot of money. Suddenly, places that are in the middle of nowhere, you know, shops crop up and there's a lot of revenue generated, economic activity. So such things right now are being stifled. And with regard to these kind of things, if the government is very careful with regard to what policies are being adopted, now some consultations being done, it was very encouraging to see. But if time is given, I think it is very, very important for everyone to be able to be ready so that the service rendered is also, you know, our SDF fee and all the rates, you know, it's making Bhutan this high value destination. But if we are not able to provide the services, then it's a disappointment. Then word of mouth will spread. And I think our marketing also needs to be looked at a little bit. Yes. Talking about the situation of hotels in the country, like, especially the three-star rated hotels, the business has been slow, like, according to both of you and the Hotel and Restaurant Association of Bhutan, la. So apart from the country's policies, what are the hotels doing? Like, did they make any changes in their pricing, marketing strategies, or their services, la? Right now, the three-star property, most of them are decreasing their rate. Now, it is like, you know, they're just slicing each other. They're trying to decrease the rate. Yes, some are trying to go digital and they're trying to be on a OTA platform and they're trying to market there. And some, now, in the previous year, the most of the hotel, they don't go, they rely on a tour operator. Now they are trying to step out and they are trying to cater themselves. They are trying to go in a different market areas like, you know, in Satay, in OTM, everything. They're trying to do that. The reason why they are doing that one is just because now they feel that if they stay back and if they just rely on a tour operator and then again due to this new changes policy, then they are, you know, they are lacking and they are left back, la. Now, looking at that viewpoint, most of the hotels have been already stepped out. Most of the hotels are already on a digital platform. Yes, some of the hotels are not there, but still, from associations, we are trying to, last year also, the two OTAs already brought in, and Lasky both, they have done that one with the various hotel segment. So coming forth again, we would be doing that one. And today in the afternoon, at 2, we signed a MOU with the DOT. That was one of the biggest achievement, because now the associate would be doing the assessment of hotel, which means that this will open a door for, you know, hotel to come easily and interact with the associate, and if they need any changes or anything else, they can easily interact with the associate member, la. Yes. Because right now, yes, DOT has been doing lots of work, but then since the DOT's manpower, they are limitations ཡོད་ཞིནམ་ལས, when the lots of people wanted to changes and everything, but it might be taking a longer, lengthy durations happen འབད་དོ། But nevertheless, they try their best. So last year གི་ནང་ཡང, when ང་བཅས་ previous གི་ board ནང་ཡང, when they have collaborated with all those OTA and everything that is done with the help of DOT ར་ལགས. So now the hotels are not staying idle because they know that SDF is, number one, the SDF is giving impact. Number two, soon the loan deferment will be giving huge impact again. So looking at all those points, they are trying to come up front ལགས. They are trying to go in all those various segments which they can bring in little bit business ཅིག་འབག་འོང་ནི་འབད་རུང, they are trying to do that ལགས. Now the loan deferment is coming to an end in June ལགས. How are hotels across different categories, like non-star rated hotels and star rated hotels, preparing or planning to manage their repayments? I think I have to touch upon the previous question as well to answer this. Of course, we have to generate our revenue from the number of tourists coming in. But somehow, despite us going on OTA platforms and doing marketing and things like that, the other barriers, you know, that are up, which we already mentioned, they keep the numbers out. And then for the three-star, especially budget and high-end, may be all right. I guess that can be double-checked. But we are really facing the fact that there are huge number of hotels with not enough to sustain, you know, the number of hotels that exist. And if these barriers are kind of reduced, then it would, I think, make it all right. And in the meantime, we are being approached with even major players in the industry asking us to really lower our rates, which are not feasible because in the long run, we will be at a loss because renovation costs will be high and it's not meeting our operational costs as well. And then coming to the time that we have to repay our loans, right now also our situation is so bad that we either can pay our rent or pay our loan repayment. And we have already faced one interest accrued repayment last year, right? And then now the time has come for the second round of repayment. And I think a lot of hotels will not be able to repay because even in this time, because changes were not made to the policy, the barriers were still up, numbers have not come in to help us to meet operational costs, because of which now we have to plead with the government to intervene. And we did come up with some proposals, and there was a session we had with the Economic Committee for the National Council, and they said they would propose it in the summer session of the Assembly. But that would be a little too late, we feel, because by June, you know, the repayment talk is already now on. And if there's no deferment, a lot of hotels don't have the money, so they either have to resort to borrowing or selling of assets, other assets they might have personally, in order to pay back. And for this, we wanted to request if the ESP funds could be injected into the hotel industry, so that even if it's the interest accrued on the loan portions, which, for example, if there's a hotel that has about 50, 60 lakhs in interest accrued, if, you know, the 4% is injected there, it would help to reduce the burden that we have to pay back. So it's like helping a little baby to stand up. And then right now, it's almost like the baby, which is the three-star hotel, has to eat the ema datshi. And it's really difficult. So if we are given a little breathing time and then the policies are changed and the barriers are reduced, the number of tourists coming in will be helping us to meet our operational costs. And at the end of the day, businesses have to sustain themselves and be the engine of growth for the economy. We cannot just rely on, you know, bailouts and things. And deferment just like that is very bad news for us because it'll keep on growing. So at the moment, if the ESP is injected into this industry, it would really help to even, I dare say, you know, prevent collapse in the economy, because there's just so many hotels with so many loans. As a board member yourself of the Hotel and Restaurant Association of Bhutan, how long do you think the hotel industry will need loan deferment or to bounce back to their previous business standards? Now, when it comes to this one, it would be really challenging for me to specify the, you know, terms of month or year or anything, But then, yes, nevertheless, as my colleague mentioned, you know, the loan deferment means the accumulations of interest ཨིན་མས་ལགས། So which means it's same thing like we are just trying to increase our interest ཨིན་མས། But nevertheless, right now, if they can at least for one financial year, the extent, if they given that extent, it will little bit ease those people who can do the ཁོང་ར་གི segment, you know, marketing segment too. Yes. Because in a hotel industry, we run in the, you know, yes, we say we don't do seasonal, but then we're running on a seasonal basis ཨིན་པས་ལགས། So, like, let's say March, April and May would be the peak season. That's only, but this year, the season started by April only because March nothing happened. So April ལས་ཙམ་ཅིག་season start འབད་མས། April the first season, which is started with the Paro Tshechu, and but it doesn't seem that there's lots of guests coming in. So now if we take over this one for another 1 year extended for next financial year, then it will give them a ease to, you know, there is at least two seasonal. Another season is going to impact on October, November, September, October, November, ཨ་ནི་ནང་season འབད་དོ། And then next year གི March, April, May ནང་ད་རུང་season འབད་དོ, which is almost like 6 months ནང, if they can accumulate and they can, then it will give them little bit ease to, you know, come up and stand on the, I think, for the financial. Yes. But yes, nevertheless, because we are not talking about, you know, 1,000, 2,000 new over here. We are talking about such a huge amount, which means if somebody has taken a 10%, you know, 10 crore means the 10 crore གི interest of almost like 8.5 or 7.5, it is huge amount. So it would be, cannot be covered in a year, but what we feel, the associations feel that at least it give them a time period where they can prepare themselves, where they can, you know, do some sort of maths or calculation to accumulate or the next year when to go, because right now what happened, yes, they, in the first phase, they have given the extension, and now this is the second phase for loan deferment or second phase. Second phase now, yes, they have given the extension, but extension happened, but the same thing, marketing has not happened because extension happened, but due to the policy change, hamper has been there. So there's no much guests are coming in, no much, you know, business are happening. So if the, whatever we have said, like, you know, if there is certain, you know, incentive on ESDF and all those things are considered, next fiscal year ནང་ལུ་automatically it will ease ལགས. It will give a movement to guests to come in also, and there would be, yes, nevertheless, they have given us, like, a MICE group དང་ཨ་ནི་ཚུ་འདུག། But MICE group དང་ཨ་ནི་ཚུ་ཡོད་དེ་འབད་རུང་, but to come into our country and do a MICE, how far the infrastructure is good, that is also another talk འབད་ལུས་མས་པ་ལགས། So if they can, you know, to look into all those kind of impact, like, as my colleague mentioned, the infrastructure འབད་རུང་ག་ཅི་འབད་རུང་, if everything is on ground, stable, everything is done, and then the loan deferment འབད་ནི་གི་ལོག་སྟེ་ལེན་ནི་གི་ཡོད་དེ་འབད་རུང་, if they can do it, then I feel that it will be really good མནོཝ་མས་ལགས། ལགས་ལགས། Since we're running out of time, I'd like to thank both of you for providing us insights on the situation of hotels in the country ལགས. And to all the viewers, thank you for watching. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sipsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu, within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Lingzhu residents propose longer school year for students as winters become warmer. Police receive training to detect forged documents amid increasing forgery cases. And Dewathang farmers call for swift action on compensation scheme as livestock depredation rises. With a warmer climate in the highlands now, students of Lingzhu Lower Secondary School might have an extended academic year. Residents and local leaders proposed an early opening and a later closing of the school, which the recent Thimphu Dzongkhag Tshogdu endorsed. With warmer temperatures and less severe winters, residents believe extending the academic year could improve the performance of their children. Currently, the academic year for Lingzhi Lower Secondary School runs for about 7 months, from mid-March to mid-November. This is about 1 month lesser compared to schools in warmer places in the country. The new proposal suggests opening the school from 1st March and closing at the end of November to improve learning outcomes. According to Lingzhi Gup, the need for teachers to travel to Thimphu for training and meetings further shortens the already limited academic period. སློབ་རིམ་དྲུག་པ་དང་བརྒྱད་པ་འདི་ཚུ་ང་བཅས་ར་གཞུང་གི་ཆོས་རྒྱུགས་འདི་ཚུ་རྐྱབ་དགོ་པའི་སྒང་ལས་ཏེ་ད་གཞུང་གི་ཆོས་རྒྱུགས། Students in grade 6 and 8 are required to take board examinations, but only 30 to 40% pass the exams. Many parents believe the limited school hours may be the significant factors contributing to this low success rate. དུས་ཚོད་འདི་ཏེ་ཆོས་སྟོན་ནི་གི་དུས་ཚོད་འདི་ཉུང་སུ་ཅིག་ཡོདཔ་འདྲས་ཟེར་ཕམ་འདི་ཚུ་གི་དོགས་པ་འདི་ཨ་ནི་མས་ཟེར་ཞུ་ནི་ལགས། The Intergovernmental Panel on Climate Change Sixth Assessment Report, published between 2021 and 2023, stated that mountains in Asia will likely keep getting warmer because of climate change. The higher the mountains, the faster the temperature was expected to rise. Moreover, according to NCHM's latest climate change projection report, the high mountain glaciers located in Gasa, Bumthang, Wangdue Phodrang, Lhuentse, Thimphu and Haa are projected to melt faster due to rising summer temperatures. Lingzhi residents also said that climatic conditions have changed, with snowfall now melting within days instead of months as in the past. ད་གནམ་གཤིས་འགྱུར་བ་ལས་བརྟེན་ཏེ་གིས་ད་ང་བཅས་ར་ཏེ་ད་ཧེ་མ་བཟུམ་སྦེ་ཏེ་བསིལ་ཏེ་ར། Due to climate change, we do not experience too much cold as in the past. Therefore, I think it would be helpful for our children if the school could be opened early and closed late. They will be able to study better with long duration in school. དཔེ་ཆ་རེ་དེ་གིས་ཏེ་ཨ་ཙི་ཅིག་ཤེས་ཡོན་འདི་ལྷབ་ཚུགས་ནི་བཟུམ་ཅིག་འོང་མས་ལགས། The school currently has 60 students and 10 teachers. Teachers hold extra classes on weekdays, weekends and holidays to make up for the lost time. སློབ་གྲྭ་ཧ་སག་བཙུགས་ནི་གི་འདི་མ་པ་ལོགས་གཅིག་ཁ་ལས་འབད་བ་ཅིན་ལེགས་ཤོམ། We currently take extra classes after schools and on Saturdays and Sundays to cover the syllabus. If the timing could be changed, we will not have to do it. ཨེགསི་ཊ་ཀི་ལཱསི་ཟེར་འབག་འབག་འདི་གིས་འདི་འབག་མི་དགོ་པས་ཟེར་ཞུ་ནི་ཨིན། Additionally, the Gup proposed conducting board examinations at the school itself. Currently, students travel for 5 days to Thimphu to sit for exams. While parents and teachers support the idea, education officials expressed concerns over the security of delivering question papers to the remote Gewog. The Dzongkhag Tshogdu decided to submit both the proposals to the Education Ministry for approval. Well, the signs of climate change are no longer distant forecasts. They are part of daily life in Lingzhi. For this community, adapting to a warming world means rethinking traditions, including how and when their children go to school. Namgay Dem, BBS News. 17 years ago, people of Naro in Thimphu were all smiles when work on the Gewog Road began. But that excitement is now turning to frustration. Concerns are growing over the worsening condition of the road. The 26-kilometer stretch starts from the Tango Cheri base. A part of the road has become nearly impassable during summer rains and winter snow. Residents and local leaders have long called on the authorities to take action. The main problem is the last nearly 11-kilometer stretch as you approach the Gewog. It has remained unchanged since the road reached the Gewog some 5 years ago. Though the remaining stretch was either blacktopped or laid with a layer of crushed stones, this section is not in a good condition. Only the initial cutting has been done with no drainage, base layer or blacktop. The road is used by people of both Naro and Lingzhi Gewogs. གནམ་བྱཱར་ཆརཔ་རྐྱབ་པའི་སྐབས་ལས་ག་ར་རུད། During summer, landslides wash away parts of the road. Small cars can't travel at all. The road needs to be improved. ལམ་ཨ་ནི་གི་ལམ་དེ་ལེགས་ཤོམ་སྦེ་བཟོ་དགོ་པས་ཟེར་ཞུ་དོ་ལགས། འགོ་བཙུགས་ནི་དེ་2008ས་ནི་ཨ་ནི། The construction began in 2008. The road reached here about 5 years ago, but in winter, vehicles struggle in the snow, and in summer, they get stuck in the mud. We can only use the road for a few months in a year. ད་འོ་ན་བཟུམ་ཅིག་འབད་བ་ཅིན་ཟླཝ་བརྒྱད་དང་དགུ་བཅུ་དེ་ཨ་ཙི་དྲག་ལགས། གླིང་བཞི་རྒེད་འོག་གི་ཏེ་མི་སེར་ག་ར། We rely on this road for all our supplies from Thimphu, but with the way it is now, something really needs to be done to improve it. ཚུ་ལུ་གནམ་མེད་ས་མེད་ཏེ་ཕན་ཐོགས་དྲགས་ཡོད་ཟེར་ཞུ་ནི་ལགས། Poor road conditions often prevent government officials from visiting, delaying essential public services. The Department of Surface Transport took over the road from the district administration in this 5-year plan. The department said a realignment was needed to bypass a challenging section which is too steep. The design will be ready by the end of this month. Now there is 75 million ngultrum fund from the Government of India to improve this stretch. The work will begin in the next financial year. Though people here must wait a little longer, this news brings hope for a smoother road and more comfortable travel soon. For Karma Wangdi, this is Tanden Phuntsho for BBS News. With the increasing number of new admissions at Khatsar Drapcho Middle Secondary School in Thimphu, the Mewang Gup and the school authority are requesting the upgradation of the school and provision of lunch for students. They said many students come from far-flung areas and often attend classes without having proper meals. This issue was also raised during the recent Thimphu Dzongkhag Tshogdu. Mewang Gup Tandi said over 350 students have to travel more than 30 minutes to reach their school. The principal of Khatsar Drapcho Middle Secondary School added that since these students live far away, they cannot prepare lunch. And even if they do bring it, the meals often lack proper nutrition. མཁར་ཚ་གྲབ་ཆུ་གི་སློབ་གྲྭ་ནང་ལུ་ཏེ་ཨ་ལུ། Most students live far from the school. Some of them have to travel around 3 to 4 hours to school. If the government could consider providing lunch for students, it would be very helpful and convenient for our students. The district official said that funding has been allocated in the 13th Five-Year Plan and that the lunch is likely to be approved. ཏེ་ས་གོ་ནང་ཨིནམ་ལས་བརྟེན་ཏེ་དེ་ནང་ལུ་ཉི་མ་གི་ཏེ་ད་ལྟོ་ཅིག། In addition, the Gup also said, with increasing admissions from nearby feeder schools including Jimina, Sisina and Tshaluna, there is a need to upgrade the school. Currently, it is a middle secondary school with nearly 900 students. While the Education and Skills Development Ministry has explored expanding the current site, officials said the school's proximity to the Wangchu and the challenging terrain pose risks. However, officials are exploring the possibility of upgrading a nearby school instead. ཐབས་ལམ་ཅིག་འདི་ག་ཅི་འདུག་ཟེར་བ་ཅིན་ཏེ་ང་བཅས། Another measure is if Jimina Primary School in the same Gewog is upgraded, around 180 students who travel daily to Khatsar Drapcho Middle Secondary School would not come here. That will make things convenient. ནཱ་ལུ་ཁ་ཙ་གྲབ་ཆུ་ལུ་ཨ་ཙི་ཡང་ནི་མས་ཟེར་ཞུ་ནི། The Dzongkhag Tshogdu has decided to submit the proposals concerning lunch provision and schools upgradation to the Ministry of Education and Skills Development. For Jamyang Lodey, Namgay Dem, BBS News. To enhance quality service and professionalism in hotels and restaurants, the Department of Tourism and the Hotel and Restaurant Association of Bhutan signed an MOU in the capital today. The collaboration focuses on implementing a standardized hotel classification system and improving service through inspections, training, and joint initiatives. The Tourism Department will lead enforcement, assessments, and coordination with other agencies. Similarly, Hotel and Restaurant Association of Bhutan will promote standards and act as a bridge between hotels and regulators. Officials said that they will work together to support sustainable tourism practices and long-term sustainability. We are partners in tourism. It is their responsibility to make sure that the hotels are doing well. It is their responsibility to make sure that hotels have a good services. It is their responsibility to make sure that the people working in the hotel industry are paid well. People in hotel industries have the necessary skills and capacity. So it is us together. Till now, the assessment has been carried out by the government, the Department of Tourism. Now, this has been handed over to, with our request, this has been handed over to the Hotel and Restaurants Association of Bhutan, whereby we as a hoteliers, we take collective responsibility in providing best service to the guests. Records with the police reveal an increase in forgery cases, with numbers growing from a little over 11 in 2022 to nearly 30 last year. A specialized training program is underway in the capital to strengthen national security and prevent document-related fraud. The three-day training, which began yesterday, focuses on international best practices in document security, fraud prevention, and investigative techniques. Document security expert Marco Senfter from Austria is leading the training. He is sharing practical techniques useful for police officials in detecting forged documents, even counterfeit currency. Officers are learning traditional verification methods as well as advanced technologies such as ultraviolet light analysis, microscopic inspection, and digital forensics, which help in tracing forged documents. The training is expected to strengthen the RBP's ability to verify documents, tools, and procedures in accordance with international standards. To have knowledge about documents is for every police officer really important, because we want to know with whom we are talking, and yeah, we want to check the person proper, of course. It's for the security, for the whole environment, for the whole other people, that the police knows who is a proper person and who is not a proper person in this way. According to the police, the training is the first of its kind that they are conducting. A total of 15 officers are attending the training. Through this training, the police aim to stay ahead of document-related crimes and strengthen their investigative capabilities when handling cases involving forged documents. Police say so far they have recorded forgery cases involving forged signatures and fake currencies. In 2022, police recorded 13 cases of forgery, which increased to 20 in 2023 and further increased to 27 last year. The police, in collaboration with the Office of the Austrian Honorary Consul, is organizing the training. Tashi Dekar, BBS News. A body of a 51-year-old woman was recovered around 8 tonight after her car veered off the road and plunged into the Puna Tsangchhu below Wangdue Phodrang Dzong earlier in the afternoon. The police rescue team, with assistance from a private rafting group, traced the vehicle and retrieved the body. The body has been handed over to the relatives. According to an eyewitness, the car was swept a few meters downstream before it sank out of sight. The woman had reportedly driven from Phajo town, though her intended destination remains unknown. The cause of the accident is yet to be ascertained. Now in Samdrup Jongkhar, residents of Dewathang Gewog are worried after several cattle were recently found dead in the nearby forests. The cattle, which had been left to graze in the nearby forests, were found mauled, raising fears of a tiger attack. In just one month, about eight cows have been killed. In Chenari Rishor Chiwog, Sangay Dendup lost two of his milking cows within just 9 days. One was found dead in the forest, the other returned home with severe injuries. Despite receiving treatment, the injured cow died yesterday. Sangay recalls facing similar attacks about 12 years ago, stirring fears that history may be repeating itself. The bite marks are on the neck and back. We have not seen the tiger, but we heard cows making unusual noises, so we went to check. One cow was already killed and another one was injured. They were not just animals to Sangay's family. They were a critical source of livelihood. They produced about 22 liters of milk a day, earning more than 20,000 ngultrum in a month. Selling milk is the main source of income for me. Now that my cows are killed, I don't know what to do. Meanwhile, in Rike Chiwog, five oxen were killed in similar circumstances, further deepening fears among villagers that a predator may be on the prowl. Just recently, two oxen were left in the forest for grazing. One returned home with injuries and died after two days, and we found other's carcass with tiger footprint nearby. I searched for my cow for three days. I followed hoof marks and found out that a tiger killed it. Here, we use oxen to plough fields for maize cultivation, as power tillers are not suitable. It is dangerous here. We don't enter the forest out of fear, thinking that the predators might attack us from behind. I left my cows to graze here while I went to attend some funeral rites. Later, they were attacked. We found tiger tracks nearby. The tiger doesn't finish its kill, the meat just decays. So it keeps hunting again. Another similar attack was reported in Bangtsho Chiwog. Amid concerns over rising livestock depredation, people are hoping to get compensated for their losses. During the last winter session of the Parliament, the Ministry of Agriculture and Livestock proposed a national crop and livestock insurance scheme, a measure aimed at protecting farmers from losses due to natural disasters and wildlife attacks. The proposed scheme includes a 50% government subsidy on insurance premiums. The National Assembly passed a resolution in its favor and instructed the ministry to submit a follow-up report in the upcoming summer session. The Agriculture and Livestock Minister Yonten Phuntsho said that the proposal is being finalized and will require cabinet approval before it can be rolled out. Amid growing concern in Dewathang Gewog, many villagers are calling for swift action both for protection and compensation. For Kinley Wangchuk in Samdrup Jongkhar, Sonam Yuden for BBS News. A team from Bhutan, Ecopet, secured the third place at the South Asian Please Hack Youth Hackathon held today in Sri Lanka. The idea, a gamified smartphone app, aims to reduce household waste by educating consumers through interactive and engaging content. The team will receive seed funding to further develop the app and present it to potential investors. The event brought together nearly 100 teams from eight South Asian countries. It is part of the Please Project, South Asia's largest initiative to combat marine plastic pollution and promote sustainable plastic use. A reminder of the headlines. Lingzhi residents propose longer school year for students as winters become warmer. Police receive training to detect forged documents amid increasing forgery cases. And Dewathang farmers call for swift action on compensation scheme as livestock depredation rises. In the weather forecast from the NSHM, mostly cloudy to cloudy weather is expected with light to moderate rain over the country during the next three days. Thunderstorms are likely over isolated places of the country during this period. Gusty winds are also likely over isolated places of western and southern regions over the weekend. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sipsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count. Kuzuzangpo and a very warm welcome to this BBS program. I'm Kinzang Lhaden. Years after COVID-19 brought Bhutan's tourism industry to a standstill, the hotel sector is struggling to recover. With loan deferments nearing the end, over 500 hotels across the country have taken loans totaling more than 13.5 billion ngultrum. As financial pressures mount and business remains slow, hoteliers are calling for a revision of the country's tourism policies. To discuss more on this, I'm joined by Sangay Chozom, one of the board directors of the Hotel and Restaurant Association of Bhutan, and Pema Seden, a member of the Hotel and Restaurant Association of Bhutan la. Thank you both of you for your time la. Could you paint a picture of the current scenario of hotel industry in the country la? Yes, thank you very much for giving us this opportunity la. I'm the representative from HRAB board, especially for three-star segment gila. So if I just bring out, like, how much three-star property are here in Bhutan, we are 348 tu la, which under, we are trying to bring this all hotel under one umbrella under HRAB ki nang lu la. So ད་ལྟོ་གི་policy, when there is lot of policy changes and everything has happened, that impact has given huge on a three-star segment la. Nevertheless, that three-star segments are relying more business on regional guests. Yes, we do get some foreigner, but then more like turnovers of our revenues are from the regional guests in Mebala. So from that, we are able to sustain it. But when the policy change happened, I guess that is impacting huge. And due to that one right now, our occupancy wise and everything is not that good. Yes. Now, Madam Sangay has mentioned about policy changes la affecting the hotel industry. So, if Madam Pema could highlight some of the changes in policies that has significantly impacted the hotel industry la. Hello. Actually, with regard to this, we are quite new in the industry la. Pre-COVID, we all know the number of hotels that grew la, and government ke, they have supported, and because of all the policy that was all set to enhance tourism and increase the infrastructure. A lot of tax holidays and all were introduced also. So we also started up a three-star hotel. And suddenly, of course, we know the reasons why stringent policies came into place and some barriers to overflooding also had to come in place, because pre-COVID we saw a huge influx of people who came in, like, huge numbers, and who even climbed Dochula Chorten, for example, which created hue and cry. Media ནང་it really came about, and then everywhere, like, for example, on the roads also below Sangay Gang, we saw some campers, things like that. So it was very unpleasant how it was developing. And in a way, COVID provided a relief because it gave a halt and a pause. But while the SDF was also being implemented to curb the overcrowding through the regional tourists, other things also came into play, maybe. And then the policy, how it really affected is, I think it really supported the high-end hotels and five-star and all the, even maybe most four stars. But the three stars in between really got affected because on the one hand, after the pandemic ended, people, first of all, don't have that much of money to spend. And where other countries like Hong Kong and all introduced, like, free airfare, and Thailand recently, you know, said no visa fees. But in Bhutan, we had SDF for regional tourists, and then the $200, which of course later came down to $100. But somehow, I think with a lot of monument fees also being imposed, and it adds up to quite a lot. We have actually met with the whole industry and come together with a lot of recommendations and ideas on how all these challenges can be addressed. But basically what's happened is Bhutan has become a place that either the very rich can visit or those who come to the budget hotels. Because especially one thing is, like, even the Drukair, the fares have really, really increased, and those who come via air will be the ones who can afford to stay in the high-end hotels. And those who come to the three-star hotels are normally the ones who would have to, you know, count their money a bit, because if they come in a family, for example, it's not just for one person they pay. And not only have you got to pay the SDF, you have to pay high airfare. And then by the time they come in, either they have to go to the budget hotels or you have to be able to afford and stay in the high-end hotels. And somehow in between, the three stars have really gotten squeezed somewhere. And I think now it's become quite a difficult situation because we do have the ESP, all that, but our sector is not right now, you know, having any, what do you say? The ESP is not, you know, our sector doesn't comply to get that one ཨིན་མས་པ་ལགས། ད་ལྟོ་at the moment. So the reason especially why we are coming over here is we are also trying to, you know, place our, yes, the government has been helping us, but then we are trying to, you know, extend another help so that if they can just put some effort on that and it can ease us to, you know, run another certain levels ཅིག་འོང་ནི་མས་པ། So that's why we thought that in case if government can look into this, like, SDF གི, my colleague mentioned regarding SDF, when it comes to SDF, the foreign, you know, the international delegates, they, when they are coming, or international guests, there was $200, and then it was decreased as a 100 as a, you know, incentive བཟུམ་ཅིག་སྦེ as a, you know, effort འབད་མ་ཚུགས་ནི་དེ་ལས། So it came little bit lower. So when it comes to regional one, 1,200, so we are not saying that 1,200, you know, they are not able to pay or, you know, to erase out some member. If there is a certain, you know, flexibility on that 1,200 also, like if there is a, you know, certain incentive or certain things added on in that 1,200, that will be also another help or another ease for our industry འོང་ནི་མས་ལགས། One of the concerns we have heard in the past was that frequent changes in the STF policies was affecting the promotion of Bhutan in international arena ལགས། That tour operators now, they don't want to promote because Bhutan is making frequent changes in the STF policies ལགས། When you recommend revisiting STF again, how do you think it will impact the hotel industry positively ལགས? As you have mentioned, the changes in the policy would impact, but right now we are not asking them to increase it. We are asking, we are pledging them to, you know, give us incentive, like incentive, number one, you know, if the family groups are there, then there is certain, you know, lower the rates སྦེ, lower the STF སྦེ. In case if there is a religion groups coming in, then lower the incentive སྦེ. So, moment when there is incentive coming in, you know, that right now the tour operator, everyone doesn't want to promote because the rate itself is high. So they don't want to promote when they are adding that figure on their package, it's shooting up like anything. So if there is any incentive, that would get more promoted for them to, you know, say that, "Okay, you need to go to Bhutan." But if you go to Bhutan now, there is a one plus point that now STF has been, example, if the STF is discounted to regional guests also, then they can definitely say now the STF for regional guests is discounted. You can go to Bhutan and you're able to afford Bhutan, say, that it would be a message, which would be an addition to do the marketing ལགས. It will not impact, like, ད་ལྟོ་གི་ཐད་ཁར་ལྷོདཔ་ད་འདི, since it is higher, rate itself is higher, so the tourism is not able to promote it. When they're coming, simple examples, when they're coming by a airfare high ཡོད་ཞིནམ་ལས, they are coming by a road, by Phuentsholing. So when they are down there, most of the guests are getting diverted down there ལགས. Why? Because Sikkim and Darjeeling is much more cheaper than Bhutan. So automatically they want to come to Bhutan, but then the rates and then the addition of STF and everything is making huge ཨིན་མས་པ་ལགས. So if there is certain incentive on the regional guests also, so then it becomes easier for those tour operators who want to promote Bhutan, especially for the regional guests. And it will be much more easier for our Bhutanese tour operator also who can give more push on the regional guests ལུ་ལགས. ལགས། ལགས་ལགས། If I might add on ལགས, what you said is so true, and people have also been now saying that while Bhutan is being marketed and said to be a very politically stable country, our policies are so unstable and it changes so fast that anyone who even wants to invest is also deterred. And in this regard, the STF also, the collection, now His Majesty has also mentioned and said that if things are not working, then they should be changed. And I think certainly the way the tourism policy changed, it has been now understood that it's really adversely affected, and now the economy is at risk of collapsing, I think, because come June, when hotels have to pay back, most hotels will not be able to pay back. There's a lot of interest accrued. Then operations, we need regular guests to come in to earn the revenue in order to sustain. And one thing is the STF, what we feel, we've been discussing this, is also supposing the STF were to be collected through the hotels, somewhat like the Bhutan sales tax is collected and then given to the government, then somehow I think there would also be accurate generation of tax revenue. And there might be a sudden dramatic increase, is what most of us feel. And if that happens, then in other countries also, when we visit, we are supposed to declare and mention where we are staying, which hotel we are staying. And for Bhutan, when people come in, one old problem from before was that homestays, flats being rented, guests being put there, and then Airbnbs. Those were all things that have been highlighted time and again. And supposing STF is collected through the hotels, and these are all clearly mentioned at the port of entry and when visa is being granted. So I think it will curb, in one shot, you know, it will just curb all these several issues. Tax will be generated, data can be collected, and then the distribution of guests would actually happen within the hotels and not in, like, apartments that are rented or Airbnbs that come up, things like that. And so certain changes, if we revert based on assessment of what are the issues that have cropped up right now. One thing is also when the policy changes, one thing that's happened in Bhutan is that the time the policy has changed has not given a little bit of, you know, time for the industry to catch up and adapt. For example, infrastructure, was it even ready? You know, you roll out the policy, but then I think everybody has to be ready. And in that regard, there's been a lot of complaints and hiccups. People complain about the collection of STF. People can actually afford, you know, when they go to hotels outside also, they are easily paying 5,000 and up to 10,000, and there are a lot of people who can afford. But when we break up and say STF per day is this much, and it's kind of like a harassment. Monument fees, you go there, you pay this, you pay that. Yes. Supposing the STF collection also included a majority of the monument fees, and then some, yes, to control the, you know, the traffic going there. For example, Taktsang one time pre-COVID was so overcrowded. So yes, the monument fee, some said it's recently been raised to 2,000, but I think it's 1,000. But that can be maintained. Other places where it's like 500, like, you go up to the Buddha Point, it's around 500, and the Punakha Dzong, right? In some dzongs, there are no charges. So some dzongs, yes, maintain some fees. The rest, either keep it as part of, you know, included in the STF, or the rest keep, like, a minimal 100, 200. It becomes attractive, affordable, and especially, as mentioned already by my colleague, you know, if there are religious groups. For example, we had the Rinchen Terdzö in Paro, and a lot of people who wanted to come, they want to stay for a long duration because it's something that's over a long period of time. But when they have to pay daily STF, they're not able to afford. And then they have to, those who really want to come have to seek out people to invite them. So therein, again, some STF collections which could have been, you know, collected by the government is also lost. Not just that, it just discourages a whole segment of people coming in. And we all know that, you know, when people gather for such events, it always boosts the economy. The shops make a lot of money. Suddenly, places that are in the middle of nowhere, you know, shops crop up and there's a lot of revenue generated, economic activity. So such things right now are being stifled. And with regard to these kind of things, if the government is very careful with regard to what policies are being adopted, now some consultations being done, it was very encouraging to see. But if time is given, I think it is very, very important for everyone to be able to be ready so that the service rendered is also, you know, our STF fee and all the rates, you know, it's making Bhutan this high-value destination. But if we are not able to provide the services, then it's a disappointment. Then word of mouth will spread. And I think our marketing also needs to be looked at a little bit. Yes. Talking about the situation of hotels in the country, like, especially the three-star rated hotels, the business has been slow, like, according to both of you and the Hotel and Restaurant Association of Bhutan, la. So apart from the country's policies, what are the hotels doing? Like, did they make any changes in their pricing, marketing strategies, or their services, la? Right now, the three-star property, most of them are decreasing their rate. Now, it is like, you know, they're just slicing each other. They're trying to decrease the rate. Yes, some are trying to go digital and they're trying to be on a OTA platform and they're trying to market there. And some, now, in the previous year, the most of the hotel, they don't go, they rely on a tour operator. Now they are trying to step out and they are trying to cater themselves. They are trying to go in a different market areas like, you know, in Satay, in OTM, everything. They're trying to do that. The reason why they are doing that one is just because now they feel that if they stay back and if they just rely on a tour operator and then again due to this new changes policy, then they are you know, they are lacking and they are left back la. Now, looking at that viewpoint, most of the hotels have been already stepped out. Most of the hotels are already on a digital platform. Yes, some of the hotels are not there, but still, from associations, we are trying to, last year also, the two OTAs already brought in, and last key both, they have done that one with the various hotel segment. So coming forth again, we would be doing that one. And today in the afternoon, at 2, we signed a MOU with the DOT. That was one of the biggest achievement, because now the associate would be doing the assessment of hotel, which means that this will open a door for, you know, hotel to come easily and interact with the associate, and if they need any changes or anything else, they can easily interact with the associate member la. Yes. Because right now, yes, DOT has been doing lots of work, but then since the DOT's manpower, they are limitations, when the lots of people wanted to changes and everything, but it might be taking a longer, lengthy durations happen. But nevertheless, they tried their best. So, last year གི་ནང་ཡང, when ང་བཅས་previous གི་board ནང་ཡང, when they have collaborated with all those OTA and everything that is done with the help of DOT ར་ལགས. So now the hotels are not staying idle because they know that the SDF is, number one, the SDF is giving impact. Number two, soon the loan deferment will be giving huge impact again. So looking at all those points, they are trying to come up front ལགས. They are trying to go in all those various segments which they can bring in little bit business ཅིག་འབག་འོང་ནི་འབད་རུང, they are trying to do that ལགས. Now the loan deferment is coming to an end in June ལགས. How are hotels across different categories, like non-star rated hotels and star rated hotels, preparing or planning to manage their repayments? I think I have to touch upon the previous question as well to answer this. Of course, we have to generate our revenue from the number of tourists coming in. But somehow, despite us going on OTA platforms and doing marketing and things like that, the other barriers, you know, that are up, which we already mentioned, they keep the numbers out. And then for the three-star, especially budget and high-end, may be all right. I guess that can be double-checked. But we are really facing the fact that there are huge number of hotels with not enough to sustain, you know, the number of hotels that exist. And if these barriers are kind of reduced, then it would, I think, make it all right. And in the meantime, we are being approached with even major players in the industry asking us to really lower our rates, which are not feasible because in the long run, we will be at a loss because renovation costs will be high and it's not meeting our operational costs as well. And then coming to the time that we have to repay our loans, right now also our situation is so bad that we either can pay our rent or pay our loan repayment. And we have already faced one interest accrued repayment last year, right? And then now the time has come for the second round of repayment. And I think a lot of hotels will not be able to repay because even in this time, because changes were not made to the policy, the barriers were still up, numbers have not come in to help us to meet operational costs, because of which now we have to plead with the government to intervene. And we did come up with some proposals, and there was a session we had with the Economic Committee for the National Council, and they said they would propose it in the summer session of the Assembly. But that would be a little too late, we feel, because by June, you know, the repayment talk is already now on. And if there's no deferment, a lot of hotels don't have the money, so they either have to resort to borrowing or selling of assets, other assets they might have personally, in order to pay back. And for this, we wanted to request if the ESP funds could be injected into the hotel industry, so that even if it's the interest accrued on the loan portions, which, for example, if there's a hotel that has about 50, 60 lakhs in interest accrued, if, you know, the 4% is injected there, it would help to reduce the burden that we have to pay back. So it's like helping a little baby to stand up. And then right now, it's almost like the baby, which is the three-star hotel, has to eat the ema datsi. And it's really difficult. So if we are given a little breathing time and then the policies are changed and the barriers are reduced, the number of tourists coming in will be helping us to meet our operational costs. And at the end of the day, businesses have to sustain themselves and be the engine of growth for the economy. We cannot just rely on, you know, bailouts and things. And deferment just like that is very bad news for us because it'll keep on growing. So at the moment, if the ESP is injected into this industry, it would really help to even, I dare say, you know, prevent collapse in the economy, because there's just so many hotels with so many loans. As a board member yourself of the Hotel and Restaurant Association of Bhutan, how long do you think the hotel industry will need loan deferment or to bounce back to their previous business standards? Now, when it comes to this one, it would be really challenging for me to specify the, you know, terms of month or year or anything. But then, yes, nevertheless, as my colleague mentioned, you know, the loan deferment means the accumulations of interest in Mushla. So which means it's same thing like we are just trying to increase our interest in Mebab. But nevertheless, right now, if they can at least for one financial year, the extent, if they given that extent, it will little bit ease those people who can do the ཁོང་ར་གི segment, you know, marketing segment too. Yes. Because in a hotel industry, we run in the, you know, yes, we say we don't do seasonal, but then we're running on a seasonal basis in Bala. So, like, let's say March, April and May would be the peak season. That's only. But this year, the season started by April only because March nothing happened. So April ལས་ཙམ་ཅིག season start འབད་མི། April the first season which is started with the Paro Tshechu, and but it doesn't seem that there's lots of guests coming in. So now if we take over this one for another 1 year extended for next financial year, then it will give them a ease to, you know, there is at least two seasonal. Another season is going to impact on October, November, September, October, November, ཨ་ནི་ནང་season འབད་དོ། And then next year གི March, April, May ནང་ད་རུང་season འབད་དོ, which is almost like 6 months ནང, if they can accumulate and they can, then it will give them little bit ease to, you know, come up and stand on the, I think, for the financial. Yes. But yes, nevertheless, because we are not talking about, you know, 1,000, 2,000 new over here. We are talking about such a huge amount, which means if somebody has taken a 10%, you know, 10 crore means the 10 crore གི interest of almost like 8.5 or 7.5, it is huge amount. So it would be, cannot be covered in a year, but what we feel, the associations feel that at least it give them a time period where they can prepare themselves, where they can, you know, do some sort of maths or calculation to accumulate or the next year when to go, because right now what happened, yes, they, in the first phase, they have given the extension, and now this is the second phase for loan deferment or second phase. Second phase now, yes, they have given the extension, but extension happened, but the same thing, marketing has not happened because extension happened, but due to the policy change, hamper has been there. So there's no much guests are coming in, no much, you know, business are happening. So if the whatever we have said, like, you know, if there is certain, you know, incentive on ESDF and all those things are considered, next fiscal year ནང་ལུ་automatically it will ease ལགས། It will give a movement to guests to come in also, and there would be, yes, nevertheless, they have given us, like, a MICE group དང་ཨ་ནི་ཚུ་འདུག། But MICE group དང་ཨ་ནི་ཚུ་ཡོད་དེ་འབད་རུང་, but to come into our country and do a MICE, how far the infrastructure is good, that is also another talk འབད་ལུས་མས་པ་ལགས། So if they can, you know, to look into all those kind of impact, like, as my colleague mentioned, the infrastructure འབད་རུང་ག་ཅི་འབད་རུང་, if everything is on ground, stable, everything is done, and then the loan deferment འབད་ནི་གི་ལོག་སྟེ་ལེན་ནི་གི་ཡོད་དེ་འབད་རུང་, if they can do it, then I feel that it will be really good མནོཝ་མས་ལགས། ལགས་ལགས། Since we're running out of time, I'd like to thank both of you for providing us insights on the situation of hotels in the country ལགས. And to all the viewers, thank you for watching. His Eminence Shangchul Yangtse Rinpoche will be bestowing Guru Shambhala Wang on 20th April 2025, corresponding to the 22nd day of the second month of the Bhutanese calendar. The sacred event will take place at the Phuentsholing Higher Secondary School ground. This empowerment is a rare and profound opportunity to receive blessings for wealth, prosperity, the removal of misfortune, and spiritual growth. A special highlight of the event will be the first ever public display of the Guru Shambhala statue from Jangling Gemba, making the occasion even more auspicious. All devotees and well-wishers are warmly invited to attend and receive the blessings of Guru Shambhala. For more information, 17969988 or 77802798. The Bhutan Power Corporation Limited informs its valued customers that BPC Samtse will be taking power shutdown for 66 kV transmission line Dhamdum Sepsu on 12th and 13th of April 2025 from 8 a.m. to 6 p.m. for final stringing of ACSR conductor. As a result, there will be power interruption in all gewogs under Tashicholing Drungkhag and part of Sangkacholing Gewog. In this regard, all customers in the above areas are requested to kindly make their own arrangements during such period till the power supply is restored. However, the BPC in Samtse shall put all efforts to restore the power supply at the earliest possible time. They regret for the inconvenience caused. User Guide for Educare Skill. Thanks to the endorsement and support of the Department of Culture and Dzongkha Development, Educare Skill is completely free for children aged 3 years and above, children enrolled in ECCD centers, students from classes PP to 6, ECCD facilitators, and Dzongkha teachers teaching classes PP to 6 in both public and private institutions. If you have received technical assistance from the Educare Skill support team to register, follow this simple user guide to access the platform for free. 1. Visit our website www.educareskill.com. 2. Or download the Educare Skill mobile app from the Play Store for Android devices and from the App Store for iPhone or iPad users. 3. On the homepage, click the DCDD sign-in button. And 4. Enter your provided user ID and password. You're all set. Start mastering Dzongkha with Educare Skill and excel in your Dzongkha exams. Some exciting features on Educare Skill. Compressed videos. Videos are optimized for minimal data usage, so you can enjoy learning without worrying about data charges. Playback options. You can adjust the video playback speed, fast or slow, based on your preference. Screen sharing. You can mirror content on your smartphone to a smart TV. Remember, both devices must be connected to the same Wi-Fi network. If you experience any issues, please ensure your Educare Skill mobile app is updated to the latest version. We wish you happy learning Dzongkha and fun times with your friends and family. For any technical assistance, please contact our Educare Skill support team. The Bhutan Broadcasting Service would like to re-invite sealed quotations from eligible firms for the supply of digital audio recording device. The complete set of bidding documents can be purchased from the procurement section during working hours, and it must be submitted to the procurement section, head office, BBS in Thimphu within 15th of April 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. Welcome to Druk Vote. Druk Vote is your ultimate platform to support your favorite participants in an ongoing show. With just a few simple steps, you can cast your vote and make a difference. How to vote using RMA Gateway. Let's start with the standard voting process. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. However, until you recharge, you cannot vote for your desired participant using Druk Vote coins just yet. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway, just like before, and your balance will be uploaded. Complete the recharge using RMA Gateway, just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Let's get started and make every vote count.